འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། གཞུང་གིས་ལོ་ལྔ་འཆར་གཞི་13་པའི་ལས་རིམ་ཅིག་སྦེ་རྒྱལ་ཡོངས་མི་སྡེ་ཉེན་སྲུང་ཐབས་ཇུས་འདི་དངུལ་ཀྲམ་ཐེར་འབུམ་2་བཏང་སྟེ་སྦེ་འགོ་བཙུགས་ནི་སྦེ་འདུག། ཏེ་ཐབས་ཇུས་འདི་ལྷན་རྒྱས་གཞུང་ཚོགས་ཀྱི་ཕྱག་བཞེས་གྲུབ་པའི་གི་ཤུལ་ལུ་དེ་གིས་མི་སེར་ག་ར་ལུ་རྒྱབ་སྐྱོར་འབད་ནི་དང་དེ་གི་ནང་ལས་གྲོགས་རམ་དགོཔ་ཁག་ཆེཝ་སྦེ་ཡོད་མི་འདི་ཚུ་ལུ་ཞབས་ཏོག་འདི་ཚུ་བྱིན་ཚུགས་པའི་གི་དམིགས་ཡུལ་བསྐྱེདཔ་ཨིན་པས། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་ས་ལུ་བློན་ཆེན་གྱིས་གསུངས་མི་ནང་འབྲུག་ལུ་མི་སྡེ་ཉེན་སྲུང་གི་ལམ་ལུགས་འདི་ཧེ་མ་ལས་ར་ཡོད་ཟེར་ཨིན་མས། དེ་ཡང་མི་སེར་ཚུ་ལུ་གསོ་བའི་ཞབས་ཏོག་དང་མི་སྡེའི་ཤེས་ཡོན་ཚུ་སྟོང་པ་སྦེ་ཐོབ་དོ་ཡོདཔ་མ་ཚད་གཞན་མི་ཞབས་ཏོག་ཚུ་ཡང་ཐོབ་སྟེ་ཡོད་ཟེར་གསུངས་ཡི། དབུལ་ཕོངས་ཀྱི་དཀའ་ངལ་ཕོག་མི་ཆ་ཁྱབ་ཏེ་གང་གི་གང་ག་རྒན་རྒས་ཆ་ཁྱབ་ཏེ་འདི་ཚུ་ཡང་ཟླ་རིམ་བཞིན་དུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ར་ཏེ་སྐྱིད་སྡུག་གནང་སྟེ་གི་སྦེ་མི་སྡེ་ཉེན་སྲུང་ཟེརཝ་ད་རུང་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི། ཏེ་འདི་གིས་མ་ཚད་ཏེ་ང་བཅས་ར་གི་མི་དབང་རྒྱལ་སྲས་མཆོག་གིས་ཡང་ཏེ་དབང་པོ་སྐྱོན་ཅན་ཚུ་དང་ཏེ་དེ་ལས་སེམས་ཕམ་གྱི་ནད་གཞི་ཕོག་མི་ཚུ་ལུ་སྐྱིད་སྡུག་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི། ག་ར་ཞུ་དགོ་པ་ཅིན་ཞུ་ཡང་མི་ཚར། ཏེ་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་ཟིན་བྲིས་གསརཔ་འདི་ཧེ་མ་ལས་ཡོད་པའི་སྐྱིད་སྡུག་གི་ལམ་ལུགས་བཟུམ་སྦེ་ལག་ལེན་འཐབ་ནི་ཨིནམ་ད་ཐབས་ཇུས་འདི་དབྱེ་ཁག་གསུམ་ལུ་གཙོ་རིམ་བཟུང་ནི་ཨིན་མས། ཏེ་དབྱེ་ཁག་དང་པ་འདི་མི་སྡེ་ཉེན་བཅོལ་གྱི་ལམ་ལུགས་འདི་ཨིནམ་ད་འདི་ནང་ལུ་གོང་ཞུའི་ཟུར་ཕོགས་མ་དངུལ་གྱི་ལམ་ལུགས་ཡར་དྲག་བཏང་ནི་དང་གྲོང་གསེབ་ཚེ་སྲོག་ཉེན་བཅོལ་རྒྱ་སྐྱེད་འབད་ནི་དེ་ལས་ཨ་ལུ་སྐྱེ་བའི་སྐབས་ཕམ་གཉིས་ཆ་ར་ལུ་ཐོབ་ཁུངས་ཡོདཔ་སྦེ་བཟོ་ནི་ཚུ་ཚུད་དེ་འདུག། དེ་ལས་དབྱེ་ཁག་གཉིས་པ་ནང་མི་སྡེ་རྒྱབ་སྐྱོར་ཨིན་མས། འདི་ནང་ལུ་གཞུང་གིས་ཕམ་འོང་འབབ་ཆུང་བའི་སློབ་ཕྲུག་ཚུ་ལུ་ལྟོ་དུས་ཕོགས་གསུམ་བྱིན་ནི་དང་མི་རྒན་ཤོས་ལྟ་ནིའི་ཞབས་ཏོག་ཚུ་ཡར་དྲག་བཏང་ནི་དེ་ལས་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་ཁ་སྐོང་འབད་དགོཔ་ཡོད་མི་གི་འཆར་གཞི་ཚུ་ཚུད་ཡོདཔ་ཨིན་མས། ལ་ལུ་ཅིག་ཏེ་ལཱ་གཡོག་ནང་ལུ་འཛུལ་ཚུགས་མ་ཚུགས་ཀྱི་བར་ན་ཨ་ཙི་ཙི་ཏེ་འཚོ་སྐྱོང་གི་དཀའ་ངལ་ལས་ཐོན་པ་ཅིན་ཨིན་ཊརན་ཤིབ་ཟེར་ཏེ་དེ་ནང་ལུ་མ་དངུལ་གྱི་རྒྱབ་སྐྱོར་ཨ་ཙི་རེ་ཐོབ་པས། འོང་འབབ་རེ་རྒྱབ་སྐྱོར་སྦེ་ཐོབ་པས། ཏེ་དེ་མ་ཚད་ལཱ་གཡོག་ངོ་མ་ཐོབ་ནི་གི་ཏེ་སྦྱང་བ་གི་ཁེ་ཕན་ཡང་འདུག་ཟེར་ཞིནམ་ལས་ཏེ་གཞུང་གི་ཁ་ཐུག་ལས་ཨ་ནི་བཟུམ་ཨིན་ཊརན་ཤིབ་ཀྱི་ལས་འགུལ་འདི་ལས་རིམ་འདི་ཚུ་བརྩམས་ཏེ་འདུག་ཟེར། དེ་ལས་གཅིག་འདི་ཁག་ཆེ་ཤོས་ང་བཅས་ར་དབང་པོ་སྐྱོན་ཅན་ཚུ་ལུ་ཏེ་ལཱ་གཡོག་གི་གོ་སྐབས་ཐོབ་ནི་འདི་ཨ་ཙི་ཙི་ཁོང་ལུ་དཀའ་ངལ་སྦོམ་སུ་ཡོདཔ་ལས་བརྟེན་ཏེ་ཏེ་དབང་པོ་སྐྱོན་ཅན་འདི་ཚུ་ལུ་ཡང་ཏེ་ལཱ་གཡོག་གི་གོ་སྐབས་སོ་སོ་སྦེ་ར་བཟོ་སྟེ་ལས་འགུལ་འདི་ཚུ་བརྩམས་ཏེ་གི་སྦེ། ཏེ་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་གཞི་བཀོད་འདི་ཤུལ་མའི་ཟླཝ་གཉིས་ཀྱི་ནང་འཁོད་ལྷན་རྒྱས་གཞུང་ཚོགས་ལུ་ཕུལ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གསོ་བའི་གི་ཞབས་ཏོག་ཡར་དྲག་བཏང་ནི་གི་དོན་ལས་ཞིབ་འཚོལ་འབད་ནི་གི་ཐད་ཁར་ལུ་དཀའ་ངལ་ཐོན་དོ་ཡོདཔ་ཨིན་པས། ཨིན་རུང་དཀའ་ངལ་དེ་ཚུ་སེལ་ནི་གི་དོན་ལས་མོན་གྷོ་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ གསོ་བའི་གི་ཞིབ་འཚོལ་ལྟེ་བ་གསརཔ་ཅིག་འགོ་བཙུགས་ཏེ་ཡོདཔ་ལས་དཀའ་ངལ་དེ་ཚུ་སེལ་ཚུགས་པའི་རེ་བ་འདུག། མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་དུས་རྒྱུན་དུ་ར་ཤར་ཕྱོགས་རྫོང་ཁག་བདུན་ལྷགཔ་ཅིག་གི་ནདཔ་ལྗགས་ལས་བཅད་དེ་སྨན་བཅོས་འབདཝ་ཨིན་མས། ཨིན་རུང་ཞིབ་འཚོལ་གྱི་མཐུན་རྐྱེན་མེད་མི་དང་མ་དངུལ་གྱི་དཀའ་ངལ་དེ་ལས་འཐུས་ཚུ་ཐོབ་ནི་མེད་མི་ལུ་བརྟེན་ཞིབ་འཚོལ་འབད་ནི་གི་དང་འདོད་ཡོད་མི་ཚུ་གིས་ཞིབ་འཚོལ་འབད་མ་ཚུགས་པར་ལུས་དོ་ཡོདཔ་སྦེ་བཤད་ཅི། ཏེ་ཧེ་མའི་ལོ་ལྔ་གི་རིང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་གིས་ཞིབ་འཚོལ་ཁག་15ལས་བརྒལ་གསར་བཏོན་འབད་མ་ཚུགསཔ་ཨིན་མས། མོང་སྒར་སྨན་ཁང་གི་གསོ་བའི་ཞིབ་འཚོལ་ལྟེ་བ་འདི་གཟའ་ཉིམ་ལུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་སྒོ་འབྱེད་འབད་ནུག། ལྟེ་བ་འདི་ལས་བརྟེན་གསོ་བའི་ལཱ་འབད་མི་ཚུ་གིས་མི་སྡེ་ནང་ཞིབ་འཚོལ་ཚུ་འབད་དེ་གསོ་བ་དང་འབྲེལ་བའི་དཀའ་ངལ་ཚུ་སེལ་ནི་དང་གྲོང་གསེབ་ས་གནས་ཚུ་ནང་མི་མང་གསོ་བའི་ཞབས་ཏོག་ཡར་དྲག་བཏང་ཚུགས་ནི་ཨིན་མས། ད་ཞིབ་འཇུག་མ་པ་མ་རྐྱབ་སྟེ་མེན་མས་ལགས། རྐྱབ་ནི་རྐྱབ་ནུག། དེ་འབདཝ་ད་ད་ལས་ཕར་ཨ་ཙི་ཅིག་ཡར་འཕར་བཏང་ནི་གི་དོན་ལས་ཅིག་གནད་དོན་ཅིག་ཨ་ནི་མས་ཟེར་ཞུ་དོ་ལགས། ཨ་ནི་དང་གཅིག་ཁར་ལུ་ད་ང་བཅས་ཀ་རི་ཡར་ལེ་ཌར་ཟེར་སླབ་ཨིན་མས་ལགས། ཨ་ནི་ཀ་རི་ཡར་ལེ་ཌར་འདི་ཡར་འཕར་བཏང་དགོ་པ་ཅིན་ཏེ་ཞིབ་འཇུག་འདི་ཡང་གནམ་མེད་ས་མེད་ཁག་ཆེ་ལགས། ཨ་ནི་ཅིག་ཡང་གནད་དོན་ཅིག་ཨ་ནི་མས་ཟེར་ཞུ་དོ། ཨ་ནི་དང་གཅིག་ཁར་ལུ་ད་ང་བཅས་ཨེ་ལོ་པེ་ཐི་མེ་ཌི་སིན་ཟེར་སླབ་ཨིན་མས་ལགས། ཨ་ནི་འདི་ད་ང་བཅས་ཞིབ་འཇུག་མེད་པ་ཅིན་ལགས་ཨེ་བི་ཌེནསི་བེསི་སྦེ་མི་འགྱོ་ནི་མས་པ་ལགས། ཨ་ནི་འབདཝ་ད་ཏེ་ཨེ་བི་ཌེནསི་བེསི་བཟོ་ནི་གི་དོན་ལས་ཏེ་ཞིབ་འཇུག་འབད་དགོཔ་གི་གནད་དོན་འདི་ཨ་ནི་གསུམ་ཨིན་པས་ཟེར་ཞུ་དོ་ལགས། ལྟེ་བ་འདི་ཡང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཤྲི་ལང་ཀ་གི་ཀོ་ལོམ་བོ་གཙུག་ལག་སློབ་སྡེ་གཉིས་མཉམ་འབྲེལ་འབད་དེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ས་དཔྱད་ལས་འཛིན་གྱིས་ད་རིས་འགོ་དང་པ་བསམ་གྲུབ་ལྗོངས་མཁར་ལུ་ས་ཁང་གི་རིན་བསྡུར་འབད་ནི་འགོ་བཙུགས་ཏེ་ཡོདཔ་ལས་ད་ལས་ཕར་མི་འདི་ཚུ་གིས་ས་ཁང་གི་གོང་འདི་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ཨ་རྟག་འབད་བ་ཅིན་ས་ཁང་འདི་ཚུ་བར་ན་མི་བཙུགས་ཏེ་སྦེ་ཚོང་འབྲེལ་འཐབ་དགོ་དོ་ཡོདཔ་ལས་འདི་ག་གོང་འདི་ཚུ་ལེགས་ཤོམ་སྦེ་ཐོབ་མི་ཚུགས་པས་ཟེར་བཤད་ཅི། འབྲུག་ས་དཔྱད་ལས་འཛིན་གྱིས་ད་རིས་ཀྱི་བདུན་ཕྲག་ནང་ལས་ས་ཁང་ཚོང་འབྲེལ་འཐབ་ནི་འགོ་བཙུགས་ནུག། ཏེ་མི་སེར་ཚུ་ལས་ས་ཁང་ཉོ་སྟེ་ཚོང་འབྲེལ་འཐབ་མི་བསོད་ནམས་བསྟན་འཛིན་གྱིས་སླབ་མི་ནང་འགོ་དང་པ་ར་ཁོ་གིས་ས་ཁང་ཀེ་ཇི་500ཚོང་འབྲེལ་འཐབ་ཅི་ཟེར་ཨིན་མས། ད་རུང་བསོད་ནམས་ཀྱིས་སླབ་མི་ནང་ཨ་རྟག་འབད་བ་ཅིན་ས་ཁང་རིན་བསྡུར་འབད་ནི་མེདཔ་ལས་ས་ཁང་ཀེ་ཇི་གང་ལུ་དངུལ་ཀྲམ་30ཐོབ་ཚུགས་པར་ལཱ་ཁག་བཏང་དོ་ཡོད་རུང་ད་རིས་རིན་བསྡུར་འབད་ས་ལས་དངུལ་ཀྲམ་38ཐོབ་ཅི་ཟེར་བཤད་ཅི། ས་ཁང་རིན་བསྡུར་འབད་མི་འདི་གིས་གཡུས་ཁའི་མི་སེར་དང་གཞུང་གཉིས་ཆ་ར་ལུ་ཕན་ཐོགས་པས། ཏེ་ཨ་རྟག་འབད་བ་ཅིན་ས་ཁང་ཚུ་ས་མཚམས་ཕྱི་ཁར་བཙོང་པའི་སྐབས་ཁྲལ་ཁྲལ་ཏི་རུ་དུས་ཚོད་ཁར་ཐོབ་མི་ཚུགས་པས། ཨིན་རུང་རིན་བསྡུར་འབད་བའི་སྐབས་ལུ་འབྲུག་དང་རྒྱ་གར་གྱི་ཚོང་པ་ཚུ་གྲལ་ཁར་གཏོགས་དོ་ཡོདཔ་ལས་གོང་འདི་ཡར་སེང་འགྱོ་བའི་རེ་བ་ཡོད། དུས་ཅི་ས་ཁང་གི་གོང་འདི་ཉོ་སོ་ཡོད་རུང་རིན་བསྡུར་འབད་ནི་འགོ་བཙུགས་པའི་ཤུལ་གོང་འདི་ཡར་སེང་འགྱོ་དོ་བཟུམ་སྦེ་ཚོར་ཡི། དེ་ཡང་ས་ཁང་ཉོ་མི་ཚུ་གིས་གོང་ཡར་སེང་འབད་ར་འགྱོ་བའི་སྒང་ལས་ང་བཅས་ལུ་ཏི་རུ་ཅིག་ར་ཐེབས་ཐོབ་རུང་ཁེ་ཕན་འདུག། ཏེ་ས་ཁང་གི་རིན་བསྡུར་འདི་ཉིནམ་གཅིག་ནང་དྲོ་པ་དང་ཉིན་མ་དེ་ལས་ཕྱི་རུ་ཁམས་འབདཝ་ད་ཚར་གསུམ་འབད་དོ་ཡོདཔ་ཨིན་མས། དུས་ཅི་ལས་འབད་བ་ཅིན་འདི་ད་ས་ཁང་འབད་རུང་ག་ཅི་འོངམ་ཅིག་ནཱ་འགྲན་བསྡུར་ཁང་ནང་ལུ་ཅ་ལ་ག་ཅི་འབད་རུང་འགྲན་བསྡུར་འབད་ནི་གི་འགོ་བཙུགས་ད་ཡི་ལགས། འགྲན་བསྡུར་འབདཝ་ད་འདི་ག་ར་ཁོང་ཉོ་མི་མ་འདྲཝ་མ་འདྲཝ་མི་ལེ་ཤ་འཛོམས་ཏེ་ཏེ་གཅིག་གིས་གཅིག་འགྲན་བསྡུར་འབདཝ་ད་ལུ་གོང་ཨ་ཙི་ཐེབས་སྦེ་ཐོབ་ནི་གི་ཨ་ནི་ཡོད་ལགས། ལོ་ལྟར་བཞིན་དུ་བསམ་གྲུབ་ལྗོངས་མཁར་ལས་ས་ཁང་སྣུམ་འཁོར་ཊརཀ་63ལྷགཔ་ཅིག་གི་རྩིས་ཐོནམ་ཨིན་མས། ཏེ་ད་ལྟོ་ཚུན་ཚོད་རིན་བསྡུར་ཁང་ནང་ལས་ས་ཁང་ཀེ་ཇི་1,500ལྷགཔ་ཅིག་ཚོང་འབྲེལ་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཁྱིམ་གསར་པའི་ནང་འཛུལ་ནི། ལས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི། ཡིག་ཚང་རྩིས་སྤྲོད་ལེན་འབད་ནི། གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་སྦེ་ར་ཏེ་ལོ་ནག་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་རབ་གནས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་ དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་སྐྱེ་ཤི་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཨ་ལུ་གི་རྩིས་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལུ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལུ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལུའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལུ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལུ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ་ཨ་ལུ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་དེ་མར་ཕབ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་བརྒྱུད་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་ཟ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་དེ་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མར་ཕབ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་Family Link, Screen Time, Ku Studio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་དེ་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། འབྲུག་གློག་མེ་ལས་འཛིན་གྱིས་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་འགྱུར་བ་སྦོམ་ཅིག་འབག་འོང་དོ། དེ་ཡང་མི་ཊར་ལྟེ་བའི་གི་ལམ་ལུགས་རྙིངམ་འདི་ནང་ལས་ཚོང་མགྲོན་ལྟེ་བའི་གི་ཐབས་ལམ་གསརཔ་འདི་ལུ་འགྱུར་བཅོས་འབད་དོ། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་ལམ་ལུགས་ལུ་འགྱུར་བཅོས་ག་ཅི་སྦེ་འབདཝ་ཨིན་ན། ད་ལྟོ་གློག་མེ་གི་མི་ཊར་ཚུ་ཁྱིམ་གྱི་ཇོ་བདག་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་ཡོད་རུང་གློག་མེ་འདི་ཁང་གླ་སྡོད་མི་ཚུ་གིས་སྤྱོད་དོ་ཡོདཔ་ཨིན། དེ་གིས་སྦེ་མགུ་འཐོམ་སི་སི་གི་གནས་སྟངས་ཐོན་དོ་ཡོད་པའི་ཁར་གློག་མེ་སྤྱོད་མི་ཚུ་གིས་གློག་ཁྲལ་མ་བཏབ་པར་བཞགཔ་ད་འབྲུག་གློག་མེ་ལས་འཛིན་གྱིས་ཐད་ཀར་གློག་མེ་སྤྱོད་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན། དེ་མ་ཚད་ཁང་གླ་ཁར་སྡོད་མི་ཚུ་གིས་ཁྱིམ་སྤོ་འགྱོ་བའི་སྐབས་གློག་ཁྲལ་མ་བཏབ་པར་བཞག་པའི་གནས་སྟངས་ནང་ཤུལ་ལས་ཁྱིམ་འདི་ནང་སྤོ་མི་མི་ངོམ་ཚུ་ལུ་ཧེ་མའི་གློག་ཁྲལ་སྤྲོད་ཆད་ཡོད་མི་ལུ་བརྟེན་ང་བཅས་འབྲུག་གློག་མེ་ལས་འཛིན་གྱི་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནི་ལུ་བར་ཆད་རྐྱབ་སྟེ་ཞབས་ཏོག་ཕུལ་མི་དང་སྤྱོད་མི་གཉིས་ཆ་ར་ལུ་གདོང་ལེན་སྦོམ་འབྱུང་ནིའི་ཉེན་ཁ་ཡོད་ཟེར་ཞུ་ནི་ཨིན། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་ཅིག་འགོ་བཙུགས་དོ། ལམ་ལུགས་གསརཔ་འདི་གིས་ཁྱིམ་གྱི་ཇོ་བདག་ཨིན་རུང་ཁང་གླར་སྡོད་མི་ཨིན་རུང་གློག་མེ་ལག་ལེན་འཐབ་མི་ངོ་མ་འདི་ལུ་གཙོ་བོ་བཏོནམ་ཨིན། ཐབས་ལམ་འདི་གིས་གློག་མེ་ལག་ལེན་འཐབ་མི་ཚོང་མགྲོན་པ་གཅིག་གསལ་རི་རི་སྦེ་ངོས་འཛིན་འབད་དེ་གློག་མེ་ལག་ལེན་འཐབ་པའི་འགན་ཁུར་འདི་མི་ངོམ་འདི་ལུ་བཀལཝ་ཨིན། དེ་མ་ཚད་ཁྱིམ་སྤོ་བཤུད་འབད་བའི་སྐབས་དང་ཁྱིམ་དང་རྒྱུ་དངོས་ཀྱི་བདག་དབང་སྤོ་སོར་དང་འབྲེལ་བའི་འཛིན་སྐྱོང་གི་ལཱ་ཚུ་འཇམ་ཏོང་ཏོ་བཟོ། དེ་གིས་མ་ཚད་ཚོང་མགྲོན་པ་ཚུ་གིས་གློག་ཁྲལ་ཚུ་ཏན་ཏན་དང་ཞབས་ཏོག་ཚུ་ཡང་ག་དེ་མགྱོགས་མགྱོགས་ཐོབ་ཚུགས་པའི་ཁེ་ཕན་ཡོད། ཚོང་མགྲོན་པ་ག་ར་ལུ་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་འདི་ནང་ལུ་ཐོ་བཀོད་ག་དེ་མགྱོགས་མགྱོགས་མཛད་གནང་དགོ་པའི་གསོལ་འདེབས་ཕུལཝ་ཨིན། ཚོང་མགྲོན་ལྟེ་བའི་རིམ་ལུགས་གསརཔ་ནང་ཐོ་བཀོད་འདི་ངེས་པར་དུ་འབད་དགོཔ་ད་ཐོ་བཀོད་འདི་ག་དེ་མགྱོགས་མགྱོགས་འབད་བ་ཅིན་ང་བཅས་ཀྱི་ཞབས་ཏོག་གསརཔ་ཚུ་དེ་འཕྲོ་ལས་སྤྱོད་ཚུགས་པའི་ཁེ་ཕན་ཡོདཔ་ཨིན། སྒུག་མ་བཞུགས། ཁྱོད་རའི་དབང་ཚད་བཟུང་སྟེ་མི་ཁྲལ་དང་ཞབས་ཏོག་ཚུ་དཀའ་ངལ་དང་ཐོགས་ཆག་ག་ནི་ཡང་མེད་པར་སྤྱོད་ནི་གི་དོན་ལུ་ད་རིས་ཐོ་བཀོད་མཛད་གནང་། ཁྱོད་ལུ་རྒྱབ་སྐྱོར་དགོ་པ་ཅིན་ང་བཅས་ལུ་125ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་། ཡང་ཅིན་ཁྱོད་ཀྱི་སྦོ་ལོགས་ཁར་ཡོད་པའི་ང་བཅས་རའི་གློག་མེ་ལས་འཛིན་གྱི་ཡིག་ཚང་ནང་བྱོན་གནང་། ང་བཅས་ཀྱིས་བཟོ་སྟེ་ཡོད་པའི་ཚོང་མགྲོན་ལྟེ་བའི་ལམ་ལུགས་གསརཔ་ནང་ཐོ་བཀོད་འབད་ཐངས་ཀྱི་ལམ་སྟོན་འགྲེལ་བཤད་བརྙན་འཕྲིན་ཚུ་གཟིགས་གནང་། འགྲེལ་བཤད་བརྙན་འཕྲིན་ཚུ་ཡང་ཨིང་ལིཤ་དང་རྫོང་ཁ་གཉིས་ཆ་རའི་ཐོག་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞིང་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉིན་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་གཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་ཟོམ་ལས་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ད་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་འདི་ནང་ལས་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་འདི་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་པ་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་དགུ་བཅུ་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནཱ་མི་སེར་ཨ་ནི་གཡུས་སྒོ་གི་ནང་འདི་ནཱ་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་ལི་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིསི་གི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་པས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གིས་མནོ་བསམ་བཏང་ཐངས་འདི་ཏེ་ ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ན་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མི་སྲིད་པས། ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་འདི་ནང་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་ འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒོ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱི་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོང་འདུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ཡང་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པར་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་གཞུང་གིས་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འགྱོ་ཡི། ལྟ་བཤལ་འཁྱིད་དེ་འགྱོ་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོབ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མེན་འདི་ད་རིས་བཏོག་པར་འོང་ཡི་ལགས། ད་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤུལ་ད་ལུ་འགོ་ཐོག་དང་པ་ནང་ལྟོ་ལོག་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤུལ་ཅིག་གཉིད་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབདན་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་མའི་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབདན་ཏེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབདན་སབ་ཇི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་ གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གི་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་སྟར་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་བྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མ་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད། ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་སྦེ་ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་རའི་མི་སེར་ཚུ་ལུ་གནངམ་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིརིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་མཛད་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོགཔ་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གི་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གི་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གི་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིསི་ད་ཇ་པ་ནིསི་གི་འདི་ནང་ལུ་ ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ཏེ་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སིབ་འཇམ་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནཱ་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་འགྱུར་བ་སྦོམ་ཅིག་འབག་འོང་དོ། དེ་ཡང་མི་དྲག་ལྟེ་བའི་གི་ལམ་ལུགས་རྙིངམ་འདི་ནང་ལས་ཚོང་འདྲེན་ལྟེ་བའི་གི་ཐབས་ལམ་གསརཔ་འདི་ལུ་འགྱུར་བཅོས་འབད་དོ། འབྲུག་གློག་མེ་ལས་འཛིན་གྱིས་ཚོང་འདྲེན་ལྟེ་བའི་ལམ་ལུགས་ལུ་འགྱུར་བཅོས་ག་ཅི་སྦེ་འབདཝ་ཨིན་ན། ད་ལྟོ་གློག་མེ་གི་མི་ཊར་ཚུ་ཁྱིམ་གྱི་ཇོ་བདག་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་ཡོད་རུང་གློག་མེ་འདི་ཁང་གླ་སྡོད་མི་ཚུ་གིས་སྤྱོད་དོ་ཡོདཔ་ཨིན། དེ་གིས་སྦེ་མགུ་འཐོམ་སི་སི་གི་གནས་སྟངས་ཐོན་དོ་ཡོད་པའི་ཁར་གློག་མེ་སྤྱོད་མི་ཚུ་གིས་བློ་ཁྲལ་མ་བཏང་བར་བཞགཔ་ད་འབྲུག་གློག་མེ་ལས་འཛིན་གྱིས་ཐད་ཀར་གློག་མེ་སྤྱོད་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན། དེ་མ་ཚད་ཁང་གླ་ཁར་སྡོད་མི་ཚུ་གིས་ཁྱིམ་སྤོ་འགྱོ་བའི་སྐབས་གློག་ཁྲལ་མ་བཏང་བར་བཞག་པའི་གནས་སྟངས་ནང་ཤུལ་ལས་ཁྱིམ་འདི་ནང་སྤོ་མི་མི་ངོམ་ཚུ་ལུ་ཧེ་མའི་གློག་ཁྲལ་སྤྲོད་ཆད་ཡོད་མི་ལུ་བརྟེན་ང་བཅས་འབྲུག་གློག་མེ་ལས་འཛིན་གྱི་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནི་ལུ་བར་ཆད་རྐྱབ་སྟེ་ཞབས་ཏོག་ཕུལ་མི་དང་སྤྱོད་མི་གཉིས་ཆ་ར་ལུ་གདོང་ལེན་སྦོམ་བྱུང་ནིའི་ཉེན་ཁ་ཡོད་ཟེར་ཞུ་ནི་ཨིན། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གློག་མེ་ལས་འཛིན་གྱིས་ཚོང་འདྲེན་ལྟེ་བའི་གི་རིམ་ལུགས་གསརཔ་ཅིག་འགོ་བཙུགས་དོ། ལམ་ལུགས་གསརཔ་འདི་གིས་ཁྱིམ་གྱི་ཇོ་བདག་ཨིན་རུང་ཁང་གླར་སྡོད་མི་ཨིན་རུང་གློག་མེ་ལག་ལེན་འཐབ་མི་ངོ་མ་འདི་ལུ་གཙོ་བོ་བཏོནམ་ཨིན། ཐབས་ལམ་འདི་གིས་གློག་མེ་ལག་ལེན་འཐབ་མི་ཚོང་མགྲོན་པ་གཅིག་གསལ་རི་རི་སྦེ་ངོས་འཛིན་འབད་དེ་གློག་མེ་ལག་ལེན་འཐབ་པའི་འགན་ཁུར་འདི་མི་ངོམ་འདི་ལུ་བཀལཝ་ཨིན། དེ་མ་ཚད་ཁྱིམ་སྤོ་བཤུད་འབད་བའི་སྐབས་དང་ཁྱིམ་དང་རྒྱུ་དངོས་ཀྱི་བདག་དབང་སྤོ་སོར་དང་འབྲེལ་བའི་འཛིན་སྐྱོང་གི་ལཱ་ཚུ་འཇམ་ཏོག་ཏོ་བཟོ། དེ་གིས་མ་ཚད་ཚོང་མགྲོན་པ་ཚུ་གིས་གློག་ཁྲལ་ཚུ་ཏན་ཏན་དང་ཞབས་ཏོག་ཚུ་ཡང་ག་དེ་མགྱོགས་མགྱོགས་ཐོབ་ཚུགས་པའི་ཁེ་ཕན་ཡོད། ཚོང་མགྲོན་པ་ག་ར་ལུ་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་འདི་ནང་ལུ་ཐོ་བཀོད་ག་དེ་མགྱོགས་མགྱོགས་མཛད་གནང་དགོ་པའི་གསོལ་འདེབས་ཕུལཝ་ཨིན། ཚོང་མགྲོན་ལྟེ་བའི་རིམ་ལུགས་གསརཔ་ནང་ཐོ་བཀོད་འདི་ངེས་པར་དུ་འབད་དགོཔ་དང་ཐོ་བཀོད་འདི་ག་དེ་མགྱོགས་མགྱོགས་འབད་བ་ཅིན་ང་བཅས་ཀྱི་ཞབས་ཏོག་གསརཔ་ཚུ་དེ་འཕྲོ་ལས་སྤྱོད་ཚུགས་པའི་ཁེ་ཕན་ཡོདཔ་ཨིན། སྒུག་མ་བཞུགས། ཁྱོད་རའི་དབང་ཚད་བཟུང་སྟེ་མི་ཁྲལ་དང་ཞབས་ཏོག་ཚུ་དཀའ་ངལ་དང་ཐོགས་ཆགས་ག་ནི་ཡང་མེད་པར་སྤྱོད་ནི་གི་དོན་ལུ་ད་རིས་ཐོ་བཀོད་མཛད་གནང་། ཁྱོད་ལུ་རྒྱབ་སྐྱོར་དགོ་པ་ཅིན་ང་བཅས་ལུ་125ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་། ཡང་ཅིན་ཁྱོད་ཀྱི་སྦོ་ལོགས་ཁར་ཡོད་པའི་ང་བཅས་རའི་གློག་མེ་ལས་འཛིན་གྱི་ཡིག་ཚང་ནང་བྱོན་གནང་། ང་བཅས་ཀྱིས་བཟོ་སྟེ་ཡོད་པའི་ཚོང་འབྲེལ་ལྟེ་བའི་ལམ་ལུགས་གསརཔ་ནང་ཐོ་བཀོད་འབད་ཐངས་ཀྱི་ལམ་སྟོན་འགྲེལ་བཤད་བརྙན་འཕྲིན་ཚུ་གཟིགས་གནང་། འགྲེལ་བཤད་བརྙན་འཕྲིན་ཚུ་ཡང་ཨིང་ལིཤ་དང་རྫོང་ཁ་གཉིས་ཆ་རའི་ཐོག་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་ འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་ཚན་འདྲེན་མི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉིན་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་སྟེ་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་ཅིག་ཁར་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་མི་སེར་རྒྱུ་ནོར་གཞིར་བཟུང་གིས་རྒྱལ་ཁབ་ནང་ལུ་རོ་བོཊ་གི་ལས་རིམ་ཅིག་འགོ་བཙུགས་ནི་གི་དོན་ལས་མེ་སི་ཅུ་སེཊསི་འཕྲུལ་རིག་སྤེལ་ཁང་དང་གཅིག་ཁར་ལུ་མཚན་རྟགས་བཀོད་ནུག། བེང་ཀོག་ལུ་ཨེ་ཤི་ཡ་མཛོ་ཁལ་འགྲན་བསྡུར་ནང་ལུ་ད་རེས་འབྲུག་པའི་གི་མཛོ་ཁལ་བྱིན་མི་བདེ་ཆེན་རྡོ་རྗེ་གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཁབ་ནང་ལུ་རོ་བོཊ་གི་ལས་རིམ་ཅིག་འགོ་བཙུགས་ནི་གི་དོན་ལས་མེ་སི་ཆུ་སེཊསི་འཕྲུལ་རིག་སྤེལ་ཁང་དང་གཅིག་ཁར་ལུ་མཚན་རྟགས་བཀོད་ནུག། ཏེ་ལས་རིམ་འདི་གིས་རོ་བོཊ་ཟེར་འཕྲུལ་གྱི་མི་བཟོ་ནི་དང་བཟོ་སྐྲུན་གྱི་འཕྲུལ་རིག་འདི་ཚུ་གི་ཐབས་ལམ་བལྟ་མི་འདི་གིས་ཚན་རིག་དང་འཕྲུལ་རིག་བརྒྱུད་དེ་སྦེ་རྒྱལ་ཁབ་ཀྱི་དཔལ་འབྱོར་དང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་ནི་ཨིན་པས། ཏེ་ལས་འགུལ་འདི་གི་འོག་ལུ་ཕར་ཚུར་འགྱོ་བཏུབ་མི་འཕྲུལ་མི་འདི་ཚུ་གིས་གློག་ལག་ལེན་འཐབ་བཏུབ་པའི་གི་རྒྱུ་ཆ་ཤིང་དང་ས་ལྕགས་ཀྱི་རིགས་འདི་ཚུ་ལག་ལེན་འཐབ་སྟེ་སྦེ་དྲིན་ཅན་གྱི་ཆ་ཤས་འདི་ཚུ་བཟོ་ནི་ཨིན་མས། ཏེ་ལས་རིམ་ལོ་ངོ་དང་པའི་གི་ནང་ལུ་མེ་སི་ཆུ་སེཊསི་འཕྲུལ་རིག་སྤེལ་ཁང་ནང་ལུ་སྦེ་ཞིབ་འཚོལ་འདི་ཚུ་འབད་ནི་ཨིནམ་ད་ལོ་ངོ་གཉིས་པའི་གི་ནང་ལུ་རྒྱལ་ཁབ་ཀྱི་ས་གོ་འདི་ཚུ་ནང་ལུ་བརྟག་དཔྱད་འབད་ནི་དང་གོང་འཕེལ་བཏང་ནི་ནང་ལུ་གཙོ་རིམ་བཟུང་ནི་སྦེ་བཀོད་ནུག། གཞུང་གིས་ལོ་ལྔ་འཆར་གཞི་13པའི་གི་ལས་རིམ་ཅིག་སྦེ་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་བྱུས་འདི་དངུལ་ཀྲམ་ཐེར་འབུམ་གཉིས་བཏང་སྟེ་སྦེ་འགོ་བཙུགས་ནི་སྦེ་འདུག། ཏེ་ཐབས་བྱུས་འདི་ལྷན་རྒྱས་གཞུང་ཚོགས་ཀྱི་ཆ་འཇོག་གྲུབ་པའི་གི་ཤུལ་ལུ་དེ་གིས་མི་སེར་ག་ར་ལུ་རྒྱབ་སྐྱོར་འབད་ནི་དང་དེ་གི་ནང་ལས་གྲོགས་རམ་དགོཔ་ཁག་ཆེཝ་སྦེ་ཡོད་མི་འདི་ཚུ་ལུ་ཞབས་ཏོག་འདི་ཚུ་བྱིན་ཚུགས་པའི་གི་དམིགས་ཡུལ་བསྐྱེདཔ་ཨིན་པས། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་ས་ལུ་བློན་ཆེན་གྱིས་གསུངས་མི་ནང་འབྲུག་ལུ་མི་སྡེ་ཉེན་སྲུང་གི་ལམ་ལུགས་འདི་ཧེ་མ་ལས་ར་ཡོད་ཟེར་ཨིན་མས། དེ་ཡང་མི་སེར་ཚུ་ལུ་གསོ་བའི་ཞབས་ཏོག་དང་མི་སྡེའི་ཤེས་ཡོན་ཚུ་སྟོང་པ་སྦེ་ཐོབ་དོ་ཡོདཔ་མ་ཚད་གཞན་མི་ཞབས་ཏོག་ཚུ་ཡང་ཐོབ་སྟེ་ཡོད་ཟེར་གསུངས་ཡི། དབུལ་ཕོངས་ཀྱི་དཀའ་ངལ་ཕོག་མི་ཆ་ཁྱབ་ཏེ་རྒན་རྒས་ཆ་ཁྱབ་ཏེ་འདི་ཚུ་ཡང་ཟླ་རིམ་བཞིན་དུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ར་ཏེ་སྐྱིད་སྡུག་གནང་སྟེ་གི་སྦེ་མི་སྡེ་ཉེན་སྲུང་ཟེརཝ་ད་རུང་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི། ཏེ་འདི་གིས་མ་ཚད་ཏེ་ང་བཅས་ར་གི་མི་དབང་རྒྱལ་སྲས་མཆོག་གིས་ཡང་ཏེ་དབང་པོ་སྐྱོན་ཅན་ཚུ་དང་ཏེ་དེ་ལས་སེམས་ཕམ་གྱི་ནད་གཞི་ཕོག་མི་ཚུ་ལུ་སྐྱིད་སྡུག་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི། ག་ར་ཞུ་དགོ་པ་ཅིན་ཞུ་ཡང་མི་ཚར། ཏེ་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་བྱུས་ཟིན་བྲིས་གསརཔ་འདི་ཧེ་མ་ལས་ཡོད་པའི་སྐྱིད་སྡུག་གི་ལམ་ལུགས་བཟུམ་སྦེ་ལག་ལེན་འཐབ་ནི་ཨིནམ་ད་ཐབས་བྱུས་འདི་དབྱེ་ཁག་གསུམ་ལུ་གཙོ་རིམ་བཟུང་ནི་ཨིན་མས། ཏེ་དབྱེ་ཁག་དང་པ་འདི་མི་སྡེ་ཉེན་བཅོལ་གྱི་ལམ་ལུགས་འདི་ཨིནམ་ད་འདི་ནང་ལུ་གོང་ཞུའི་ཟུར་ཕོགས་མ་དངུལ་གྱི་ལམ་ལུགས་ཡར་དྲག་བཏང་ནི་དང་གྲོང་གསེབ་ཚེ་སྲོག་ཉེན་བཅོལ་རྒྱ་སྐྱེད་འབད་ནི་དེ་ལས་ཨ་ལུ་སྐྱེ་བའི་སྐབས་ཕམ་གཉིས་ཆ་ར་ལུ་ཐོབ་ཁུངས་ཡོདཔ་སྦེ་བཟོ་ནི་ཚུ་ཚུད་དེ་འདུག། དེ་ལས་དབྱེ་ཁག་གཉིས་པ་ནང་མི་སྡེ་རྒྱབ་སྐྱོར་ཨིན་མས། དེ་ནང་ལུ་གཞུང་གིས་ཕམ་འོང་འབབ་ཆུང་བའི་སློབ་ཕྲུག་ཚུ་ལུ་ལྟོ་དུས་ཕོགས་གསུམ་བྱིན་ནི་དང་མི་རྒན་ཤོས་བལྟ་ནིའི་ཞབས་ཏོག་ཚུ་ཡར་དྲག་བཏང་ནི་དེ་ལས་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་ཁ་སྐོང་འབད་དགོཔ་ཡོད་མི་གི་འཆར་གཞི་ཚུ་ཚུད་ཡོདཔ་ཨིན་མས། ལ་ལུ་ཅིག་ཏེ་ལཱ་གཡོག་ནང་ལུ་འཛུལ་ཚུགས་མ་ཚུགས་ཀྱི་བར་ན་ཨ་ཙི་ཙི་ཏེ་འཚོ་སྐྱོང་གི་དཀའ་ངལ་ལས་ཐོན་པ་ཅིན་ཨིན་ཊརན་ཤིབ་ཟེར་ཏེ་དེ་ནང་ལུ་མ་དངུལ་གྱི་རྒྱབ་སྐྱོར་ཨ་ཙི་རེ་ཐོབ་པས། འོང་འབབ་རེ་རྒྱབ་སྐྱོར་སྦེ་ཐོབ་པས། ཏེ་དེ་མ་ཚད་ལཱ་གཡོག་ངོ་མ་ཐོབ་ནི་གི་ཏེ་སྦྱང་བ་གི་ཁེ་ཕན་ཡང་འདུག་ཟེར་ཞིནམ་ལས་ཏེ་གཞུང་གི་ཁ་ཐུག་ལས་ཨ་ནི་བཟུམ་ཨིན་ཊརན་ཤིབ་ཀྱི་ལས་འགུལ་འདི་ལས་རིམ་འདི་ཚུ་བརྩམས་ཏེ་འདུག་ཟེར། དེ་ལས་གཅིག་འདི་ཁག་ཆེ་ཤོས་ང་བཅས་ར་དབང་པོ་སྐྱོན་ཅན་ཚུ་ལུ་ཏེ་ལཱ་གཡོག་གི་གོ་སྐབས་ཐོབ་ནི་འདི་ཨ་ཙི་ཙི་ཁོང་ལུ་དཀའ་ངལ་སྦོམ་སུ་ཡོདཔ་ལས་བརྟེན་ཏེ་དབང་པོ་སྐྱོན་ཅན་འདི་ཚུ་ལུ་ཡང་ཏེ་ལཱ་གཡོག་གི་གོ་སྐབས་སོ་སོ་སྦེ་ར་བཟོ་སྟེ་ལས་འགུལ་འདི་ཚུ་བརྩམས་ཏེ་གི་སྦེ། ཏེ་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་བྱུས་གཞི་བཀོད་འདི་ཤུལ་མའི་ཟླཝ་གཉིས་ཀྱི་ནང་འཁོད་ལྷན་རྒྱས་གཞུང་ཚོགས་ལུ་ཕུལ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གསོ་བའི་ཞབས་ཏོག་འདི་ཚུ་ཡར་དྲག་བཏང་ནི་གི་དོན་ལས་ཞིབ་འཚོལ་འབད་ནི་གི་ཐད་ཁར་ལུ་དཀའ་ངལ་ཐོན་དོ་ཡོདཔ་ཨིན་པས། ཨིན་རུང་ཏེ་དཀའ་ངལ་ཚུ་སེལ་ནི་གི་དོན་ལས་མོན་གྷོ་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་གསོ་བའི་གི་ཞིབ་འཚོལ་ལྟེ་བ་གསརཔ་ཅིག་གཞི་བཙུགས་འབད་དེ་ཡོདཔ་ལས་དཀའ་ངལ་འདི་ཚུ་སེལ་ཚུགས་པའི་གི་རེ་བ་འདུག། མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་དུས་རྒྱུན་དུ་ར་ཤར་ཕྱོགས་རྫོང་ཁག་བདུན་ལྷགཔ་ཅིག་གི་ནདཔ་བྱ་ལས་བཅད་དེ་སྨན་བཅོས་འབདཝ་ཨིན་མས། ཨིན་རུང་ཞིབ་འཚོལ་གྱི་མཐུན་རྐྱེན་མེད་མི་དང་མ་དངུལ་གྱི་དཀའ་ངལ་དེ་ལས་འཐུས་ཚུ་ཐོབ་ནི་མེད་མི་ལུ་བརྟེན་ཞིབ་འཚོལ་འབད་ནི་གི་དང་འདོད་ཡོད་མི་ཚུ་གིས་ཞིབ་འཚོལ་འབད་མ་ཚུགས་པར་ལུས་དོ་ཡོདཔ་སྦེ་བཤད་ཅི། ཏེ་ཧེ་མའི་ལོ་ལྔ་གི་རིང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་གིས་ཞིབ་འཚོལ་ཁག་15ལས་བརྒལ་གསར་བཏོན་འབད་མ་ཚུགསཔ་ཨིན་མས། མོང་སྒར་སྨན་ཁང་གི་གསོ་བའི་ཞིབ་འཚོལ་ལྟེ་བ་འདི་གཟའ་ཉིམ་ལུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་སྒོ་འབྱེད་འབད་ནུག། ལྟེ་བ་འདི་ལས་བརྟེན་གསོ་བའི་ལཱ་འབད་མི་ཚུ་གིས་མི་སྡེ་ནང་ཞིབ་འཚོལ་ཚུ་འབད་དེ་གསོ་བ་དང་འབྲེལ་བའི་དཀའ་ངལ་ཚུ་སེལ་ནི་དང་གྲོང་གསེབ་ས་གནས་ཚུ་ནང་མི་མང་གསོ་བའི་ཞབས་ཏོག་ཡར་དྲག་བཏང་ཚུགས་ནི་ཨིན་མས། ད་ཞིབ་འཇུག་མ་པ་མ་རྐྱབ་སྟེ་མེན་མས་ལགས། རྐྱབ་ནི་རྐྱབ་ནུག། དེ་འབདཝ་ད་ད་ལས་ཕར་ཨ་ཙི་ཅིག་ཡར་འཕར་བཏང་ནི་གི་དོན་ལས་ཅིག་གནད་དོན་ཅིག་ཨ་ནི་མས་ཟེར་ཞུ་དོ་ལགས། ཨ་ནི་དང་གཅིག་ཁར་ལུ་ད་ང་བཅས་ ཀ་རི་ཡར་ལེ་ཌར་ཟེར་སླབ་ཨིན་མས་ལགས། ཨ་ནི་ཀ་རི་ཡར་ལེ་ཌར་འདི་ཡར་ཕར་བཏང་དགོ་པ་ཅིན་ཏེ་ཞིབ་འཇུག་འདི་ཡང་གནམ་མེད་ས་མེད་ཁག་ཆེ་ལགས། ཨ་ནི་ཅིག་ཡང་གནད་དོན་ཅིག་ཨ་ནི་ཨིན་མས་ཟེར་ཞུ་དོ། ཨ་ནི་དང་གཅིག་ཁར་ལུ་ད་ང་བཅས་ཨེ་ལོ་པེ་ཐི་མེ་ཌི་སིན་ཟེར་སླབ་ཨིན་མས་ལགས། ཨ་ནི་འདི་ད་ང་བཅས་ཞིབ་འཇུག་མེད་པ་ཅིན་ལགས་ཨེ་བི་ཌེནསི་བེསི་སྦེ་མི་འགྱོ་ནི་མས་པ་ལགས། ཨ་ནི་འབདཝ་ད་ཏེ་ཨེ་བི་ཌེནསི་བེསི་བཟོ་ནི་གི་དོན་ལས་ཏེ་ཞིབ་འཇུག་འབད་དགོཔ་གི་གནད་དོན་འདི་ཨ་ནི་གསུམ་ཨིན་པས་ཟེར་ཞུ་དོ་ལགས། ལྟེ་བ་དེ་ཡང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཤྲི་ལང་ཀ་གི་ཀོ་ལོམ་བོ་གཙུག་ལག་སློབ་སྡེ་གཉིས་མཉམ་འབྲེལ་འབད་དེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ས་ཆའི་ལས་འཛིན་གྱིས་ད་རེས་འགོ་དང་པ་བསམ་གྲུབ་ལྗོངས་མཁར་ལུ་ས་ཁང་གི་རིན་བསྡུར་འབད་ནི་འགོ་བཙུགས་ཏེ་ཡོདཔ་ལས་ད་ལས་ཕར་མི་སྡེ་ཚུ་གིས་ས་ཁང་གི་གོང་འདི་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ཨ་རྟག་འབད་བ་ཅིན་ས་ཁང་འདི་ཚུ་བར་ན་མི་བཙུགས་ཏེ་སྦེ་ཚོང་འབྲེལ་འཐབ་དགོ་དོ་ཡོདཔ་ལས་དེ་ཁར་གོང་འདི་ཚུ་ལེགས་ཤོམ་ཐོབ་མི་ཚུགས་པས་ཟེར་བཤད་ཅི། 3800 रुपये, 3800, 3801, दो। འབྲུག་ས་ཆའི་ལས་འཛིན་གྱིས་ད་རེས་ཀྱི་བདུན་ཕྲག་ནང་ལས་ས་ཁང་ཚོང་འབྲེལ་འཐབ་ནི་འགོ་བཙུགས་ནུག། ཏེ་མི་སེར་ཚུ་ལས་ས་ཁང་ཉོ་སྟེ་ཚོང་འབྲེལ་འཐབ་མི་བསོད་ནམས་བསྟན་འཛིན་གྱིས་སླབ་མི་ནང་འགོ་དང་པ་ར་ཁོ་གིས་ས་ཁང་ཀེ་ཇི་500ཚོང་འབྲེལ་འཐབ་ཅི་ཟེར་ཨིན་མས། ད་རུང་བསོད་ནམས་ཀྱིས་སླབ་མི་ནང་ཨ་རྟག་འབད་བ་ཅིན་ས་ཁང་རིན་བསྡུར་འབད་ནི་མེདཔ་ལས་ས་ཁང་ཀེ་ཇི་གང་ལུ་དངུལ་ཀྲམ་30ཐོབ་ཚུགས་པར་ལཱ་ཁག་བཏང་དོ་ཡོད་རུང་ད་རེས་རིན་བསྡུར་འབད་ས་ལས་དངུལ་ཀྲམ་38ཐོབ་ཅི་ཟེར་བཤད་ཅི། ས་ཁང་རིན་བསྡུར་འབད་མི་འདི་གིས་གཡུས་ཁའི་མི་སེར་དང་གཞུང་གཉིས་ཆ་ར་ལུ་ཕན་ཐོགས་པས། ཏེ་ཨ་རྟག་འབད་བ་ཅིན་ས་ཁང་ཚུ་ས་མཚམས་ཕྱི་ཁར་བཙོང་པའི་སྐབས་ཁྲལ་ཁྲལ་ཏི་རུ་དུས་ཚོད་ཁར་ཐོབ་མི་ཚུགས་པས། ཨིན་རུང་རིན་བསྡུར་འབད་བའི་སྐབས་ལུ་འབྲུག་དང་རྒྱ་གར་གྱི་ཚོང་པ་ཚུ་གྲལ་ཁར་གཏོགས་དོ་ཡོདཔ་ལས་གོང་འདི་ཡར་སེང་འགྱོ་བའི་རེ་བ་ཡོད། དུས་ཅི་ས་ཁང་གི་གོང་འདི་ཉོ་ཚོང་ཡོད་རུང་རིན་བསྡུར་འབད་ནི་འགོ་བཙུགས་པའི་ཤུལ་གོང་འདི་ཡར་སེང་འགྱོ་དོ་བཟུམ་སྦེ་ཚོར་ཡི། དེ་ཡང་ས་ཁང་ཉོ་མི་ཚུ་གིས་གོང་ཡར་སེང་འབད་ར་འགྱོ་བའི་སྒང་ལས་ང་བཅས་ལུ་ཏི་རུ་ཅིག་ར་ཐེབས་ཐོབ་རུང་ཁེ་ཕན་འདུག། ཏེ་ས་ཁང་གི་རིན་བསྡུར་འདི་ཉིནམ་གཅིག་ནང་དྲོ་པ་དང་ཉིན་མ་དེ་ལས་ཕྱི་རུ་ཁམས་འབདཝ་ད་ཚར་གསུམ་འབད་དོ་ཡོདཔ་ཨིན་མས། དུས་ཅི་ལས་འབད་བ་ཅིན་འདི་ད་ས་ཁང་འབད་རུང་ག་ཅི་འོངམ་ཅིག་ནཱ་འགྲན་བསྡུར་ཁང་ནང་ལུ་ཅ་ལ་ག་ཅི་འབད་རུང་འགྲན་བསྡུར་འབད་ནི་གི་འགོ་བཙུགས་ད་ཡི་ལགས། འགྲན་བསྡུར་འབདཝ་ད་འདི་ག་ར་ཁོང་ཉོ་མི་མ་འདྲཝ་མ་འདྲཝ་མི་ལེ་ཤ་འཛོམས་ཏེ་ཏེ་གཅིག་གིས་གཅིག་འགྲན་བསྡུར་འབདཝ་ད་ལུ་གོང་ཨ་ཙི་ཐེབས་སྦེ་ཐོབ་ནི་གི་ཨ་ནི་ཡོད་ལགས། ལོ་ལྟར་བཞིན་དུ་བསམ་གྲུབ་ལྗོངས་མཁར་ལས་ས་ཁང་སྣུམ་འཁོར་ཊརཀ་63ལྷགཔ་ཅིག་གི་རྩིས་ཐོནམ་ཨིན་མས། ཏེ་ད་ལྟོ་ཚུན་ཚོད་རིན་བསྡུར་ཁང་ནང་ལས་ས་ཁང་ཀེ་ཇི་1,500ལྷགཔ་ཅིག་ཚོང་འབྲེལ་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་སྦོང་སྒོ་རྒེད་འོག་ནང་ལུ་ན་གཞོན་ཅིག་གིས་སྦེ་སྐྱིད་སྡུག་ཆུ་ཉ་གསོ་སྐྱོང་ཁང་ཟེར་མི་ཅིག་གཞི་བཙུགས་འབད་དེ་སྦེ་ཉ་གསོ་སྐྱོང་འཐབ་དོ་ཡོདཔ་ཨིན་པས། ཏེ་ཁོ་གིས་ཉ་གསོ་སྐྱོང་འཐབ་མི་ལུ་བརྟེན་ཏེ་སྦེ་ནང་འཁོད་ཀྱི་ཉའི་ཐོན་སྐྱེད་ཡར་སེང་འབད་ཚུགས་པའི་གི་ཁར་ལུ་རྒྱལ་ཁབ་ནང་ལུ་གོང་ཚད་མཐོ་བའི་གི་ཉ་མཁོ་འདོན་བཀོད་མི་གི་དམིགས་ཡུལ་འགྲུབ་ནི་ནང་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། སྐྱིད་སྡུག་ཆུ་ཊརའུཊ་ཟེར་མི་ཉ་གསོ་སྐྱོང་འཐབ་མི་དེ་གིས་རེན་བོ་ཊརའུཊ་ཟེར་མི་ཉ་འདི་གསོ་སྐྱོང་འཐབ་ནི་གི་སྦྱོང་བརྡར་ཡང་འབད་ཡོདཔ་ཨིན་མས། ཏེ་ཉ་གསོ་སྐྱོང་ཁང་འདི་ས་ཆ་ཨེ་ཀར་84ལྷགཔ་ཅིག་ནང་རྐྱབ་ཡོདཔ་ལས་ལོ་གཅིག་ནང་ཉ་ཀེ་ཇི་8,000དེ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིན་མས། འདི་དང་གཅིག་ཁར་ད་རེས་ཉ་གསོ་སྐྱོང་ཁང་འདི་ནང་ལས་ཉ་ཚུ་ས་གནས་ནང་སྡོད་མི་དང་སྤ་རོ་དང་ཐིམ་ཕུག་ལུ་ཡོད་མི་ཟ་ཁང་ཚུ་ནང་ལས་ཕར་བཀྲམ་དོ་ཡོདཔ་སྦེ་བཤད་ཅི། ཨིན་རུང་ཉ་གསོ་སྐྱོང་འཐབ་ནི་གི་ཅ་ཆས་དང་མཐུན་རྐྱེན་ཚུ་ཚད་གཅིག་ལས་བརྒལ་མེད་པའི་དཀའ་ངལ་ཡོད་ཟེར་ཨིན་མས། यति सामान त राम्रै भइदिएको छ अहिलेसम्म। ད་ལྟོ་ཚུན་ཚོད་ལཱ་འདི་ལེགས་ཤོམ་སྦེ་ར་འགྱོ་སྟེ་ཡོདཔ་མ་ཚད་ད་ལས་ཕར་ཡང་ལེགས་ཤོམ་འགྱོ་བའི་རེ་བ་བསྐྱེད་དོ། ནཱ་ལུ་རེན་བོ་ཊརའུཊ་གི་ཉ་ཕྲུག་6,000ལྷགཔ་ཅིག་ཡང་ལེགས་ཤོམ་སྦེ་གསོ་སྐྱོང་འཐབ་དོ། དེ་མ་ཚད་ཚོང་འབྲེལ་གྱི་དོན་ལས་ཉ་1000ལྷགཔ་ཅིག་ཡང་ཡོད། हाम्रो अहिले यहाँ सानो माछाहरू 6000 प्लस छ। ད་རུང་ཉ་གསོ་སྐྱོང་ཁང་གིས་ཉ་ཚུ་སྐམ་སྟེ་ཕྱིར་ཚོང་འཐབ་ནི་གི་འཆར་གཞི་ཡོདཔ་མ་ཚད་ས་གནས་འདི་སྐྱེ་ལྡན་ལྟ་བཤལ་གྱི་ས་གོ་ཅིག་སྦེ་བཟོ་ནི་གི་འཆར་གཞི་ཡོདཔ་ཨིན་མས། ད་ལྟོ་ས་གོ་འདི་50,000ནང་དེ་འབད་ནི་དེ་ད་སེམས་ཅན་གྱི་ཨ་ཙི་མི་གི་ནང་ཚུད་རྐྱབ་དོ་མེན་ན་ལགས་ནཱ་ལུ། ཨ་ནི་འབདཝ་ད་ད་ནཱ་ལས་ང་བཅས་ཀྱིས་ད་གོང་ཚད་བགོ་བཤའ་གི་ཐོག་ལས་འབད་ད་དེ་ནང་ལས་ད་སེམས་ཅན་ཚུ་མ་ཐལཝ་སྦེ་ང་བཅས་རོགས་རྐྱབ་ནི་ཅིག་ཅིག་ད་ལྟོ་ང་བཅས་ལས་བརྩམས་ཏེ་ཡོད་ཟེར། ད་ལྟོ་ང་བཅས་ཊརའུཊ་ཕིཤ་ཟེར་མི་ད་ལྟོ་ང་བཅས་ཀྱི་ད་ང་བཅས་ཀྱི་ད་ལྷོ་ཕྱོགས་ཁ་ཐུག་གནམ་མེད་ས་མེད་ཅིག་ཡོངས་གྲགས་མིན་འདུག་པ་ལགས། ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ཨ་ནི་ཅིག་ཡོངས་གྲགས་བཏང་སྟེ་གིས་ཏེ་ཤུལ་མ་ལས་ད་རུང་འབད་དགོ་མི་འདི་ཚུ་ཡང་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ནཱ་ལས་སྦེ་དཔེ་སྟོན་བཟུམ་སྦེ་ཏེ་ནཱ་ལས་སྦེ་བཏང་ནི་སྦེ། ཏེ་ཉ་གསོ་སྐྱོང་ཁང་གི་ཇོ་བདག་གིས་རོང་ཆུ་འདི་ཉ་གསོ་ནི་གི་དོན་ལས་ལེགས་ཤོམ་ཡོདཔ་སྦེ་ངོས་འཛིན་འབད་ནུག། འདི་དང་གཅིག་ཁར་ཉ་གསོ་སྐྱོང་ཁང་འདི་ནད་ཡམས་མ་ཐོན་པའི་ཧེ་མ་ལས་རྐྱབ་ནི་འགོ་བཙུགས་ཡོད་རུང་ལཱ་འབད་ནི་འདི་ན་ཧིང་ལས་བརྒལ་འགོ་བཙུགས་མ་ཚུགས་པས། ཏེ་ལས་འགུལ་འདི་འགོ་བཙུགས་པའི་སྐབས་རྫོང་ཁག་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་རྒྱབ་སྐྱོར་ཚུ་འབད་དེ་ཡོད་རུང་ཤུལ་ལས་རྒྱལ་ཡོངས་གཙང་ཆུ་དང་མཚོ་ཡི་ཉ་ཞིབ་འཚོལ་དང་གོང་འཕེལ་ལྟེ་བ་ལས་དངུལ་ཀྲམ་ས་ཡ་དྲུག་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བེང་ཀོག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་19་དང་22་མན་ཆད་ཀྱི་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་ལུ་ད་རེས་འབྲུག་པའི་གི་མཛོ་ཁལ་བྱིན་མི་བདེ་ཆེན་རྡོ་རྗེ་གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནུག། ཨིན་རུང་འབྲུག་ལས་གཞན་མི་མཛོ་ཁལ་བྱིན་མི་ལྔ་གིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་པས། ཏེ་འགྲན་བསྡུར་འདི་ནང་ལུ་ཨེ་ཤི་ཡ་ལས་མཛོ་ཁལ་བྱིན་མི་400་མ་ལངམ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་པས། Representing Bhutan, Dechen Dorji. ད་རེས་ཀྱི་འགྲན་བསྡུར་ལས་རིམ་ནང་སྐྱེས་ལོ་19་ལང་མི་འབྲུག་ལས་བདེ་ཆེན་རྡོ་རྗེ་གིས་ཅའི་ནིས་ཊའི་པེ་གི་མཛོ་ཁལ་བྱིན་མི་ལས་རྒྱལ་ཡོདཔ་ཨིན། Bhutan, Dechen Dorji. ད་རེས་ཅའི་ནིས་ཊའི་པེ་གཅིག་ཁར་ལུ་མེཆ་རྩེད་སྦེ་རྒྱལ་སྲིད་ཞུ་ནི་ཨིན། ད་དང་པ་ཟེརཝ་ད་ལུ་མངའ་བདག་རྒྱལ་པོའི་བཀའ་དྲིན་དང་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་གི་སྨོན་ལམ་ལས་བརྟེན་ཏེ་ཨིན་ཟེར་ཞུ་ནི། གཉིས་པ་ཟེརཝ་ད་ལུ་འབྲུག་པའི་མི་སེར་ཡོངས་ཀྱི་སྨོན་ལམ་ལས་བརྟེན་ཏེ་ཨིན། ད་ད་ལས་ཕར་འབད་རུང་ང་རའི་ཁ་ཐུག་ལས་རྩ་འགེངས་ཏེ་བཅའ་མར་གཏོགས་ནི་ཨིན་ཟེར་ཞུ་ནི། ད་བཀའ་དྲིན་ཙམ་ཟེར་རུང་བི་ཨོ་སི་དང་བསྟན་སྲུང་དམག་སྡེ་ལུ་བཀའ་དྲིན་ཆེ་ཟེར་ཞུ་ནི། དེ་འབདཝ་ལས་ཁོ་གི་ཤུལ་མའི་འགྲན་བསྡུར་འདི་གནངས་ཚེ་མཐའ་དཔྱད་འགྲན་བསྡུར་འོག་མའི་ནང་ཀ་ཛག་སི་ཐན་གྱི་མཛོ་ཁལ་བྱིན་མི་ཅིག་དང་དོ་འགྲན་འབད་ནིའི་ལས་རིམ་འདུག། འབྲུག་པའི་མཛོ་ཁལ་བྱིན་མི་ཚུ་གི་གྲས་ལས་གཞོན་ཤོས་ཨིན་མི་སྐྱེས་ལོ་18་ལང་མི་འཇམ་དཔལ་ཆོས་གྲུབ་འདི་ཁ་ཙ་མོང་གོ་ལི་ཡ་གི་མཛོ་ཁལ་བྱིན་མི་ཅིག་ལས་ཕམ་སོཔ་ཨིན་མས། ཏེ་ཁོ་གིས་སྐྱེས་ལོ་19་མན་ཆད་ཀྱི་ལྗིད་ཚད་ཀེ་ཇི་55་གི་དབྱེ་ཁག་ནང་དོ་འགྲན་འབད་ནུག། The boxer in the red corner, representing Bhutan, Kinley Phuntsho. དེ་བཟུམ་སྦེ་སྐྱེས་ལོ་22་མན་ཆད་ཀྱི་ལྗིད་ཚད་ཀེ་ཇི་50་གི་དབྱེ་ཁག་ནང་འབྲུག་ལས་སྐྱེས་ལོ་20་ལང་མི་ཀུན་ལེགས་ཕུན་ཚོགས་འདི་ད་ས་དྲོ་པ་བལ་པོ་གི་མཛོ་ཁལ་བྱིན་མི་ཅིག་ལས་ཕམ་སོཔ་ཨིན་མས། དེ་དང་གཅིག་ཁར་འབྲུག་ལས་སྐྱེས་ལོ་21་ལང་མི་ཀུན་ལེགས་འདི་ལྗིད་ཚད་ཀེ་ཇི་65་གི་དབྱེ་ཁག་ནང་ཕི་ལི་པིནས་ཀྱི་མཛོ་ཁལ་བྱིན་མི་ཅིག་ལས་ཕམ་སོ་ནུག། ཏེ་འབྲུག་ལས་མཛོ་ཁལ་བྱིན་མི་དྲུག་ཡོད་ས་ལས་ཤུལ་མའི་སྐོར་ཐེངས་ནང་གོ་སྐབས་ཐོབ་མི་བདེ་ཆེན་རྡོ་རྗེ་རྐྱངམ་ཅིག་ཨིན་མས། འགྲན་བསྡུར་ལས་རིམ་འདི་ཁ་ཙ་ཁ་ཉིནམ་གཟའ་སྤེནམ་ལས་འགོ་བཙུགས་ཡོདཔ་ད་དེ་ནང་རྒྱལ་ཁབ་25་ལྷགཔ་ཅིག་ནང་ལས་མཛོ་ཁལ་400་མ་ལངམ་ཅིག་གིས་དོ་འགྲན་འབད་བའི་བསྒང་ར་འདུག། ཏེ་བདེ་ཆེན་རྡོ་རྗེ་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལས་ཡང་རྒྱལ་ཁ་ཐོབ་སྟེ་རྒྱལ་ཁབ་ནང་རྟགས་མ་ཅིག་འབག་འོང་བའི་རེ་བ་སྦོམ་སྦེ་ར་བསྐྱེད་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་མི་སེར་རྒྱུ་ནོར་གཞིར་བཟུང་གི་རྒྱལ་ཁབ་ནང་ལུ་རོ་བོཊ་གི་ལས་རིམ་ཅིག་འགོ་བཙུགས་ནི་གི་དོན་ལས་མེ་སི་ཅུ་སེཊས་འཕྲུལ་རིག་སྤེལ་ཁང་དང་གཅིག་ཁར་ལུ་མཚན་རྟགས་བཀོད་ནུག། བེང་ཀོག་ལུ་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་ལུ་ད་རེས་འབྲུག་པའི་གི་མཛོ་ཁལ་བྱིན་མི་བདེ་ཆེན་རྡོ་རྗེ་གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནུག། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་11་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་རྫས་ལྷབ་ནི་དང་གོ་གནས་གསརཔ་བཀོད་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སེན་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འབད་རུང་ལོ་ན་ཕོགཔ་ལས་སྒྲིབ་བྱེད་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་རབ་གནས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་9:13ལས་དུས་འཁོར་དང་དབྱངས་ཅན་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་སྐྱེ་ཤི་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ཨ་ལོ་གི་རྩོད་སྟོན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་ཅན་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་10:25ལས་དུས་འཁོར་ལས་བྱང་དང་དབྱངས་ཅན་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་གཏོད་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་ཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Ku Studio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེན། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོ་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་སི་ལམ་པའི་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་ཏེ་རྒེད་འོག་ནང་ལུ་ང་བཅས་ར་འཆར་དངུལ་དང་བསྟུན་ཏེ་གིས་སྦེ་དེ་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལུ་མར་དྲི་ལན་ཚུ་འབད་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་སི་ལམ་པའི་རྒེད་འོག་གི་རྒཔོ་ཏེ་རྡོ་རྗེ་དབང་ཕྱུག་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་ད་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་སི་ལམ་པའི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་ནི་ནཱ་དེ་ནང་ལུ་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ལགས། ད་གནས་སྟངས་ཟེར་བ་ཅིན་ལུ་དེ་ནང་ལུ་མཐུན་རྐྱེན་འདི་ཚུ་ད་ང་བཅས་ར་གསོ་བ་དང་ཤེས་རིག་དེ་ལས་འཐུང་ཆུ་དེ་དང་འབྲེལ་བའི་གི་ལམ་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་སྤྱིར་བཏང་དེ་གི་གནས་སྟངས་ཅིག་མཐུན་རྐྱེན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། མ་གཞི་ད་ང་ར་གི་ནཱ་སི་ལམ་པའི་རྒེད་འོག་བཟུམ་ཅིག་གི་ད་མཐུན་རྐྱེན་ སྐོར་ལས་ཞུ་བ་ཅིན་ད་ད་ལྟོ་ཚུན་ཚོད་ང་བཅས་ཀྱི་སློབ་གྲྭ་འབད་རུང་ད་རྒེད་འོག་གཅིག་གི་འོག་ལུ་སློབ་གྲྭ་གཉིས་ཡོད་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་ན་གོར་སློབ་གྲྭ་འབྲིང་རིམ་བར་མ་སློབ་རིམ་10ཚུན་ཚོད་ཡོད། ད་གཅིག་འདི་ང་བཅས་ཡར་སི་ལམ་བི་སྤྱི་འོག་ནང་ལུ་ད་ཁོང་ཝང་མ་དང་སི་ལམ་བི་ཚོགས་པ་གསུམ་གྱི་མི་སེར་གྱི་དོན་ལུ་སྦེ་སློབ་རིམ་དྲུག་ཚུན་ཚོད་སློབ་གྲྭ་ཆུང་བ་ཡོད་ཟེར། ད་འདི་སློབ་གྲྭ་ནང་ལུ་ད་ལྟོ་ཚུན་ཚོད་ད་རུང་ད་ཤེས་རིག་གི་སྤུས་ཚད་འབད་དེ་ར་འབད་རུང་ཏེ་ད་ལྟོ་ལེགས་ཤོམ་སྦེ་ར་གྲུབ་འབྲས་སྟོན་སྟོནམ་མས་ཟེར་ཞུ་ནི། ཏེ་གསོ་བ་གི་ཐད་ཁར་ལྷོད་དེ་ར་འབད་རུང་ཏེ་ཧེ་མ་ང་བཅས་ཀྱི་ནཱ་སྨན་ཁང་ལྟེབ་རིམ་ད་གཉིས་པ་སྦེ་འདུག་ལགས། དེ་ལས་ཏེ་ཡར་སེང་འབད་དེ་གིས་འབད་རུང་གཞུང་གི་ཐུགས་རྗེས་གཟིགས་སྦེ་ང་བཅས་ལྟེབ་རིམ་དང་པ་གུ་ནཱ་གསརཔ་རྐྱབ་ཚརཝ་ཅིག་ར་ཨིན། དེ་ནང་ལུ་དུས་ཅི་ད་ཁོང་ཤེས་ཡོན་འདི་ཚུ་དེ་ནང་ལུ་ལས་བྱེདཔ་ཐོབ་ཐང་ཡོད་པའི་གི་ལས་བྱེདཔ་འདི་ཚུ་ཡང་ག་ར་ཡོད། ཏེ་དང་ཞག་ཅིག་ཁར་ལུ་ང་བཅས་ཀྱི་ད་ཨ་ནི་ནང་ལུ་དྲུང་འཚོ་སྦོམ་ཤོས་མས་ལགས། ཌི་ཇི་ཨེམ་ཨོ་ཟེར་མི་ཌོག་ཊར་ཅིག་ཡང་ལྷོད་སྦེ་སྦེ་ད་ལྟོ་དེ་སྦེ་ར་མི་སེར་འདི་ཚུ་ལུ་ཞབས་ཏོག་དེ་སྦེ་གནང་དོ་ཟེར་ཞུ་ནི། ཏེ་ནང་པ་གི་དྲུང་འཚོ་ཡང་ལྷོད་དེ་ཡོད་ཟེར་ལགས། ཏེ་ང་བཅས་ཀྱི་ད་ནཱ་ནགས་ཚལ་གྱི་ཐད་ཁར་འབད་རུང་ཏེ་ནགས་ཚལ་ང་བཅས་རྒེད་འོག་གཉིས་ཀྱི་དོན་ལུ་ཏེ་ཡིག་ཚང་འདི་ནཱ་གཞི་བཅའ་ཡི་ཟེར་ཞུ་ནི་ལགས། མར་གུང་འདུ་དང་སི་ལམ་བི་གི་དོན་ལུ་ཁོང་ནགས་ཚལ་གྱི་ལས་བྱེདཔ་བཞི་དེ་ཅིག་ནཱ་ཕྱག་ཞུ་མི་ཡོད་ཟེར། ཏེ་ང་བཅས་སོ་ནམ་དང་སྒོ་ནོར་འབདཝ་ད་ལུ་ཏེ་སྒོ་ནོར་འདི་ཡང་ནཱ་ཡོད། ཏེ་སོ་ནམ་འབད་བ་ཅིན་སྐབས་དེ་ཅིག་ཁོ་ར་ནཱ་དགོངསམ་ཞུ་སྦེ་འགྱོ་ཞིནམ་ལས་ད་ལྟོ་ཨ་ཙི་ཚབ་མ་ཐོབ་པར་ཡོད། དེ་འབད་རུང་ང་བཅས་མར་གུང་འདུ་གི་སོ་ནམ་ལས་རོགས་པ་གིས་སྦེ་ནཱ་ལཱ་འདི་གཅིག་ཁར་སྦེ་ཕྱག་ལཱ་གནང་དོ་ཟེར་ཞུ་ནི། ཨ་ནི་འབདཝ་ད་ད་ལྟོ་ཚུན་ཚོད་ད་མཐུན་རྐྱེན་ཟེར་རུང་ཏེ་འཐུང་ཆུ་གི་ཐད་ཁར་ལྷོདཔ་ད་ཨ་ཙི་ང་བཅས་ཀྱི་ད་ཨིན་རུང་འདི་ད་ལྟོ་ད་རྩ་བ་ལས་ར་མེདཔ་འདི་མེན། ཨིན་རུང་ཡང་ད་མ་འོངས་པ་ལུ་ང་བཅས་ཚ་གྱང་ལང་དགོཔ་འདི་ད་ཡར་འཐུང་ཆུ་རྐ་ད་གཡུས་སྦོམ་ཤོས་ནི་ཅིག་ནང་ལུ་འཐུང་ཆུ་རྐ་ད་ཕུད་རྡོག་གཅིག་ཙམ་ཅིག་འབད་ནི་འདི་གིས་ད་ད་ལྟོ་ཨ་ཙི་ཚ་གྱང་ཡོད་ཡོད་ཟེར། མ་འོངས་པའི་ཐབས་ལམ་འདི་ག་དེ་སྦེ་བཏོན་བཏོན་པ་ཅིན་དྲག་ག་ཟེར་མནོ་སྟེ་གིས་སྦེ་ད་དེ་མེན་གནམ་མེད་ས་མེད་ཀྱི་ལམ་ཐག་རིངམ་གི་ས་གོ་ནང་ཆུ་ཡོད་ཟེར་ཞུ་ནི། ཏེ་ད་ལྟོ་ཡོད་པ་གི་ད་ཀི་ལོ་མི་ཊར་ལྔ་དྲུག་བདུན་དེ་ཅིག་གི་ཨ་ནི་ས་གོ་ནང་ཡོད་ལགས། ཨིནམ་ད་ལུ་ཏེ་ཆུ་རྐ་འདི་གཅིག་སྦེ་སྦེ་ཏེ་དང་པ་གི་ཤོ་རྐ་ནང་ལས་ཏེ་དང་པ་འདི་ར་ང་བཅས་ཡར་སློབ་གྲྭ་ནང་ལུ་ཐོན་ཏེ་ཡོད་ལགས། བར་ན་ཁོ་ལས་ང་བཅས་ནཱ་མི་སེར་ལུ་ཏེ་དེ་ལས་མར་མཇུག་ནང་ལས་ཏེ་ནཱ་སྨན་ཁང་དང་ཨ་ནི་ཚུ་ལུ་ཐོནམ་འབདཝ་ད་ལུ་ཆུ་རྐ་གཅིག་གིས་མར་གསུམ་སྦེ་ཁག་དབྱེ་སྦེ་འགྱོཝ་ད་ལུ་ཏེ་འདི་ནང་ལུ་རྐ་ཕོག་ང་བཅས་ཀྱི་ཁྲལ་ཁྲལ་དཀའ་ངལ་ཅིག་ཐོན་ནི་ཡོད་ཟེར། ཏེ་རོགས་གཞུང་གི་ཁ་ཐུག་ལས་ང་བཅས་མ་བཏུབ་བཏུབ་སྦེ་ཞིབ་འཚོལ་འབད་སྦེ་ང་བཅས་ཀྱི་ལས་འགུལ་གྱི་ཨ་ནི་ཚུ་ཡང་མར་ཚུད་སྦེ་སྦེ་ཏེ་བསམ་འཕེལ་ཏེ་ཐོབ་ནི་གི་གཏན་འཁེལ་བཟུམ་ཅིག་ར་ཡར་སོ་ཡི་ཟེར་ཞུ་ནི་ལགས། དེ་ལས་མཐུན་རྐྱེན་གྱི་ཐད་ཁར་ལྷོདཔ་ད་ལུ་ད་ལྟོ་ཨ་ནེམ་ཅིག་གི་དཀའ་སྡུག་གནམ་མེད་ས་མེད་མིན་འདུག་ཟེར། ང་བཅས་ད་ས་གོ་དང་འཁྲིལ་འཁྲིལ་བའི་གི་རོགས་གཞུང་གིས་ག་ར་ཐུགས་རྗེ་གཟིགས་ཏེ་གི་ཡོད་ཟེར་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་ད་ལྟཝ་ད་ལུ་ང་བཅས་ར་ད་རྒེད་འོག་ལྟེ་བ་གི་ལམ་ལགས། ད་སྔོན་མ་འབད་བ་ཅིན་རྒེད་འོག་ལྟེ་བ་གི་ལམ་ཟེར་སླབ་ཨིན་མས། ད་རིས་འབད་བ་ཅིན་ལགས་ད་མིང་བསྒྱུར་བཅོས་འབད་སྦེ་ང་བཅས་ར་རྫོང་ཁག་གི་ལམ་ཟེར་སླབ་ཨིན་མས་ལགས། ད་རྫོང་ཁག་གི་ལམ་འདི་ད་རིས་ད་རྒེད་འོག་ག་ཏེ་འགྱོ་སྟེ་གི་སྦེ་དེ་སྦེ་ཞུ་རུང་ད་ང་བཅས་ར་བཙུགས་ནཱ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ནཱ་ཏེ་སི་ལམ་བི་རྒེད་འོག་ནང་ལུ་འོང་སྦེ་ལྟཝ་ད་ལུ་ད་ང་བཅས་ར་མར་ཏེ་གླིང་མི་ཐང་ལས་ནཱ་རྒེད་འོག་ཚུན་ཚོད་ལུ་ཀི་ལོ་མི་ཊར་འབད་བ་ཅིན་65དེ་ཅིག་ཨིན་མས་ལགས། ད་འདི་ནང་ལུ་ད་ང་བཅས་ར་ཀི་ལོ་མི་ཊར་18དེ་ཅིག་ར་བཙུགས་ནཱ་བཏང་མ་ཚུགས་པར་ལུས་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་འདི་ཚུ་ག་ཅི་ལས་བརྟེན་ཏེ་གི་ལུས་ག་ཟེར་མི་ཅིག་ལགས། ད་འདི་གི་སྐོར་ལས་ད་ང་གིས་ཁ་གསལ་སྦེ་ཞུ་བ་ཅིན་འདི་ག་ཡང་ང་ར་ས་གནས་གཞུང་ཐེངས་གཉིས་པ་གི་སྐབས་འདི་ང་ར་ར་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་ནཱ་གཞུང་འབྲེལ་གྱི་ད་ནཱ་སི་ལམ་བི་རྒེད་འོག་ལྟེ་བ་ལས་ང་བཅས་མོང་སྒར་ཚུན་ཚོད་རྩིས་རྐྱབ་པ་ཅིན་ཀི་ལོ་མི་ཊར་121སྦེ་རྩིས་དོ་ལགས། དེ་ལས་ང་བཅས་ཀྱིས་མར་ཡར་མོང་སྒར་ལས་འོང་སྦེ་མར་གླིང་མ་ཐང་ས་གནས་སྨན་ཆུ་སྒང་མར་ཁྲི་གདོང་པའི་འོག་ལས་ཚུར་ཁ་ད་ང་བཅས་ད་ལྟོ་རྒེད་འོག་ལྟེ་བ་ཚུན་ཚོད་འདི་ཀི་ལོ་མི་ཊར་65སྦེ་ཏེ་ང་བཅས་དེ་སྦེ་ཡོད་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་རུང་གཞུང་གི་ཁ་ཐུག་ལས་ཏེ་ང་བཅས་ཀྱིས་ཞུ་དགོཔ་ག་ནི་མེད་ལགས། གཞུང་གི་ཁ་ཐུག་ལས་ཧེ་མ་རུང་རྒེད་འོག་གཞན་མི་གི་ཤོ་སོང་སྦེ་ར་རུང་མ་དངུལ་ཡང་གནང་། ཏེ་ཁག་འབག་ནང་ལས་སྤྲོད་དགོ་མི་འདི་ཚུ་ག་ར་རུང་རྫོང་ཁག་བདག་སྐྱོང་ཁ་ཐུག་ལས་སྤྲོད། ང་བཅས་རྒེད་འོག་ཁ་ཐུག་ལས་མཉམ་རུབ་འབད་སྦེ་ག་ར་ང་བཅས་ཀྱིས་སྤྲོད་ཚར་ཡི་ཟེར་ཞུ་ནི། གཞན་ང་བཅས་ཀྱིས་ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ག་ར་ཏེ་རྩི་ནག་འདི་ང་བཅས་ཀྱིས་ད་རྐྱབ་ཚར་ན་ཧིང་ལས་ར་ཚར་སྦེ་ལག་ལེན་འཐབ་དགོཔ་ཅིག་ཨིན་ཟེར། ཨིན་དེ་ར་འབད་རུང་ཏེ་རང་གི་ད་སྟབས་ལས་སྟེས་དབང་གིས་འབད་རུང་ད་ཡང་མི་སེར་འདི་ཚུ་གིས་ད་བསོད་བདེ་བསོད་ནམས་ཀྱིས་འབད་ཏེ་མ་ཐུབ་འོང་ནི་མས། ད་ཨ་ནི་འབདཝ་ད་ལུ་རུང་ཁག་འབག་གི་ཁ་ཐུག་ལས་སྦེ་ཨ་ཙི་འཐུས་ཤོར་སྦེ་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱི་WMM འདི་ཚུ་GSB འདི་ཚུ་འདི་ཨ་ནི་ཀི་ལོ་མི་ཊར་18མ་བཏང་མི་འདི་ཁོང་གིས་ཨ་ནི་འབད་ཚར་ཏེ་གི་ཡོད་ཡོད་ཟེར་ཧེ་མ་དང་ཕྱདཔ་ད་ལུ། དེ་འབདཝ་ད་ལུ་ཨ་ནི་རྩི་ནག་གི་ཐད་ཁར་ལྷོདཔ་ད་འདི་རུང་ཁག་འབག་གི་ཁ་ཐུག་ལས་ཨ་ཙི་འཐུས་ཤོར་སྦེ་སྦེ་ད་འདི་ནང་ལུ་ཕར་འགྱངས་སྦེ་ལུས་སོ་ཡོད་ཟེར། དེ་འབད་རུང་ཏེ་ང་བཅས་ཀྱིས་ད་རུང་རྫོང་ཁག་དང་ཏེ་ཨ་ནེམ་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་ལྷག་པར་དུ་དུས་ཅི་འབདཝ་ད་ལུ་ང་བཅས་ཀྱི་ད་ཧེ་མ་རྒེད་འོག་ལྟེ་བའི་ལམ་སྦེ་ཡོད་མི་འདི་ད་རུང་མར་ལམ་སེལ་ལས་ཁུངས་ཁ་ཐུག་ལུ་སྐྱེལ་འདྲེན་དང་ལམ་སེལ་ལས་ཁུངས་ཁ་ཐུག་ལུ་ཞུ་ཞིནམ་ལས་ཏེ་ཁོང་གིས་སྦེ་ཉིན་ནུབ་མེད་པར་འགོ་འདྲེན་འཐབ་སྦེ་ད་ཀི་ལོ་མི་ཊར་18འདི་ཕར་ཁེངས་འབྲོག་གསར་གྱི་ས་གནས་ནང་ལུ་དེ་ལས་ཕར་མར་ང་བཅས་ལུ་ཙན་ཟ་བི་གི་རྒྱུད་ལས་ཕར་ཨ་ཙི་མ་བཏང་པར་ཡོད་པས་ལགས། ཨ་ནི་ཚུ་དུས་ཅི་གི་འཆར་ལོ་ནང་ར་རུང་གཞུང་གི་མ་དངུལ་ནང་ལུ་རུང་སྐྱེལ་འདྲེན་དང་ལམ་སེལ་ལས་ཁུངས་ཁ་ཐུག་ལས་ ཏེ་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་རྒེད་འོག་གི་གནས་སྟངས་ནང་ལུ་ད་རྒེད་འོག་ནང་ལུ་ཕྱག་ལཱ་མཛད་པའི་གི་ནམ་དུས་ལུ་མང་སུ་ཅིག་ཏེ་ང་བཅས་ར་མ་དངུལ་འདི་ཏེ་ཆོས་དང་ལམ་སྲོལ་ད་དེ་ལས་ཏེ་སོ་ནམ་ཞིང་ལམ་ནང་ལས་ཕར་ཏེ་མ་དངུལ་འདི་ཏེ་ཟད་འགྲོ་འདི་འདི་ནང་ལུ་བཏང་ནུག་ཟེར། ད་གཞན་དེ་ཅིག་གིས་འབད་བ་ཅིན་འདི་ཚུ་ཏེ་ང་བཅས་ར་སྒྲིག་གཞི་ལས་འགལ་ཏེ་གིས་སྦེ་དེ་སྦེ་བཏང་ནུག་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་གུ་ན་བུ་གི་ཁ་ཐུག་ལས་ཏེ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ད་ལམ་ལུགས་དང་མ་འཁྲིལ་བར་ར་མཛད་མཛདཔ་ཨིན་ན་ཡང་ད་ལས་སྣ་དང་འཁྲིལ་ཏེ་གིས་སྦེ་གཙོ་རིམ་དང་འཁྲིལ་ཏེ་གིས་སྦེ་དེ་སྦེ་ར་མཛད་དགོཔ་ཐོནམ་མས་ག། འདི་ནང་ལུ་སྟབས་བདེཝ་མ་བདེཝ་རེ་ག་ཅི་བཟུམ་ཅིག་ར་བྱུངམ་མས་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་རྩིས་ཞིབ་དབང་འཛིན་གྱི་ཧོངས་ལས་ད་ང་བཅས་དང་ཞག་ཡོངས་གྲགས་ནང་ལུ་གལ་ཆེ་གསར་ཤོག་ནང་ལས་ཕར་ཡང་ང་བཅས་ཀྱིས་མཇལ་ཡི་ཟེར་ཞུ་ནི། དང་པ་ཟེརཝ་ད་ལུ་ང་བཅས་ས་གནས་གཞུང་འདི་ཚུ་གི་ད་མངམ་འདི་ར་ང་བཅས་ཀྱིས་ད་ཆོས་དང་ལམ་སྲོལ་ནང་ལུ་ཅིག་བཏང་ནུག་ཟེར་བའི་གི་ཅིག་འདི་ང་བཅས་ཀྱིས་སོ་ནམ་ཞིང་ནང་ལས་ཕར་ནི་བཏང་ནུག་ཟེར་ཨིན་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ལྟོ་ཚུན་ཚོད་ལཱ་འབད་མི་སེར་ལུ་ཕྱག་ཞུ་སྦེ་ནི་བལྟ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་ད་ཁྲིམས་ལུགས་ས་གནས་གཞུང་གི་ད་བཅའ་ཡིག་ཁྲིམས་ལུགས་དང་ཏེ་ང་བཅས་ཀྱི་ནཱ་སྒྲིག་གཞི་ལམ་ལུགས་འདི་ཚུ་གི་ཨ་ཙི་རྟགས་མི་མཐུན་པས་ཟེར། དེ་ང་བཅས་ག་ཅི་སྦེ་ཟེར་བ་ཅིན་ད་བཅའ་ཁྲིམས་ཀྱི་འོག་ལུ་ཏེ་སྒྲིག་གཞི་ལམ་ལུགས་འོང་དགོཔ་བཟུམ་ཅིག་སྦེ། དེ་ང་བཅས་གསལ་རི་རི་སྦེ་ཏེ་མ་འོངས་པ་ལུ་དེ་འབད་དགོཔ་འདུག་ཟེར་མནོཝ་མས་ལགས། ག་ཅི་སྨོ་ཟེར་དཀའ་ངལ་འདི་དེ་ལས་བརྟེན་ཏེ་མེན་ན་ཟེར་གི། ང་བཅས་ད་ས་གནས་གཞུང་གི་བཅའ་ཁྲིམས་བཟུམ་ཅིག་འབད་བ་ཅིན་ག་ཅི་ར་རྒེད་འོག་ཚོགས་སྡེ་ལུ་དབང་ཚད་སྤྲོད་དེ་ཡོད་ཟེར། རྒེད་འོག་ཚོགས་སྡེ་གིས་ག་དགོ་ས་ལུ་ག་ཨ་ནི་ངེས་ཏིག་རོགས་མི་སེར་དང་གྲོས་བསྟུན་རྐྱབ་སྦེ་འབད་ས་ལུ་འཆར་གཞི་འདི་མར་ལས་ཡར་བརྩམ་དགོ་ནི་འདི་གིས་དེ་བསམ་སྦེ་ང་བཅས་ས་གོ་གི་གནས་སྟངས་དང་འཁྲིལ་འབདཝ་ད་ལུ་ཡར་གྱི་སྒྲིག་གཞི་ལམ་ལུགས་དེ་ད་མཐུན་འབདཝ་ད་ལུ་ད་དཔེ་འབད་བ་ཅིན་ད་ཆོས་དང་ལམ་སྲོལ་མས། ཆོས་དང་ལམ་སྲོལ་ལུ་ད་ན་ཧིང་ཡང་ང་བཅས་10%ལས་ལྷག་སྦེ་བཏང་མ་ཆོགཔ་སྦེ་འདུག་ལགས། དུས་ཅི་ཡང་དེ་སྦེ་ར་ཨིན་མས་ལགས། ཨ་ནི་འབདཝ་ད་ལུ་ས་གོ་གི་གནས་སྟངས་དང་འཁྲིལ་འབདཝ་ད་ལུ་ཨ་ནི་10་གྱི་འདི་ང་བཅས་ལ་ལུ་ནང་གྲུབ་འབྲས་ཐོན་མ་ཚུགས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་དེ་སྦེ་ར་ཨ་ནི་ལགས་རིམ་གཉིས་དེ་བཏང་འགྱོ་དོ་འོང་ཟེར། ག་ཅི་སྨོ་ཟེར་བ་ཅིན་ང་ཏེ་ཆོས་དང་ལམ་སྲོལ་ཟེར་རུང་ང་བཅས་རྒྱལ་ཡོངས་ཀྱི་ད་ག་ཅི་ལོ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་འབད་རུང་ད་ཀ་ཆེན་བཞི་འབདཝ་ད་ལུ་ཀ་ཆེན་གཅིག་གི་ནང་སུ་ཚུདཔ་ཨིན་མས། གཅིག་ང་བཅས་དེ་ཁག་ཆེ་བ་ཅིག་འདུག་ཟེར་གཟིགས་དགོཔ་ཅིག་འདུག་ཟེར་ཨིན་ལགས། ཏེ་ས་གནས་གཞུང་གི་བཅའ་ཁྲིམས་འདི་ང་བཅས་གནང་བཞག། དེ་ལས་སྒྲིག་གཞི་ད་རུང་རྩིས་ཞིབ་དབང་འཛིན་འདི་ཨ་ནི་གུ་ཞུ་དགོ་པས་ལགས། ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་ནཱ་རྒེད་འོག་གི་ནང་ལུ་གོང་འཕེལ་གྱི་ཕྱག་ལཱ་མཛད་ནི་འདི་ཚུ་ག་ར་དབང་ཚད་འདི་ད་རེས་ཏེ་མི་སྡེ་འགོ་ཁྲིདཔ་འདི་ཚུ་ལུ་འདུག། ཨིནམ་ད་ལུ་ད་རེས་སྒྲིག་གཞི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འབདཝ་ད་ལུ་ད་སྒྲིག་གཞི་འདི་ཤུགས་ཆེ་སུ་བཟུམ་མཐོང་མི་ལགས། ང་བཅས་ཀྱིས་ད་རུང་འདི་ཚུ་ག་དེ་སྦེ་ད་ལཱ་འབདཝ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་པས། དེ་ལས་བརྟེན་ཏེ་གིས་ལཱ་འདི་ཚུ་ཡང་ཕྱིས་སུ་ཅིག་སྦེ་འགྱོ་ནི་འདུག་ག་ལགས། ག་དེ་སྦེ། ཨ་ནི་འདི་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ནཱ་རྒེད་འོག་རྐྱངམ་ཅིག་གིས་འབད་བ་མི་བཏུབ་པས་ལགས། ང་བཅས་རྒེད་འོག་ནང་ལས་གཙོ་རིམ་སྒྲིག་སྟེ་གཙོ་རིམ་བཟུང་སྟེ་གིས་སྦེ་ཏེ་རྫོང་ཁག་འབྲེལ་ཡོད་པའི་གི་རྫོང་ཁག་གི་ཡིག་ཚང་འདི་ཚུ་ནང་ལས་ཕར་ཡར་བཏངམ་འབདཝ་ད་ལུ་དམ་ཚིག་དང་ཁོང་གིས་ངོས་ལེན་གནམ་མེད་ས་མེད་འབད་མི་བཏུབ་པས་ལགས། སྒྲིག་གཞི་ལམ་ལུགས་འགལ་སོ་ནུག་ཟེར། ང་བཅས་ཀྱིས་ཉེན་ཁ་མེད་པ་ཟེར། ཏེ་ཁོང་འདི་ཚུ་ལས་དོ་རུང་བསད་དེ་ཡར་མར་ཞུ་ཨ་ནི་བཟུམ་འབད་འབདཝ་ད་ལུ་ཅིག་དུས་ཚོད་ཨ་ནི་གིས་འགོརཝ་མས་ཟེར། ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་གཞུང་གི་བཅའ་ཁྲིམས་འདི་འབད་རུང་བཏུབ་པས། ད་ད་ལྟོ་ད་ལོ་ལྟར་འཆར་དངུལ་གྱི་མ་དངུལ་གྱི་སྒྲིག་གཞི་དང་ལམ་ལུགས་འབད་དེ་ར་འབད་རུང་ད་ཅིག་བཟོ་དགོཔ་འདུག་ཟེར་ཨིན་ལགས། ད་གཏན་འཁེལ་སྦེ་བཟོ་དགོཔ་འདུག། ཡང་ཅིན་སྒྲིག་གཞི་ད་བཅའ་ཁྲིམས་ནང་ལས་སྒྲིག་གཞི་ལམ་ལུགས་ཤུགས་ཆེ་སུ་ཅིག་སྦེ་འགྱོ་ཡི་པ་ལགས། ད་ལྟོ་ཚུན་ཚོད་ཨ་ནི་ཚུ་ད་ང་བཅས་གཞུང་གིས་འབད་རུང་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གིས་སྦེ། ཚོགས་པའི་གི་སྐབས་ལུ་ད་དེ་ནང་ལུ་ད་སྟབས་བདེཝ་མ་བདེཝ་འདི་ཚུ་འདི་སྒང་ལུ་ད་ང་བཅས་ར་གིས་ཞུ་དགོ་པས་པ་ལགས། ད་ཨ་ནི་འབདཝ་ད་ལུ་རྫོང་ཁག་ཚོགས་འདུ་ནང་ཡང་གསུང་གྲོས་རེ་གནང་དོ་ག་འདི་ཚུ། འདི་ཚུ་ང་བཅས་ཀྱི་རྫོང་ཁག་ཚོགས་འདུ་ནང་ཨ་རྟག་ར་ཐོན་དོ་ཟེར་ཞུ་ནི་ལགས། ཐོན་ཏེ་ར་འབད་རུང་ང་བཅས་ཀྱིས་དེ་སྦེ་ར་གྲོས་འབུལ་ཕུལ་སྦེ་བཏང་དོ་ལགས། འདི་ནང་ལུ་སྐབས་སྐབས་ཏེ་ཡར་ལས་གྲོས་གཞི་འདི་ཚུ་ང་བཅས་ནཱ་ལས་ཕུལ། ཏེ་ཡར་ལས་ཏེ་ལན་ཡང་ཨ་ནེམ་ཅིག་མ་ཐོབ་བཟུམ་ཅིག་སྦེ་མཇལ་ཡི་ལགས། སྐབས་སྐབས་འདི་ཐོབ་དོ་མས། འདི་ནང་ལུ་ཏེ་ད་ར་ད་ཚར་གཅིག་སོང་ཚར་གཉིས་སོང་སྦེ་དེ་སྦེ་ར་ང་བཅས་ཀྱིས་ཕུལ་དོ་ཟེར། ཕུལཝ་ད་ལུ་ད་ལྟོ་ཏག་ཏག་སྦེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ལན་ཐད་རི་བ་རི་སྦེ་ང་བཅས་ཀྱིས་ད་ལྟོ་ཐོབ་སྦེ་མི་ཚུགས་པས་ཟེར་ཞུ་ནི། གཅིག་ཨ་ནི་གིས་མས་ཟེར། ཏེ་གཅིག་ང་བཅས་ཀྱིས་ད་སོ་ནམ་ཞིང་ལམ་དང་ད་མ་དངུལ་མང་སུ་འགྱོ་དགོ་པའི་དེ་གི་རྒྱུ་མཚན་འདི་ཡང་ཧེ་མ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་མཐའ་ཟུར་གྱི་རྒེད་འོག་ནང་ལས་ཕར་སོ་ནམ་ཞིང་ལམ་མེད། ཏེ་ཐ་ན་རྒེད་འོག་ལྟེ་བའི་ལམ་ཡང་མེད་པའི་སྒང་ལས་ད་རུང་གཡུས་སྒོ་ནང་ལུ་ཏེ་རྟ་ལུ་ཤུགས་ཆེ་སྦེ་འབད་ད་གུང་པ་རེ་རེ་ནང་ལུ་ད་རུང་ཡོད་མི་གིས་རྟ་ཁལ་སྦེ་འདྲེ་ཁལ་ཨ་ནི་བཟུམ་སྦེ་སྡོད། མེད་མི་གིས་ག་དེམ་ཅིག་མི་སྤྱང་ཀ་གིས་ར་རྟ་རེ་རེ་གཉིས་གཉིས་སྦེ་ཨ་ནི་བཟུམ་ལག་ལེན་འཐབ་སྡོད་ཡོད་ཟེར། འདི་ནང་ལུ་སྟབས་བདེ་བས་ཟེར། ད་དེ་རུང་སྣུམ་འཁོར་ལམ་ཡོད་ཞིནམ་ལས་ཏེ་སོ་ནམ་ཞིང་ལམ་ད་ང་བཅས་ཀྱིས་མ་བརྩི་བར་ཐབས་མིན་འདུག་ཟེར་རུང་མི་སེར་གྱི་ཞུ་བ་དེ་སྦེ་ར་ཡོད་ཟེར་ཞུ་ནི། དང་པ་ཟེརཝ་ད་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་ཏེ་ཡར་ལྷོང་དགོ་པས་པ་ལགས། དཔལ་འབྱོར་ལྷོངམ་ད་ལུ་ར་ཁོང་སོ་ནམ་ཞིང་ལམ་ཟེར་མི་འདི་བམ་རོ་འདི་མས། སོ་ནམ་ཞིང་ལམ་ཕར་ལས་ཕར་འགྱོཝ་ད་ལུ་ཏེ་ང་བཅས་ཀྱིས་དང་པ་ཏེ་ས་ལུད་བཀལ་ནི་ཅིག་འབད་རུང་ཕར་ལས་ཐོན་སྐྱེད་ཐོབ་སྟེ་གིས་སྦེ་གྲུབ་འབྲས་འདི་ཚུ་ཡར་བཀལ་ནི་འབད་རུང་ཏེ་སྣུམ་འཁོར་མེད་པ་ཅིན་པ་ཝར་ཊི་ལར་འདི་ཚུ་འགྱོ་སའི་གི་ལམ་མེད་པ་ཅིན་ཏེ་ཁོང་འདི་གིས་ག་ར་སྒེར་ཐོག་ཁར་འབག་འབད་བའི་སྒང་ལས་ཨ་ནི་གིས་གྱིས་ད་བཅུག་མས་ཟེར་མི་སེར་འདི་ཚུ། ཨ་ནི་སྦེ་ཧེ་མ་འབད་བ་ཅིན་རྟ་འདི་ད་རྟ་གི་ཚབ་ལུ་སྦེ་སོ་ནམ་ཞིང་ལམ་འདི་ཏེ་བཏོན་ད་པ་ཅིན་ཁོང་གིས་དང་པ་མི་སེར་འདི་ མཐོ་རིམ་ཤེས་ཚད་མཐར་འཁྱོལ་མི་ཨིན་ཟེར། ལགས། ད་ཡོན་ཏན་གྱི་ད་སློབ་རིམ་གྱི་ཁ་བྱང་རྐྱངམ་ཅིག་གུ་མནོ་བསམ་བཏང་སྦེ་འདི་ལ་ལུ་ཨ་ནི་བཀོད་ནི་འདུག་ལགས། ལགས། ཨ་ནི་ཚུ་གིས་ཏེ་ད་ནང་ན་གི་བསམ་པ་ཀུན་སྤྱོད་ཀུན་སློང་འདི་ཚུ་གིས་ད་ལཱ་གཡོག་བཀོལ་མ་བཏུབ་པ་ཅིན་ད་ལཱ་འབད་ནི་གི་ལྟ་བ་འདི་ང་བཅས་མཐུན་མ་ཚུགས་པ་ཅིན་འདི་ནང་ལུ་གྲུབ་འབྲས་ཐོན་ཚུགས་པར་ལཱ་ཁག་ཡོད་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནང་དོ་ར་ཤེས་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ད་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་རྒཔོ་17འདུག། 17ནང་ལས་རོགས་སློབ་རིམ་15མཇུག་བསྡུ་མི་ཡོད་ལགས། ཏེ་ལ་ལུ་ད་ཧེ་མ་སྒོམ་ཆེན་སྦེ་ནང་ལས་རྒཔོ་ཐོབ་ཐོབ་སྦེ་ཡོད་ལགས། ཏེ་ང་ར་བཟུམ་ཅིག་འབད་དེ་ར་འབད་རུང་ང་གནམ་མེད་ས་མེད་ཡོན་ཏན་སྦོམ་མེད། ང་སློབ་རིམ་10ཚུན་ཚོད་ཨིན་ཟེར། ཨ་ནི་འབདཝ་ད་ཧེ་མ་ས་གནས་གཞུང་དང་པ་ལུ་ང་གིས་ཚོགས་པ་ལོ་ལྔ་སྦེ་ཕྱག་ཞུ་ཡི་ལགས་ཚོགས་པ། ཏེ་ས་གནས་གཞུང་གཉིས་པ་ལུ་ང་ར་རྒཔོ་སྦེ་ཨིན་ལགས། ཏེ་ས་གནས་གཞུང་ད་ལྟོ་གསུམ་པ་ཨིན་མས། དེ་ང་རྒཔོ་སྦེ་ཕྱག་ཞུ་དོ་ཟེར། ཨ་ནི་གི་གནས་ཚད་ནང་ལུ་འབད་བ་ཅིན་རོགས་ཨིན་ཅི་མིན་ཅི་ད་ཤེས་ཚད་ཀྱི་ཐད་ཁར་ད་མནོ་བསམ་ཅིག་བཏང་སྦེ་བཞག་ད་པ་ཅིན་དེ་མི་བཏུབ་པས་ཟེར། ག་ཅི་སྨོ་ཟེར་བ་ཅིན་ཤེས་ཚད་ཀྱིས་འབད་རུང་ལ་ལུ་ད་ང་བཅས་ལཱ་འབད་ཐངས་མི་གི་རྣམ་པ་དང་འཁྲིལ་འགྱོ་དགོ་པས་ལགས། ལམ་ལུགས་འདི་ག་བཟུམ་ཅིག་ཡོད་དེ་ར་འབད་རུང་མི་གི་རྣམ་པ་ལས་འཁྲིལ་འགྱོཝ་མས། ད་གཙོ་བོ་ར་ང་བཅས་མི་སེར་ནང་ལུ་ངེས་ཏིག་སྦེ་སྐྱིད་སྡུག་བལྟ་ཚུགས་མི་རང་གི་སྲོག་ཡང་བློས་བཏང་སྟེ་གི་སྦེ་རང་དོན་རྒྱབ་ཁར་བཅུག་སྟེ་གི་འབད་རུང་མི་སེར་གྱི་མཐའ་དོན་ནང་ལུ་སྦེ་ཤུགས་བཏོན་དགོ་མི། ཏེ་ང་བཅས་ཀྱི་ད་ལམ་ལུགས་འཆམ་འཆམ་འདི་ང་བཅས་ཡར་མར་སྦེ་འབད་འབད་རུང་གྲུབ་འབྲས་བཏོན་ཚུགས་མི་གནས་སྟངས་ཨ་ནི་བཟུམ་དགོ་པས་ལགས། ཨིན་ཅི་མིན་ཅི་ད་སློབ་རིམ་གཅིག་གུ་བཀལ་ཏེ་གི་སྦེ་ནི་ཤེས་ཚད་གུ་བཀལ་ཏེ་གི་སྦེ་འདི་ད་གནམ་མི་མཐོང་པས་ཟེར་ཞུ་ནི་ལགས། ང་བཅས་ད་ལྟོ་ཉམས་མྱོང་དང་འཁྲིལཝ་ད་ང་བཅས་རྒཔོ་གི་ནང་འཁོད་ནང་ཞལ་འཛོམས་ནང་ཨ་ནི་བཟུམ་ཐོནམ་མས་ལགས་ལོ་རྒྱུས། གཙོ་བོ་ར་བསམ་པ་སེམས་བསྐྱེད་ཅིག་ར་ལས་དགོ་པས་ལགས། གཅིག་འདི་ང་བཅས་ཀྱིས་ད་ཤེས་ཚད་ག་དེ་སྦེ་འབད་ལཱ་འབད་ཐངས་ཀྱི་ད་ལྟ་བ་འདི་ཕར་ང་བཅས་གཅིག་ཁར་སྦེ་ལམ་འགྱོ་མ་ཚུགས་པ་ཅིན་མི་སེར་ལུ་ཕན་ཐོགས་མི་ཚུགས་པས་ལགས། ཧེང་སྐལ་ང་བཅས་རའི་ནང་དུ་མ་འགྲིགཔ་འགྱོ་སྦེ་སྦེ་དེ་ལས་གོ་བ་ད་ལོག་ཡར་མར་བཟུམ་འགྱོ་སྦེ་སྦེ་དེ་ལས་མི་སེར་ལུ་ང་བཅས་དཔེ་སྟོན་མེད་པར་ཨ་ནི་དཔེ་ངན་པ་སྦེ་འགྱོཝ་མས་པ་ལགས། ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ཤེས་ཚད་ཀྱི་ཐད་ཁར་ལྷོདཔ་ད་ཏེ་ངེའི་ཁ་ཐུག་ལས་ཏེ་གནམ་མེད་ས་མེད་སྦོམ་དགོཔ་འདི་མིན་འདུག་ཟེར་ང་རའི་ཁ་ཐུག་ལས་རྒྱབ་སྐྱོར་མེད་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་སྲིད་ལམ་པའི་རྒེད་འོག་ནང་ལུ་བཟུམ་ཅིག་འབད་རུང་ད་ང་བཅས་ནཱ་ལྟཝ་ད་ལུ་ད་ལམ་འདི་ཚུ་ཏེ་མ་བཏུབ་བཏུབ་སྦེ་ལྷོད་དེ་གི་སྦེ་འདུག། སློབ་གྲྭ་འདི་ཚུ་མ་བཏུབ་བཏུབ་སྦེ་འདུག། ད་སྨན་ཁང་གི་ཐད་ལས་འབད་བ་ཅིན་སྡེ་རིམ་ད་དང་པ་འདི་ཐོབ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་མཛད་ནི་ཨིན་མི་འདི་ཚུ་འདི་ད་ང་བཅས་ར་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་སྤྲོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་མནོ་བསམ་བཏང་དགོཔ་ཅིག་ག་ཅི་འདུག་ག་ཟེར་མི་ཅིག་ཨིན་ལགས། ད་མཐུན་རྐྱེན་འདི་ཚུ་ག་ར་ཚང་སྟེ་གི་སྦེ་འདུག། ད་ནཱ་ལས་ཕར་ང་བཅས་ར་འབབ་ཁུངས་ཅིག་ཏེ་བཟོ་ནི་གི་དོན་ལས་ད་ང་བཅས་ར་སོ་ནམ་གྱི་ཐོན་ཁུངས་ཀྱི་ནང་ལུ་འབད་རུང་ད་ག་ཅི་གི་ཐད་ལུ་འབད་རུང་ད་མི་སེར་ད་འདི་ཚུ་གི་ཁ་ཐུག་ལས་མནོ་བསམ་ཅིག་བཏང་སྟེ་གི་སྦེ་ད་རྩ་འགེངས་དགོ་པས་ལགས། ལཱ་ཅིག་ག་ཅི་འབད་ནི་ཡོད་དེ་འབད་རུང་ལགས། མཐུན་རྐྱེན་ནང་དུ་བཙོང་ནི་གི་ཅ་ཆས་ད་ཐོན་ཁུངས་འདི་ཚུ་ག་ཅི་ཡོད་ཐོན་ཏེ་གི་སྦེ་དེ་འབད་རུང་བཙོང་ཚུགས་པའི་གི་ལམ་འདུག། ད་ཨ་ནི་འབདཝ་ད་མི་སེར་འདི་ཚུ་གི་ཁ་ཐུག་ལས་ཤུགས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ད་ད་ལྟོ་ང་ར་གིས་ནཱ་སྲིད་ལམ་པའི་རྒེད་འོག་15གི་ད་མི་སེར་ག་ར་ལུ་ཏེ་གུང་པ་རེ་རེ་བཞིན་དུ་ལུ་མནོ་བསམ་བཏང་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ད་ལྟོ་འདི་ད་ནཱ་གཞུང་གི་ཧེ་མ་དང་ཕྱདཔ་ད་འདི་ང་བཅས་ཡར་རྒྱས་གོང་འཕེལ་ལས་བཏང་སོང་། ཨ་ནཱ་ཤིང་ལམ་འདི་ཚུ་ཡོད། ད་གློག་མེད་མི་ཚུ་ལུ་གློག་མེ་ཡོད། ཆུ་ལེགས་ཤོམ་མེད་པ་ཅིན་ཆུ་འདི་ཚུ་བཅོ་སྦེ་ང་བཅས་ལྷོདཔ་ད་ལུ་ཏེ་འདི་ཚུ་འདི་བཏུབ་ར་བཏུབ་པས་ཟེར་ང་བཅས་ཁ་ཐུག་ལས་གཞུང་ལུ་གནམ་མེད་ས་མེད་བཀའ་དྲིན་ཆེན་པོ་ཡོད་ཟེར་ཞུ་ནི། དེ་འབདཝ་ད་ལུ་ང་བཅས་མི་སེར་ཟེར་མི་འདི་ད་ལ་ལུ་ཡོན་ཏན་ཡོད་མི་ལ་ལུ་མེད་མི་ཏེ་ལ་ལུ་མནོ་བསམ་བཏང་ཤེས་མི་མ་ཤེས་མི་ག་ར་འདི་ནང་ལ་སི་ཀོ་སི་སྦེ་ཡོདཔ་ད་ལུ་མ་པ་ང་བཅས་ས་གནས་ནང་ལུ་ལཱ་ཁག་འདི་རྐྱབ་མས་ཟེར་ཞུ་ནི་ལགས། ཧ་གོ་བ་ལུ་གདོང་ལེན་བྱུང་མས་ཟེར། གདོང་ལེན་བྱུང་སྟེ་ར་འབད་རུང་ང་བཅས་གོ་བ་བརྡ་སྤྲོད་འདི་ར་ལེགས་ཤོམ་སྦེ་སྤྲོད། ཏེ་ང་བཅས་ཀྱིས་ད་ལེགས་ཤོམ་སྦེ་ལྟ་རྟོག་དང་དབྱེ་ཞིབ་ཏེ་ཐ་ན་ང་བཅས་ཀྱིས་ད་རྒེད་འོག་ཁ་ལས་ཕར་སོ་ནམ་རྒྱ་སྐྱེད་ལས་རོགསཔ་དང་སྒོ་ནོར་ལས་རོགསཔ་འདི་ཚུ་གིས་འབད་དེ་ར་འབད་རུང་ད་སྨན་ཁང་འབད་དེ་ར་འབད་རུང་ཤེས་རིག་འབད་དེ་ར་འབད་རུང་ང་བཅས་གཅིག་སྒྲིལ་གྱི་ཐོག་ལས་སྦེ་ད་ལགཔ་མཐུད་དེ་གི་སྦེ་ག་ར་ཧིང་སངས་ས་དཔེ་སྟོན་པ་ཅིན་རོགས་མི་སེར་གྱིས་འདི་ཡར་མར་འབད་སའི་ས་གོ་མིན་འདུག་ཟེར། ད་ཁོང་ར་གིས་ལཱ་ཅིག་འབད་དེ་ར་འབད་རུང་ཏེ་རོགས་ད་ཐ་ན་ད་ཨ་རྒས་ཨང་རྒས་ཅིག་འབད་རུང་རོགས་ལག་པ་ཁཝ་བཤེད་དེ་གི་འབད་རུང་ལཱ་འབདཝ་མས་ཟེར་ཞུ་ནི་ལགས། ང་བཅས་ནཱ་ས་གནས་བཟུམ་ཅིག་འབད་བ་ཅིན་དེ་བ་འདི་ས་སྦུག་ལས་སྡོད་ནི་མིན་འདུག་ལགས། ཨ་ནི་འབད་ནི་དེ་གིས་ཧེ་མ་འབད་ས་ད་དབུལ་ཕོངས་ཀྱི་དཀའ་ངལ་ལས་ང་བཅས་ཀྱིས་ད་དཀའ་ངལ་ཡོད་པའི་གི་རྒེད་འོག་ཅིག་ང་ར་གི་རྒེད་འོག་ཚུད་དེ་ཡོད་པས་ལགས། ད་ན་ཧིང་ལས་འབད་བ་ཅིན་དེ་ནང་ང་བཅས་ད་ཨ་ནི་ལས་རྩ་མེད་བཏང་སྦེ་སྦེ་ང་བཅས་ཐོན་ཚུགས་ཚུགསཔ་སྦེ་ག་ཅི་སྨོ་ཟེར་བ་ཅིན་རོགས་ཨ་ལན་ཇི་གི་འོང་འབབ་ཅིག་འདུག། ཏེ་གེ་ཛ་གི་ལཱ་ཆམ་ཆིམ་འབད་མི་ཧེ་མ་ས་སྟོངམ་ཡོད་མི་འདི་ཚུ་ས་སྟོངམ་ཡང་ད་མེདཔ་སྦེ་ག་ར་གིས་ནི་དེ་ཡང་མ་ལང་པར་ལ་ལུ་གཞུང་ས་ཚུད་མི་ལགས། ད་ཨ་ནི་སྐྱེལ་ཅིག་ནང་ལུ་ལག་ལེན་འཐབ་ནི་གི་དོན་ལུ་ཨ་ནི་བཟུམ་སྦེ་འབདཝ་ད་ལུ་མི་སེར་འདི་ང་བཅས་ཀྱིས་ཞུ་དགོཔ་ག་ནི་མེད། ཁོང་ཧ་ཡང་གོཝ་མས། ཏེ་རོགས་རྒེད་འོག་གི་གནས་ཚད་ནང་ལུ་ང་བཅས་ཀྱིས་འབད་ཚུགས་ཚུགསཔ་ཅིག་འཆར་དངུལ་བགོ་བཀྲམ་འདི་ཚུ་འབད་རུང་ཁོང་ར་གིས་ད་ཐ་ན་ང་བཅས་རྒེད་འོག་ནང་ལས་མ་རནམ་སྦེ་ཧེ་མ་ར་སྤྱི་ཁར་ང་བཅས་སྐོར་རོགས་རོགས་འགྱོ་སྟེ་གི་ཁོང་འཛོམས་འདུ་རྐྱབ་སྦེ་གོ་བ་ཡང་ང་བཅས་ཀྱིས་དེ་སྦེ་ར་སྤྲོད་དོ་ལགས། ང་བཅས་ཀྱིས་རྒཔོ་མ་ཚུགས་པའི་ཤུལ་ཁ་ལུ་སྐབས་སྐབས་རྫོང་ཁག་ཐུག་འོངམ་ད་ལུ་རྫོང་ཁག་གིས་དེ་སྦེ་ར་སྤྲོད་པ་ཁོང་དྲག་ཤོས་རྫོང་དང་ཁོ་ར་གིས་ཨུ་ཚུགས་རྐྱབ་སྟེ་ར་བྱོན་ནི་འདུག། དེ་ལས་མར་དྲུང་ཁག་གིས་ད་དེ་སྦེ་དྲག་ཤོས་དྲུང་པ་ཁོ་ར་གིས་ར་ཨ་ནི་སྦེ་བྱོན་འབདཝ་ད་ལུ་མི་སེར་ལུ་ཏེ་ད་རྣམ་པ་སྣ་ཚོགས་སྦེ་ཁོང་ཡོན་ཏན་ཐོབ། ཡོན་ཏན་ཐོབ་ཞིནམ་ལས་ཁོང་གིས་ད་ཨ་ནི་ལག་ལེན་འཐབ་མས་ཟེར། ཏེ་ཨ་ལུ་འདི་ཚུ་འབད་དེ་འབད་རུང་ཧེ་མ་དང་མི་འདྲ་ལགས། དུས་ཅི་ད་འདི་ཨ་ལུ་འདི་ཚུ་ད་ང་བཅས་དེང་སང་གི་ལམ་ལུགས་ནང་ལུ་ག་ར་ཆོས་བལྟ་མི་སྦེ་སྦེ་ཨ་ལུ་འདི་ཚུ་གིས་ནམ་རྒྱུན་ལུ་ཧེ་སྦེ་ཨཔ་ཏེ་འདི་ཚུ་བསླབ་བྱ་འདི་ཚུ་བྱིན་ཨ་ནི་སྦེ་ཨིན་མས། ད་ཧེ་མ་ཨ་ནི་སྦེ་སྨ་རེ། ད་མེན་པས་ཟེར་བའི་སྒང་ལས་ ཁོང་གིས་ད་འགྱོ་བ་འགྱོ་ཅིག་རྐྱབ་ཚུགས་པ་འདི་ལཱ་ཁག་ཡོད་ལགས། ཨིན་དེ་ར་འབད་རུང་དྲག་གེ་དྲག་གེ་དྲག་གེ་སྦེ་ང་བཅས་ལའིན་ནང་ཏེ་འོང་ཚུགས་པས་ཟེར། ཨ་ནི་འབད་ནི་འདི་གིས་ང་བཅས་མི་སེར་གྱི་ལཱ་ད་མ་འབད་ནི་གི་དོགས་པ་ག་ནི་མེད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ནཱ་རྒཔོ་གིས་གསུངས་མི་མས་ལགས། ད་ཧེ་མ་ང་བཅས་ར་ནཱ་སྲིད་ལམ་པའི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་མཐའ་ཟུར་གྱི་ཏེ་རྒེད་འོག་ཅིག་སྦེ་ཏེ་ནང་དོན་འདི་ལས་མི་སེར་གྱི་འཚོ་བའི་གནས་སྟངས་འདི་ཡང་གེ་ཛ་ཅིག་གུ་བརྟེན་ཏེ་གིས་སྦེ་སྡོད་ནུག། ད་རིས་འབད་བའི་སྒང་ལས་ང་བཅས་ཡང་ནཱ་འོང་བལྟཝ་ད་ལུ་ལམ་འདི་ཚུ་ལྷོད། སློབ་གྲྭ་འདི་ཚུ་བཙུགས། སྨན་ཁང་འདི་ཚུ་བཙུགས། ད་གློག་མེ་འདི་ཚུ་ལྷོད་སྦེ་འབདཝ་ད་ལུ་གནམ་མེད་ས་མེད་ད་རྒེད་འོག་ནང་ལས་ཕར་གནས་སྟངས་ཧེ་མ་མཐའ་ཟུར་ནང་གི་རྒེད་འོག་འདི་ཚུ་ཡང་ད་རིས་གོང་འཕེལ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། དེ་གིས་མ་དེ་བར་ད་མ་དོ་བར་ང་བཅས་ར་ད་མི་སེར་གྱི་ཁ་ཐུག་ལས་འབད་རུང་ཁོང་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ད་འབབ་ཁུངས་ཡོད་པའི་གི་ལཱ་འདི་ཚུ་ད་རིས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ཨ་ལན་ཇི་འདི་ཚུ་བཙུགས། དེ་ས་འདི་གིས་ཡང་མ་ལང་པར་ད་ང་བཅས་ར་ཟ་ཅི་འབད་ནི་གི་དོན་ལས་གཞུང་གི་ས་འདི་ཚུ་ཡང་ཁང་གླ་ཁར་ལེན་ནི་གུ་ད་རིས་ཏེ་རྒེད་འོག་གི་ཏེ་བདག་སྐྱོང་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་ཏེ་ཤུགས་བཏོན་པའི་གི་ཏེ་གནས་ཚད་ཅིག་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ད་རིས་ལས་རིམ་འབད་བ་ཅིན་ཏེ་ནཱ་སྲིད་ལམ་པའི་རྒེད་འོག་ནང་ལས་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་འགྱུར་བ་སྦོམ་ཅིག་འབག་འོང་དོ། དེ་ཡང་མི་ཊར་ལྟེ་བའི་གི་ལམ་ལུགས་རྙིངམ་འདི་ནང་ལས་ཚོང་མགྲོན་ལྟེ་བའི་གི་ཐབས་ལམ་གསརཔ་འདི་ལུ་འགྱུར་བཅོས་འབད་དོ། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་ལམ་ལུགས་ལུ་འགྱུར་བཅོས་ག་ཅི་སྦེ་འབདཝ་ཨིན་ན། ད་ལྟོ་གློག་མེ་གི་མི་ཊར་ཚུ་ཁྱིམ་གྱི་ཇོ་བདག་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་ཡོད་རུང་གློག་མེ་འདི་ཁང་གླ་སྡོད་མི་ཚུ་གིས་སྤྱོད་དོ་ཡོདཔ་ཨིན། དེ་གིས་སྦེ་མགུ་འཐོམ་སི་སི་གི་གནས་སྟངས་ཐོན་དོ་ཡོད་པའི་ཁར་གློག་མེ་སྤྱོད་མི་ཚུ་གིས་གློག་ཁྲལ་མ་བཏབ་པར་བཞགཔ་ད་འབྲུག་གློག་མེ་ལས་འཛིན་གྱིས་ཐད་ཀར་གློག་མེ་སྤྱོད་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན། དེ་མ་ཚད་ཁང་གླ་ཁར་སྡོད་མི་ཚུ་གིས་ཁྱིམ་སྤོ་འགྱོ་བའི་སྐབས་གློག་ཁྲལ་མ་བཏབ་པར་བཞག་པའི་གནས་སྟངས་ནང་ཤུལ་ལས་ཁྱིམ་འདི་ནང་སྤོ་མི་མི་ངོམ་ཚུ་ལུ་ཧེ་མའི་གློག་ཁྲལ་སྤྲོད་ཆད་ཡོད་མི་ལུ་བརྟེན་ང་བཅས་འབྲུག་གློག་མེ་ལས་འཛིན་གྱི་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནི་ལུ་བར་ཆད་རྐྱབ་སྟེ་ཞབས་ཏོག་ཕུལ་མི་དང་སྤྱོད་མི་གཉིས་ཆ་ར་ལུ་གདོང་ལེན་སྦོམ་འབྱུང་ནིའི་ཉེན་ཁ་ཡོད་ཟེར་ཞུ་ནི་ཨིན། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་ཅིག་འགོ་བཙུགས་དོ། ལམ་ལུགས་གསརཔ་འདི་གིས་ཁྱིམ་གྱི་ཇོ་བདག་ཨིན་རུང་ཁང་གླར་སྡོད་མི་ཨིན་རུང་གློག་མེ་ལག་ལེན་འཐབ་མི་ངོ་མ་འདི་ལུ་གཙོ་བོ་བཏོནམ་ཨིན། ཐབས་ལམ་འདི་གིས་གློག་མེ་ལག་ལེན་འཐབ་མི་ཚོང་མགྲོན་པ་གཅིག་གསལ་རི་རི་སྦེ་ངོས་འཛིན་འབད་དེ་གློག་མེ་ལག་ལེན་འཐབ་པའི་འགན་ཁུར་འདི་མི་ངོམ་འདི་ལུ་བཀལཝ་ཨིན། དེ་མ་ཚད་ཁྱིམ་སྤོ་བཤུད་འབད་བའི་སྐབས་དང་ཁྱིམ་དང་རྒྱུ་དངོས་ཀྱི་བདག་དབང་སྤོ་སོར་དང་འབྲེལ་བའི་འཛིན་སྐྱོང་གི་ལཱ་ཚུ་འཇམ་ཏོང་ཏོ་བཟོ། དེ་གིས་མ་ཚད་ཚོང་མགྲོན་པ་ཚུ་གིས་གློག་ཁྲལ་ཚུ་ཏན་ཏན་དང་ཞབས་ཏོག་ཚུ་ཡང་ག་དེ་མགྱོགས་མགྱོགས་ཐོབ་ཚུགས་པའི་ཁེ་ཕན་ཡོད། ཚོང་མགྲོན་པ་ག་ར་ལུ་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་འདི་ནང་ལུ་ཐོ་བཀོད་ག་དེ་མགྱོགས་མགྱོགས་མཛད་གནང་དགོ་པའི་གསོལ་འདེབས་ཕུལཝ་ཨིན། ཚོང་མགྲོན་ལྟེ་བའི་རིམ་ལུགས་གསརཔ་ནང་ཐོ་བཀོད་འདི་ངེས་པར་དུ་འབད་དགོཔ་ད་ཐོ་བཀོད་འདི་ག་དེ་མགྱོགས་མགྱོགས་འབད་བ་ཅིན་ང་བཅས་ཀྱི་ཞབས་ཏོག་གསརཔ་ཚུ་དེ་འཕྲོ་ལས་སྤྱོད་ཚུགས་པའི་ཁེ་ཕན་ཡོདཔ་ཨིན། སྒུག་མ་བཞུགས། ཁྱོད་རའི་དབང་ཚད་བཟུང་སྟེ་མི་ཁྲལ་དང་ཞབས་ཏོག་ཚུ་དཀའ་ངལ་དང་ཐོགས་ཆག་ག་ནི་ཡང་མེད་པར་སྤྱོད་ནི་གི་དོན་ལུ་ད་རིས་ཐོ་བཀོད་མཛད་གནང་། ཁྱོད་ལུ་རྒྱབ་སྐྱོར་དགོ་པ་ཅིན་ང་བཅས་ལུ་125ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་། ཡང་ཅིན་ཁྱོད་ཀྱི་སྦོ་ལོགས་ཁར་ཡོད་པའི་ང་བཅས་རའི་གློག་མེ་ལས་འཛིན་གྱི་ཡིག་ཚང་ནང་བྱོན་གནང་། ང་བཅས་ཀྱིས་བཟོ་སྟེ་ཡོད་པའི་ཚོང་འབྲེལ་ལྟེ་བའི་ལམ་ལུགས་གསརཔ་ནང་ཐོ་བཀོད་འབད་ཐངས་ཀྱི་ལམ་སྟོན་འགྲེལ་བཤད་བརྙན་འཕྲིན་ཚུ་གཟིགས་གནང་། འགྲེལ་བཤད་བརྙན་འཕྲིན་ཚུ་ཡང་ཨིང་ལིཤ་དང་རྫོང་ཁ་གཉིས་ཆ་རའི་ཐོག་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་ 90%དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་45%དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་27%མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487 དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉི་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་42ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་མི་སེར་རྒྱུ་ནོར་གཞིར་བཟུང་གིས་རྒྱལ་ཁབ་ནང་ལུ་རོ་བོཊ་གི་ལས་རིམ་ཅིག་འགོ་བཙུགས་ནི་གི་དོན་ལས་མེ་སི་ཅུ་སེཊསི་འཕྲུལ་རིག་སྤེལ་ཁང་དང་གཅིག་ཁར་ལུ་མཚན་རྟགས་བཀོད་ནུག། སྤྱི་ལོ་2025ལོའི་འབྲུག་གི་རྒྱལ་ཡོངས་བསྐྱར་ཞིབ་ཐེངས་གསུམ་པའི་གི་ནང་ལུ་རྒྱལ་ཁབ་ནང་ལཱ་གཡོག་དང་ཕོ་མོ་འདྲ་མཉམ་དེ་ལས་མ་དངུལ་གྱི་ཐད་ཁར་ལུ་གདོང་ལེན་འདི་ཚུ་འཕྲོ་མཐུད་དེ་ར་བྱུང་དོ་ཡོདཔ་ཨིན་པས། བེང་ཀོག་ལུ་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་ལུ་ད་རེས་འབྲུག་པའི་གི་མཛོ་ཁལ་རྒྱལ་མི་བདེ་ཆེན་རྡོ་རྗེ་གིས་མཐའ་གཅིག་འགྲན་བསྡུར་འོག་མའི་གི་ནང་ལུ་ལྷོད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་མི་སེར་རྒྱུ་ནོར་གཞིར་བཟུང་གིས་རྒྱལ་ཁབ་ནང་ལུ་རོ་བོཊ་གི་ལས་རིམ་ཅིག་འགོ་བཙུགས་ནི་གི་དོན་ལས་མེ་སི་ཅུ་སེཊསི་འཕྲུལ་རིག་སྤེལ་ཁང་དང་གཅིག་ཁར་ལུ་མཚན་རྟགས་བཀོད་ནུག། ཏེ་ལས་རིམ་འདི་གིས་རོ་བོཊ་ཟེར་འཕྲུལ་གྱིས་མི་བཟོ་ནི་དང་བཟོ་སྐྲུན་གྱི་འཕྲུལ་རིག་འདི་ཚུ་གི་ཐབས་ལམ་བལྟ་མི་འདི་གིས་ཚན་རིག་དང་འཕྲུལ་རིག་བརྒྱུད་དེ་སྦེ་རྒྱལ་ཁབ་ཀྱི་དཔལ་འབྱོར་དང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་ནི་ཨིན་མས། ཏེ་ལས་འགུལ་འདི་གི་འོག་ལུ་ཕར་ཚུར་འགྱོ་བཏུབ་མི་འཕྲུལ་མི་འདི་ཚུ་གིས་གློག་འདི་ལག་ལེན་འཐབ་བཏུབ་པའི་གི་རྒྱུ་ཆ་ཤིང་དང་ས་ལྕགས་ཀྱི་རིགས་འདི་ཚུ་ལག་ལེན་འཐབ་སྟེ་སྦེ་སྤྲིན་ཁྱིམ་གྱི་ཆ་ཤས་འདི་ཚུ་ཡང་བཟོ་ཚུགས་ནི་ཨིན་མས། ཏེ་ལས་རིམ་ལོ་ངོ་དང་པའི་གི་ནང་ལུ་མེ་སི་ཅུ་སེཊསི་འཕྲུལ་རིག་སྤེལ་ཁང་ནང་ལུ་སྦེ་ཞིབ་འཚོལ་འདི་ཚུ་འབད་ནི་དང་ལོ་ངོ་གཉིས་པའི་གི་ནང་ལུ་རྒྱལ་ཁབ་ཀྱི་ས་གོ་འདི་ཚུ་ནང་ལུ་བརྟག་དཔྱད་འབད་ནི་དང་གོང་འཕེལ་བཏང་ནི་ནང་ལུ་གཙོ་རིམ་བཟུང་ནི་ཨིན་མས། གཞུང་གིས་ལོ་ལྔ་འཆར་གཞི་13པའི་གི་ལས་རིམ་ཅིག་སྦེ་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་འདི་དངུལ་ཀྲམ་ཐེར་འབུམ་གཉིས་བཏང་སྟེ་སྦེ་འགོ་བཙུགས་ནི་སྦེ་འདུག། ཏེ་ཐབས་ཇུས་འདི་ལྷན་རྒྱས་གཞུང་ཚོགས་ཀྱི་ཆ་འཇོག་གྲུབ་པའི་གི་ཤུལ་ལུ་དེ་གིས་མི་སེར་ག་ར་ལུ་རྒྱབ་སྐྱོར་འབད་ནི་དང་དེ་གི་ནང་ལས་གྲོགས་རམ་དགོཔ་ཁག་ཆེཝ་སྦེ་ཡོད་མི་འདི་ཚུ་ལུ་ཞབས་ཏོག་བྱིན་ཚུགས་པའི་གི་དམིགས་ཡུལ་བསྐྱེདཔ་ཨིན་མས། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་ས་ལུ་བློན་ཆེན་གྱིས་གསུངས་མི་ནང་འབྲུག་ལུ་མི་སྡེ་ཉེན་སྲུང་གི་ལམ་ལུགས་འདི་ཧེ་མ་ལས་ར་ཡོད་ཟེར་ཨིན་མས། དེ་ཡང་མི་སེར་ཚུ་ལུ་གསོ་བའི་ཞབས་ཏོག་དང་མི་སྡེའི་ཤེས་ཡོན་ཚུ་སྟོང་པ་སྦེ་ཐོབ་དོ་ཡོདཔ་མ་ཚད་གཞན་མི་ཞབས་ཏོག་ཚུ་ཡང་ཐོབ་སྟེ་ཡོད་ཟེར་གསུངས་ཡི། དབུལ་ཕོངས་ཀྱི་དཀའ་ངལ་ཕོག་མི་ཆ་ཁྱབ་ཏེ་གང་ག་རྒན་རྒས་ཆ་ཁྱབ་ཏེ་འདི་ཚུ་ཡང་ཟླ་རིམ་བཞིན་དུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ར་ཏེ་སྐྱིད་སྡུག་གནང་སྟེ་གི་སྦེ་མི་སྡེ་ཉེན་སྲུང་ཟེརཝ་ད་རུང་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི། ཏེ་འདི་གིས་མ་ཚད་ཏེ་ང་བཅས་ར་གི་མི་དབང་རྒྱལ་སྲས་མཆོག་གིས་ཡང་ཏེ་དབང་པོ་སྐྱོན་ཅན་ཚུ་དང་ཏེ་དེ་ལས་སེམས་ཕམ་གྱི་ནད་གཞི་ཕོག་མི་ཚུ་ལུ་སྐྱིད་སྡུག་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི། ག་ར་ཞུ་དགོ་པ་ཅིན་ཞུ་ཡང་མི་ཚར། ཏེ་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་ཟིན་བྲིས་གསརཔ་འདི་ཧེ་མ་ལས་ཡོད་པའི་སྐྱིད་སྡུག་གི་ལམ་ལུགས་བཟུམ་སྦེ་ལག་ལེན་འཐབ་ནི་ཨིནམ་ད་ཐབས་ཇུས་འདི་དབྱེ་ཁག་གསུམ་ལུ་གཙོ་རིམ་བཟུང་ནི་ཨིན་མས། ཏེ་དབྱེ་ཁག་དང་པ་འདི་མི་སྡེ་ཉེན་བཅོལ་གྱི་ལམ་ལུགས་འདི་ཨིནམ་ད་འདི་ནང་ལུ་གོང་ཞུའི་ཟུར་ཕོགས་མ་དངུལ་གྱི་ལམ་ལུགས་ཡར་དྲག་བཏང་ནི་དང་གྲོང་གསེབ་ཚེ་སྲོག་ཉེན་བཅོལ་རྒྱ་སྐྱེད་འབད་ནི་དེ་ལས་ཨ་ལུ་སྐྱེ་བའི་སྐབས་ཕམ་གཉིས་ཆ་ར་ལུ་ཐོབ་ཁུངས་ཡོདཔ་སྦེ་བཟོ་ནི་ཚུ་ཚུད་དེ་འདུག། དེ་ལས་དབྱེ་ཁག་གཉིས་པ་ནང་མི་སྡེ་རྒྱབ་སྐྱོར་ཨིན་མས། དེ་ནང་ལུ་གཞུང་གིས་ཕམ་འོང་འབབ་ཆུང་བའི་སློབ་ཕྲུག་ཚུ་ལུ་ལྟོ་དུས་ཕོགས་གསུམ་བྱིན་ནི་དང་མི་རྒན་ཤོས་བལྟ་ནིའི་ཞབས་ཏོག་ཚུ་ཡར་དྲག་བཏང་ནི་དེ་ལས་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་ཁ་སྐོང་འབད་དགོཔ་ཡོད་མི་གི་འཆར་གཞི་ཚུ་ཚུད་ཡོདཔ་ཨིན་མས། ལ་ལུ་ཅིག་ཏེ་ལཱ་གཡོག་ནང་ལུ་འཛུལ་ཚུགས་མ་ཚུགས་ཀྱི་བར་ན་ཨ་ཙི་ཙི་ཏེ་འཚོ་སྐྱོང་གི་དཀའ་ངལ་ལས་ཐོན་པ་ཅིན་ཨིན་ཊརན་ཤིབ་ཟེར་ཏེ་དེ་ནང་ལུ་མ་དངུལ་གྱི་རྒྱབ་སྐྱོར་ཨ་ཙི་རེ་ཐོབ་པས། འོང་འབབ་རེ་རྒྱབ་སྐྱོར་སྦེ་ཐོབ་པས། ཏེ་དེ་མ་ཚད་ལཱ་གཡོག་ངོ་མ་ཐོབ་ནི་གི་ཏེ་སྦྱང་བ་གི་ཁེ་ཕན་ཡང་འདུག་ཟེར་ཞིནམ་ལས་ཏེ་གཞུང་གི་ཁ་ཐུག་ལས་ཨ་ནི་བཟུམ་ཨིན་ཊརན་ཤིབ་ཀྱི་ལས་འགུལ་འདི་ལས་རིམ་འདི་ཚུ་བརྩམས་ཏེ་འདུག་ཟེར་ལགས། དེ་ལས་གཅིག་འདི་ཁག་ཆེ་ཤོས་ང་བཅས་ར་དབང་པོ་སྐྱོན་ཅན་ཚུ་ལུ་ཏེ་ལཱ་གཡོག་གི་གོ་སྐབས་ཐོབ་ནི་འདི་ཨ་ཙི་ཙི་ཁོང་ལུ་དཀའ་ངལ་སྦོམ་སུ་ཡོདཔ་ལས་བརྟེན་ཏེ་དབང་པོ་སྐྱོན་ཅན་འདི་ཚུ་ལུ་ཡང་ཏེ་ལཱ་གཡོག་གི་གོ་སྐབས་སོ་སོ་སྦེ་ར་བཟོ་སྟེ་ལས་འགུལ་འདི་ཚུ་བརྩམས་ཏེ་གི་སྦེ། ཏེ་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་ཞུ་སྐྱེལ་འདི་ཤུལ་མའི་ཟླཝ་གཉིས་ཀྱི་ནང་འཁོད་ལྷན་རྒྱས་གཞུང་ཚོགས་ལུ་ཕུལ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གསོ་བའི་ཞབས་ཏོག་འདི་ཚུ་ཡར་དྲག་བཏང་ནི་གི་དོན་ལས་ཞིབ་འཚོལ་འབད་ནི་གི་ཐད་ཁར་ལུ་དཀའ་ངལ་ཐོན་དོ་ཡོདཔ་ཨིན་པས། ཨིན་རུང་དཀའ་ངལ་འདི་ཚུ་སེལ་ནི་གི་དོན་ལས་མོན་གྷོ་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་གསོ་བའི་གི་ཞིབ་འཚོལ་ལྟེ་བ་གསརཔ་ཅིག་གཞི་བཙུགས་འབད་དེ་ཡོདཔ་ལས་དཀའ་ངལ་འདི་ཚུ་སེལ་ཚུགས་པའི་གི་རེ་བ་འདུག། མོན་གྷོ་ལུང་ཕྱོགས་གཙོ་བསྟེན་སྨན་ཁང་ནང་དུས་རྒྱུན་དུ་ར་ཤར་ཕྱོགས་རྫོང་ཁག་བདུན་ལྷགཔ་ཅིག་གི་ནདཔ་ལྗགས་ལས་བཅད་དེ་སྨན་བཅོས་འབདཝ་ཨིན་མས། ཨིན་རུང་ཞིབ་འཚོལ་གྱི་མཐུན་རྐྱེན་མེད་མི་དང་མ་དངུལ་གྱི་དཀའ་ངལ་དེ་ལས་འཐུས་ཚུ་ཐོབ་ནི་མེད་མི་ལུ་བརྟེན་ཞིབ་འཚོལ་འབད་ནི་གི་དང་འདོད་ཡོད་མི་ཚུ་གིས་ཞིབ་འཚོལ་འབད་མ་ཚུགས་པར་ལུས་དོ་ཡོདཔ་སྦེ་བཤད་ཅི། ཏེ་ཧེ་མའི་ལོ་ལྔ་གི་རིང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་གིས་ཞིབ་འཚོལ་ཁག་15ལས་བརྒལ་གསར་བཏོན་འབད་མ་ཚུགསཔ་ཨིན་མས། མོང་སྒར་སྨན་ཁང་གི་གསོ་བའི་ཞིབ་འཚོལ་ལྟེ་བ་འདི་གཟའ་ཉིམ་ལུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་སྒོ་འབྱེད་འབད་ནུག། ལྟེ་བ་འདི་ལས་བརྟེན་གསོ་བའི་ལཱ་འབད་མི་ཚུ་གིས་མི་སྡེ་ནང་ཞིབ་འཚོལ་ཚུ་འབད་དེ་གསོ་བ་དང་འབྲེལ་བའི་དཀའ་ངལ་ཚུ་སེལ་ནི་དང་གྲོང་གསེབ་ས་གནས་ཚུ་ནང་མི་མང་གསོ་བའི་ཞབས་ཏོག་ཡར་དྲག་བཏང་ཚུགས་ནི་ཨིན་མས། ད་ཞིབ་འཇུག་མ་པ་མ་རྐྱབ་སྟེ་མེན་མས་ལགས། རྐྱབ་ནི་རྐྱབ་ནུག། དེ་འབདཝ་ད་ད་ལས་ཕར་ཨ་ཙི་ཅིག་ཡར་འཕར་བཏང་ནི་གི་དོན་ལས་ཅིག་གནད་དོན་ཅིག་ཨ་ནི་མས་ཟེར་ཞུ་དོ་ལགས། ཨ་ནི་དང་གཅིག་ཁར་ལུ་ད་ང་བཅས་ཀ་རི་ཡར་ལེ་ཌར་ཟེར་སླབ་ཨིན་མས་ལགས། ཨ་ནི་ཀ་རི་ཡར་ལེ་ཌར་འདི་ཡར་འཕར་བཏང་དགོ་པ་ཅིན་ཏེ་ཞིབ་འཇུག་འདི་ཡང་གནམ་མེད་ས་མེད་ཁག་ཆེ་ལགས། ཨ་ནི་ཅིག་ཡང་གནད་དོན་ཅིག་ཨ་ནི་མས་ཟེར་ཞུ་དོ། ཨ་ནི་དང་གཅིག་ཁར་ལུ་ད་ང་བཅས་ཨེ་ལོ་པེ་ཐི་མེ་ཌི་སིན་ཟེར་སླབ་ཨིན་མས་ལགས། ཨ་ནི་འདི་ད་ང་བཅས་ཞིབ་འཇུག་མེད་པ་ཅིན་ལགས་ཨེ་བི་ཌེནསི་བེསི་སྦེ་མི་འགྱོ་ནི་མས་པ་ལགས། ཨ་ནི་འབདཝ་ད་ཏེ་ཨེ་བི་ཌེནསི་བེསི་བཟོ་ནི་གི་དོན་ལས་ཏེ་ཞིབ་འཇུག་འབད་དགོཔ་གི་གནད་དོན་འདི་ཨ་ནི་གསུམ་ཨིན་པས་ཟེར་ཞུ་དོ་ལགས། ལྟེ་བ་འདི་ཡང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཤྲི་ལང་ཀ་གི་ཀོ་ལོམ་བོ་གཙུག་ལག་སློབ་སྡེ་གཉིས་མཉམ་འབྲེལ་འབད་དེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་2025གི་འབྲུག་གི་རྒྱལ་ཡོངས་བསྐྱར་ཞིབ་ཐེངས་གསུམ་པའི་གི་ནང་ལུ་རྒྱལ་ཁབ་ནང་དབུལ་ཕོངས་མར་ཕབ་དང་གསོ་བ་གནམ་གཤིས་དང་ལེན་གྱི་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་རུང་ལཱ་གཡོག་དང་ཕོ་མོ་འདྲ་མཉམ་དེ་ལས་མ་དངུལ་གྱི་ཐད་ཁར་ལུ་གདོང་ལེན་འདི་ཚུ་འཕྲོ་མཐུད་དེ་ར་བྱུང་དོ་ཡོདཔ་ཨིན་པས། ཏེ་འཛམ་གླིང་སྤྱི་ཚོགས་ཀྱི་མཐོ་རིམ་གནས་ཚད་ཀྱི་སྲིད་དོན་གྲོས་འཛོམས་ཀྱི་དོན་ལས་གྲ་སྒྲིག་འབད་མི་གི་སྙན་ཞུ་དེ་འབྲུག་གི་སྤྱི་ལོ་2030ལོའི་ཡུན་བརྟན་གོང་འཕེལ་གྱི་དམིགས་ཡུལ་དེ་ཚུ་འགྲུབ་ནི་གི་དོན་ལས་གོང་འཕེལ་ཉུང་སུ་སྦེ་འགྱོ་མི་གི་དབྱེ་ཁག་ནང་ལས་མཐར་འཁྱོལ་ཡོད་པའི་གི་གནས་ཚད་བལྟ་དོ་ཡོདཔ་སྦེ་བཀོད་ནུག། སྙན་ཞུ་དེ་ནང་འབྲུག་གི་ཡུན་བརྟན་གོང་འཕེལ་གྱི་དམིགས་ཡུལ་17ཆ་མཉམ་གྱི་གྲུབ་འབྲས་བསྐྱར་ཞིབ་འབད་མི་དང་སྤྱི་ལོ་2015ལས་གྲུབ་འབྲས་སྦོམ་སྦེ་བཏོན་ཡོད་མི་ཚུ་གསལ་སྟོན་འབད་དེ་འདུག། ཏེ་བསྐྱར་ཞིབ་དང་འཁྲིལཝ་ད་འབྲུག་ལུ་དབུལ་ཕོངས་ཀྱི་གནས་ཚད་དེ་སྤྱི་ལོ་2017ལུ་བརྒྱ་ཆ་28ཡོད་ས་ལས་སྤྱི་ལོ་2022ལུ་བརྒྱ་ཆ་12དེ་ཅིག་ལུ་མར་བབས་སོང་ཡོད་མི་དེ་ཧ་ལམ་ཅིག་གིས་མར་ཕབ་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ཨའི་དང་ཨ་ལུ་ཆུང་ཀུ་ཤི་རྐྱེན་བྱུང་མི་གི་གྱངས་ཁ་དེ་མར་ཕབ་འགྱོ་སྟེ་ཡོདཔ་མ་ཚད་ཉེན་སྲུང་དང་ལྡན་པའི་འཐུང་ཆུ་ཧ་ལམ་ཅིག་ག་ར་གིས་ཐོབ་ཚུགས་ཏེ་ཡོདཔ་ཨིན་མས། དེ་ལས་ན་ཚ་གི་ཁྱབ་ཚད་དེ་བརྒྱ་ཆ་69ལས་ལྷག་སྟེ་ཡོདཔ་ལས་འབྲུག་རྒྱལ་ཁབ་ནང་འཛམ་གླིང་ནང་ནག་རླུང་མེད་པའི་རྒྱལ་ཁབ་ཅིག་སྦེ་གསལ་སྟོན་འབདཝ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་འབྲུག་ལུ་རྒྱལ་ཡོངས་ཨང་ཅན་ངོ་རྟགས་དང་ཡོངས་འབྲེལ་གྱི་ཐོག་ལས་གཞུང་གི་ཞབས་ཏོག་ཚུ་འགོ་བཙུགས་མི་རྩིས་ཏེ་འཕྲུལ་རིག་གི་འགྱུར་བ་སོང་ཡོདཔ་སྦེ་བཀོད་ནུག། ཏེ་ཐིམ་ཕུག་ལུ་ཚོང་འཆམ་འཆམ་རྐྱབ་མི་ཚུ་གིས་འབྲུག་ལུ་འཕྲུལ་རིག་གོང་འཕེལ་འགྱོ་དོ་ཡོདཔ་ལས་དེ་གིས་མི་སེར་ཚུ་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ཕན་པ་ཟེར་རུང་ང་བཅས་ཚོང་པ་འདི་ཚུ་ལུ་གནམ་མེད་ས་མེད་ཕན་པ་འདི་ཡོད་ལགས། ག་དེ་འབད་རུང་ད་ནཱ་ལས་ག་ཅི་འབད་རུང་ནཱ་ཨོན་ལའིན་སྦེ་ར་ང་བཅས་འབད་དོ། ཏི་རུ་ཐོབ་ནི་ཡོད་རུང་ཕར་ཊཱནསི་ཕར་འབད་དགོ་རུང་ག་ནི་འབད་རུང་ང་བཅས་ཀྱིས་ཨོན་ལའིན་སྦེ་ར་འབད་དོ། ད་ང་ལུ་ང་བཅས་ཀྱིས་ད་དཔྱེ་བཟུམ་ཅིག་ཞུ་བ་ཅིན་ང་བཅས་ཀྱིས་ཡང་ཅིན་འབདན་ག་རི་བཏང་ནི་གི་ལག་ཁྱེར་ཅིག་རི་ནིའུ་ཅིག་འབད་དགོ་རུང་ནཱ་ལས་ར་བཏུབ་པས། ཏེ་ང་བཅས་གནམ་གྲུ་གི་ཊི་ཀེཊ་གི་རི་ཛར་ཝེ་ཤཱན་ཅིག་འབད་དགོ་རུང་ནཱ་ལས་ར་བཏུབ་པས། ཏེ་གོང་འཕེལ་གྱི་གྲུབ་འབྲས་ཚུ་དེ་སྦེ་བཏོན་ཏེ་ཡོད་རུང་སྙན་ཞུ་ནང་ན་གཞོན་ལཱ་གཡོག་མེད་མི་དེ་གནས་སྤོ་འགྱོ་མི་ཡར་སེང་འགྱོ་མི་ལུ་བརྟེན་ལཱ་གཡོག་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་དེ་ཅིག་ར་བཏོན་མ་ཚུགས་པའི་ཉེན་བརྡ་འབད་ནུག། དེ་དང་གཅིག་ཁར་སྤྱི་ལོ་2024སྤྱི་ཟླ་12པ་ཚུན་འབྲུགཔ་སྟོང་ཕྲག་64དེ་ཅིག་རྒྱལ་ཁབ་111ནང་ལུ་ཡོདཔ་སྦེ་སྙན་ཞུ་འབད་ཡོདཔ་ཨིན་མས། ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་སྟེ་ར་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཨན་ཨེམ་པོལོའི་མེནཊ་འདི་མང་ཤོས་ཅིག་འདུག་ཟེར་ཨིན་མས་ལགས། ང་བཅས་ར་ཡུཐ་བཟུམ་ཅིག་ལུ་འབད་བ་ཅིན་ཇོབ་འཚོལ་ནི་འདི་ལཱ་ཁག་ཅིག་འདུག་ལགས། ཨ་ནི་འབད་ནི་འདི་གིས་མང་ཤོས་ཅིག་ར་ཨོསི་ཊྲེ་ལི་ཡ་འགྱོ་ནི་ཅིག་མཐོངམ་མས་ལགས། རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་ཨ་ནི་ཡང་འཚོ་བའི་གནས་གོང་ཡང་ཡར་སེང་ཡར་སོང་ནུག་ཟེར་མནོཝ་མས་ལགས། ཏེ་དཔེ་འབད་བ་ཅིན་ཧེ་མ་ང་བཅས་རྡོག་མ་ཁམ་ཏོག་ཅིག་ཉོ་ས་རུང་ཏེ་ཏི་རུ་20དེ་ཅིག་རྡོག་མ་ཁམ་10ཨ་ནི་སྦེ་ཐོབ་པ་ལགས། ད་ལྟོ་འདི་རྡོག་མ་ཁམ་དྲུག་དེ་ཅིག་ཏི་རུ་50ཨ་ནི་སྦེ་སླབ་མས་ལགས། ད་རུང་ལཱ་གཡོག་དང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་ནང་ཕོ་མོའི་དབྱེ་བ་ནང་འབད་དགོཔ་ཁག་ཆེཝ་སྦེ་ཡོདཔ་ད་དེ་ཡང་སྤྱི་ལོ་2024ལུ་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ལས་ཨམ་སྲུའི་འཐུས་མི་བརྒྱ་ཆ་4ལས་བརྒལ་མེདཔ་སྦེ་ཨིན་མས། ཏེ་སྙན་ཞུ་དེ་དང་འཁྲིལ་བ་ཅིན་སྤྱི་ལོ་2023ལུ་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་དབྱེ་ཁག་ནང་ལས་མཐར་འཁྱོལ་བའི་ཤུལ་ཕྱིའི་གྲོགས་རམ་འདི་བརྒྱ་ཆ་26དེ་ཅིག་གིས་མར་ཕབ་སོང་སྟེ་ཡོདཔ་ལས་དེ་གིས་གོང་འཕེལ་གྱི་ལཱ་ཚུ་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ཨིན་རུང་ཁྱད་པར་ཆགས་མི་གི་གནད་དོན་ཚུ་སེལ་ནི་གི་དོན་ལུ་ལོ་ལྔའི་འཆར་གཞི་13པ་དང་དུས་རབས་21པའི་དཔལ་འབྱོར་གྱི་ལས་རིམ་ཚུ་མགྱོགས་དྲགས་སྦེ་འབད་དགོཔ་སྦེ་ཡོདཔ་ཨིན་མས། དེ་མ་ཚད་ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་དང་གཅིག་ཁར་མཐའ་འཁོར་དང་གནམ་གཤིས་ལུ་ལྷན་ཐབས་འབད་ཚུགས་པའི་ལས་འགུལ་ཚུ་ནང་མཉམ་འབྲེལ་ཡར་དྲག་གཏང་དགོ་པའི་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་ས་དཔྱད་ལས་འཛིན་གྱིས་ད་རེས་འགོ་དང་པ་བསམ་གྲུབ་ལྗོངས་མཁར་ལུ་ས་ཁའི་རིན་བསྡུར་འབད་ནི་འགོ་བཙུགས་ཡོདཔ་ལས་ད་ལས་ཕར་མི་སྡེ་ཚུ་གིས་ས་ཁ་གི་གོང་དེ་ལེགས་ཤོམ་སྦེ་ཐོབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། དེ་ཡང་ད་འབད་བ་ཅིན་ས་ཁ་དེ་ཚུ་བར་ན་མི་བཙུགས་ཏེ་སྦེ་ཚོང་འབྲེལ་འཐབ་དགོ་དོ་ཡོདཔ་ལས་དེ་སྒང་དུ་གོང་དེ་ཚུ་ལེགས་ཤོམ་སྦེ་ཐོབ་མི་ཚུགས་དོ་ཡོདཔ་སྦེ་བཤད་ཅི། 3800, 3801, 2. འབྲུག་ས་དཔྱད་ལས་འཛིན་གྱིས་ད་རེས་ཀྱི་བདུན་ཕྲག་ནང་ལས་ས་ཁ་ཚོང་འབྲེལ་འཐབ་ནི་འགོ་བཙུགས་ནུག། ཏེ་མི་སེར་ཚུ་ལས་ས་ཁ་ཉོ་སྟེ་ཚོང་འབྲེལ་འཐབ་མི་བསོད་ནམས་བསྟན་འཛིན་གྱིས་སླབ་མི་ནང་འགོ་དང་པ་ར་ཁོ་གིས་ས་ཁ་ཀེ་ཇི་500ཚོང་འབྲེལ་འཐབ་ཅི་ཟེར་ཨིན་མས། ད་རུང་བསོད་ནམས་ཀྱིས་སླབ་མི་ནང་ཨ་རྟག་འབད་བ་ཅིན་ས་ཁ་རིན་བསྡུར་འབད་ནི་མེདཔ་ལས་ས་ཁ་ཀེ་ཇི་གང་ལུ་དངུལ་ཀྲམ་30ཐོབ་ཚུགས་པར་ལཱ་ཁག་བཏང་དོ་ཡོད་རུང་ད་རེས་རིན་བསྡུར་འབད་ས་ལས་དངུལ་ཀྲམ་38ཐོབ་ཅི་ཟེར་བཤད་ཅི། ས་ཁ་རིན་བསྡུར་འབད་མི་འདི་གིས་གཡུས་ཁའི་མི་སེར་དང་གཞུང་གཉིས་ཆ་ར་ལུ་ཕན་ཐོགས་པས། ཏེ་ཨ་རྟག་འབད་བ་ཅིན་ས་ཁ་ཚུ་ས་མཚམས་ཕྱི་ཁར་བཙོང་པའི་སྐབས་ཁྲལ་ཁྲལ་ཏི་རུ་དུས་ཚོད་ཁར་ཐོབ་མི་ཚུགས་པས། ཨིན་རུང་རིན་བསྡུར་འབད་བའི་སྐབས་ལུ་འབྲུག་དང་རྒྱ་གར་གྱི་ཚོང་པ་ཚུ་གྲལ་ཁར་གཏོགས་དོ་ཡོདཔ་ལས་གོང་འདི་ཡར་སེང་འགྱོ་བའི་རེ་བ་ཡོད། དུས་ཅི་ས་ཁའི་གོང་འདི་ཉོ་སོ་ཡོད་རུང་རིན་བསྡུར་འབད་ནི་འགོ་བཙུགས་པའི་ཤུལ་གོང་འདི་ཡར་སེང་འགྱོ་དོ་བཟུམ་སྦེ་ཚོར་ཡི། དེ་ཡང་ས་ཁ་ཉོ་མི་ཚུ་གིས་གོང་ཡར་སེང་འབད་ར་འགྱོ་བའི་སྒང་ལས་ང་བཅས་ལུ་ཏི་རུ་ཅིག་ར་ཐེབས་ཐོབ་རུང་ཁེ་ཕན་འདུག། ཏེ་ས་ཁའི་རིན་བསྡུར་འདི་ཉིནམ་གཅིག་ནང་དྲོ་པ་དང་ཉིན་མ་དེ་ལས་ཕྱི་རུ་ཁམས་འབདཝ་ད་ཚར་གསུམ་འབད་དོ་ཡོདཔ་ཨིན་མས། དུས་ཅི་ལས་འབད་བ་ཅིན་འདི་ད་ས་ཁ་འབད་རུང་ག་ཅི་འོངམ་ཅིག་ནཱ་འགྲན་བསྡུར་ཁང་ནང་ལུ་ཅ་ལ་ག་ཅི་འབད་རུང་འགྲན་བསྡུར་འབད་ནི་གི་འགོ་བཙུགས་ད་ཡི་ལགས། འགྲན་བསྡུར་འབདཝ་ད་འདི་ག་ར་ཁོ་ཉོ་མི་མ་འདྲཝ་མ་འདྲཝ་མི་ལེ་ཤ་འཛོམས་ཏེ་ཏེ་གཅིག་གིས་གཅིག་འགྲན་བསྡུར་འབདཝ་ད་ལུ་གོང་ཨ་ཙི་ཐེབས་སྦེ་ཐོབ་ནི་གི་ཨ་ནི་ཡོད་ལགས། ལོ་ལྟར་བཞིན་དུ་བསམ་གྲུབ་ལྗོངས་མཁར་ལས་ས་ཁ་སྣུམ་འཁོར་ཊརཀ་63ལྷགཔ་ཅིག་གི་རྩིས་ཐོནམ་ཨིན་མས། ཏེ་ད་ལྟོ་ཚུན་ཚོད་རིན་བསྡུར་ཁང་ནང་ལས་ས་ཁ་ཀེ་ཇི་1,500ལྷགཔ་ཅིག་ཚོང་འབྲེལ་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བོང་སྒོ་རྒེད་འོག་ནང་ལུ་ན་གཞོན་ཅིག་གིས་སྦེ་རྒེད་འོག་ཆུ་ཉ་གསོ་སྐྱོང་ཁང་ཟེར་མི་ཅིག་གཞི་བཙུགས་འབད་དེ་སྦེ་ཉ་གསོ་སྐྱོང་འཐབ་དོ་ཡོདཔ་ཨིན་པས། ཏེ་ཁོ་གིས་ཉ་གསོ་སྐྱོང་འཐབ་མི་ལུ་བརྟེན་ཏེ་སྦེ་ནང་འཁོད་ཀྱི་ཉ་ཡི་ཐོན་སྐྱེད་ཡར་སེང་འབད་ཚུགས་པའི་གི་ཁར་ལུ་རྒྱལ་ཁབ་ནང་ལུ་གོང་ཚད་མཐོ་བའི་གི་ཉ་མཁོ་འདོན་བཀོད་མི་གི་དམིགས་ཡུལ་འགྲུབ་ནི་ལུ་ཡང་ཕན་ཐོགས་དོ་ཡོདཔ་སྦེ་བཤད་ཅི། རྒེད་འོག་ཆུ་ཊརའུཊ་ཟེར་མི་ཉ་གསོ་སྐྱོང་འཐབ་མི་དེ་གིས་རེན་བོ་ཊརའུཊ་ཟེར་མི་ཉ་འདི་གསོ་སྐྱོང་འཐབ་ནི་གི་སྦྱོང་བརྡར་ཡང་འབད་ཡོདཔ་ཨིན་མས། ཏེ་ཉ་གསོ་སྐྱོང་ཁང་འདི་ས་ཆ་ཨེ་ཀར་ཕྱེད་དང་བཞི་ལྷགཔ་ཅིག་ནང་རྐྱབ་ཡོདཔ་ལས་ལོ་གཅིག་ནང་ཉ་ཀེ་ཇི་8,000དེ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིན་མས། འདི་དང་གཅིག་ཁར་ད་རེས་ཉ་གསོ་སྐྱོང་ཁང་འདི་ནང་ལས་ཉ་ཚུ་ས་གནས་ནང་སྡོད་མི་དང་སྤ་རོ་དང་ཐིམ་ཕུག་ལུ་ཡོད་མི་ཟ་ཁང་ཚུ་ནང་ལས་ཕར་བཀྲམ་དོ་ཡོདཔ་སྦེ་བཤད་ཅི། ཨིན་རུང་ཉ་གསོ་སྐྱོང་འཐབ་ནི་གི་ཅ་ཆས་དང་མཐུན་རྐྱེན་ཚུ་ཚད་གཅིག་ལས་བརྒལ་མེད་པའི་དཀའ་ངལ་ཡོད་ཟེར་ཨིན་མས། यति सामान त राम्रै भइदिएको छ अहिलेसम्म। ད་ལྟོ་ཚུན་ཚོད་ལཱ་འདི་ལེགས་ཤོམ་སྦེ་ར་འགྱོ་སྟེ་ཡོདཔ་མ་ཚད་ད་ལས་ཕར་ཡང་ལེགས་ཤོམ་འགྱོ་བའི་རེ་བ་བསྐྱེད་དོ། ནཱ་ལུ་རེན་བོ་ཊརའུཊ་གི་ཉ་ཕྲུག་6,000ལྷགཔ་ཅིག་ཡང་ལེགས་ཤོམ་སྦེ་གསོ་སྐྱོང་འཐབ་དོ། དེ་མ་ཚད་ཚོང་འབྲེལ་གྱི་དོན་ལས་ཉ་སྟོང་ཕྲག་ལྷགཔ་ཅིག་ཡང་ཡོད། हाम्रो अहिले यहाँ सानो माछाहरू 6000 प्लस छ। ད་རུང་ཉ་གསོ་སྐྱོང་ཁང་གིས་ཉ་ཚུ་སྐམ་སྟེ་ཕྱིར་ཚོང་འཐབ་ནི་གི་འཆར་གཞི་ཡོདཔ་མ་ཚད་ས་གནས་འདི་སྐྱེ་ལྡན་ལྟ་བཤལ་གྱི་ས་གོ་ཅིག་སྦེ་བཟོ་ནི་གི་འཆར་གཞི་ཡོདཔ་ཨིན་མས། ད་ལྟོ་ས་གོ་འདི་50,000ནང་དེ་འབད་ནི་དེ་ད་སེམས་ཅན་གྱི་ཨ་ཙི་མི་ཀུན་ལུ་ཚུར་རྐྱབ་དོ་ཨིན་མས་ལགས་ནཱ་ལུ། ཨ་ནི་འབདཝ་ད་ནཱ་ལས་ང་བཅས་ཀྱིས་ད་གོང་ཚད་བགོ་བཤའ་གི་ཐོག་ལས་འབད་ད་དེ་ནང་ལས་ད་སེམས་ཅན་ཚུ་མ་ཐལཝ་སྦེ་ང་བཅས་རོགས་རྐྱབ་ནི་ཅིག་ཅིག་ད་ལྟོ་ང་བཅས་ལུ་བརྩམས་ཏེ་ཡོད། ད་ལྟོ་ང་བཅས་ཊརའུཊ་ཕིཤ་ཟེར་མི་ད་ལྟོ་ང་བཅས་ཀྱིས་ད་ང་བཅས་ཀྱིས་ད་ལྷོ་ཕྱོགས་ཁ་ཐུག་གནམ་མེད་ས་མེད་ཅིག་ཡོངས་གྲགས་མིན་འདུག་པ་ལགས། ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ཨ་ནི་ཅིག་ཡོངས་གྲགས་བཏང་སྟེ་གིས་ད་ཤུལ་མ་ལས་ད་རུང་འབད་དགོ་མནོ་མི་འདི་ཚུ་ཡང་ཅིག་འབད་བ་ཅིན་ད་ང་བཅས་ཀྱིས་ད་ནཱ་ལས་སྦེ་དཔེ་སྟོན་བཟུམ་སྦེ་ད་ནཱ་ལས་སྦེ་བཏང་ནི་སྦེ། ཏེ་ཉ་གསོ་སྐྱོང་ཁང་གི་ཇོ་བདག་གིས་རོང་ཆུ་འདི་ཉ་གསོ་ནི་གི་དོན་ལས་ལེགས་ཤོམ་ཡོདཔ་སྦེ་ངོས་འཛིན་འབད་ནུག། འདི་དང་གཅིག་ཁར་ཉ་གསོ་སྐྱོང་ཁང་འདི་ནད་ཡམས་མ་ཐོན་པའི་ཧེ་མ་ལས་རྐྱབ་ནི་འགོ་བཙུགས་ཡོད་རུང་ལཱ་འབད་ནི་འདི་ན་ཧིང་ལས་བརྒལ་འགོ་བཙུགས་མ་ཚུགས་པས། ཏེ་ལས་འགུལ་འདི་འགོ་བཙུགས་པའི་སྐབས་རྫོང་ཁག་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་རྒྱབ་སྐྱོར་ཚུ་འབད་དེ་ཡོད་རུང་ཤུལ་ལས་རྒྱལ་ཡོངས་གཙང་ཆུ་དང་མཚོ་ཡི་ཉ་ཞིབ་འཚོལ་དང་གོང་འཕེལ་ལྟེ་བ་ལས་དངུལ་ཀྲམ་ས་ཡ་དྲུག་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བེང་ཀོག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་19་དང་22་མན་ཆད་ཀྱི་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་ལུ་ད་རེས་འབྲུག་པའི་གི་མཛོ་ཁལ་རྒྱལ་མི་བདེ་ཆེན་རྡོ་རྗེ་གིས་མཐའ་གཅིག་འགྲན་བསྡུར་འོག་མའི་གི་ནང་ལུ་ལྷོད་ནུག། ཨིན་རུང་འབྲུག་ལེགས་ཤོམ་མི་མཛོ་ཁལ་རྒྱལ་མི་ལྔ་གིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་ཨེ་ཤི་ཡ་ལས་མཛོ་ཁལ་རྒྱལ་མི་400་མ་ལངམ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་པས། Representing Bhutan, Dechen Dorji. ད་རེས་ཀྱི་འགྲན་བསྡུར་ལས་རིམ་ནང་སྐྱེས་ལོ་19་ལང་མི་འབྲུག་ལས་བདེ་ཆེན་རྡོ་རྗེ་གིས་ཅའི་ནིས་ཊའི་པེ་གི་མཛོ་ཁལ་རྒྱལ་མི་ལས་རྒྱལ་ཡོདཔ་ཨིན། Bhutan, Dechen Dorji. ད་རེས་ཅའི་ནིས་ཊའི་པེ་ཅིག་ཁར་ལུ་མེཆ་རྩེད་སྦེ་རྒྱལ་སྲིད་ཞུ་ནི་སྦེ་ཨིན། ད་དང་པ་ཟེརཝ་ད་ལུ་མངའ་བདག་རྒྱལ་པོའི་བཀའ་དྲིན་དང་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་གི་སྨོན་ལམ་ལས་བརྟེན་ཏེ་ཨིན་ཟེར་ཞུ་ནི། གཉིས་པ་ཟེརཝ་ད་ལུ་འབྲུག་པའི་མི་སེར་ཡོངས་ཀྱི་སྨོན་ལམ་ལས་བརྟེན་ཏེ་ཨིན། ད་ད་ལས་ཕར་འབད་རུང་ང་རའི་ཁ་ཐུག་ལས་རྩ་འགེངས་ཏེ་བཅའ་མར་གཏོགས་ནི་ཨིན་ཟེར་ཞུ་ནི། ད་བཀའ་དྲིན་བསམ་མི་ཟེར་རུང་བི་ཨོ་སི་དང་བསྟན་སྲུང་དམག་སྡེ་ལུ་བཀའ་དྲིན་ཆེ་ཟེར་ཞུ་ནི། དེ་འབདཝ་ལས་ཁོ་གི་ཤུལ་མའི་འགྲན་བསྡུར་འདི་གནངས་ཚེ་མཐའ་དཔྱད་འགྲན་བསྡུར་འོག་མའི་ནང་ཀ་ཛག་སི་ཐན་གྱི་མཛོ་ཁལ་རྒྱལ་མི་ཅིག་དང་དོ་འགྲན་འབད་ནིའི་ལས་རིམ་འདུག། འབྲུག་པའི་མཛོ་ཁལ་རྒྱལ་མི་ཚུ་གི་གྲས་ལས་གཞོན་ཤོས་ཨིན་མི་སྐྱེས་ལོ་18་ལང་མི་འཇམ་དཔལ་ཆོས་གྲུབ་འདི་ཁ་ཙ་མོང་གོ་ལི་ཡ་གི་མཛོ་ཁལ་རྒྱལ་མི་ཅིག་ལས་ཕམ་སོཔ་ཨིན་མས། ཏེ་ཁོ་གིས་སྐྱེས་ལོ་19་མན་ཆད་ཀྱི་ལྗིད་ཚད་ཀེ་ཇི་55་གི་དབྱེ་ཁག་ནང་དོ་འགྲན་འབད་ནུག། The boxer in the red corner, representing Bhutan, Kinley Phuntsho. དེ་བཟུམ་སྦེ་སྐྱེས་ལོ་22་མན་ཆད་ཀྱི་ལྗིད་ཚད་ཀེ་ཇི་50་གི་དབྱེ་ཁག་ནང་འབྲུག་ལས་སྐྱེས་ལོ་20་ལང་མི་ཀུན་ལེགས་ཕུན་ཚོགས་འདི་ད་ས་དྲོ་པ་བལ་པོ་གི་མཛོ་ཁལ་རྒྱལ་མི་ཅིག་ལས་ཕམ་སོཔ་ཨིན་མས། དེ་དང་གཅིག་ཁར་འབྲུག་ལས་སྐྱེས་ལོ་21་ལང་མི་ཀུན་ལེགས་འདི་ལྗིད་ཚད་ཀེ་ཇི་65་གི་དབྱེ་ཁག་ནང་ཕི་ལི་པིནསི་གི་མཛོ་ཁལ་རྒྱལ་མི་ཅིག་ལས་ཕམ་སོ་ནུག། ཏེ་འབྲུག་ལས་མཛོ་ཁལ་རྒྱལ་མི་དྲུག་ཡོད་ས་ལས་ཤུལ་མའི་སྐོར་ཐེངས་ནང་གོ་སྐབས་ཐོབ་མི་བདེ་ཆེན་རྡོ་རྗེ་རྐྱངམ་ཅིག་ཨིན་མས། འགྲན་བསྡུར་ལས་རིམ་འདི་ཁ་ཙ་ཁ་ཉིནམ་གཟའ་སྤེནམ་ལས་འགོ་བཙུགས་ཡོདཔ་ད་དེ་ནང་རྒྱལ་ཁབ་25་ལྷགཔ་ཅིག་ནང་ལས་མཛོ་ཁལ་400་མ་ལངམ་ཅིག་གིས་དོ་འགྲན་འབད་བའི་བསྒང་ར་འདུག། ཏེ་བདེ་ཆེན་རྡོ་རྗེ་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལས་ཡང་རྒྱལ་ཁ་ཐོབ་སྟེ་རྒྱལ་ཁབ་ནང་རྟགས་མ་ཅིག་འབག་འོང་བའི་རེ་བ་སྦོམ་སྦེ་ར་བསྐྱེད་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཁབ་ནང་ལུ་རོ་བོཊ་གི་ལས་རིམ་ཅིག་འགོ་བཙུགས་ནི་གི་དོན་ལས་མེ་ས་ཆུ་སེཊསི་འཕྲུལ་རིག་སྤེལ་ཁང་དང་གཅིག་ཁར་ལུ་མཚན་རྟགས་བཀོད་ནུག། སྤྱི་ལོ་2025་ལོའི་འབྲུག་གི་རྒྱལ་ཡོངས་བསྐྱར་ཞིབ་ཐེངས་གསུམ་པའི་གི་ནང་ལུ་རྒྱལ་ཁབ་ནང་ལུ་ལཱ་གཡོག་དང་ཕོ་མོ་འདྲ་མཉམ་དེ་ལས་མ་དངུལ་གྱི་ཐད་ཁར་ལུ་གདོང་ལེན་དེ་ཚུ་འཕྲོ་མཐུད་དེ་ར་བྱུང་དོ་ཡོདཔ་ཨིན་པས། བེང་ཀོག་ལུ་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་ད་རེས་འབྲུག་པའི་གི་མཛོ་ཁལ་རྒྱལ་མི་བདེ་ཆེན་རྡོ་རྗེ་གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་11་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི། སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་རབ་གནས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་རྫས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་སྐྱེ་ཤི་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ཨ་ལོ་གི་རྩོད་དོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་འགྱུར་བ་སྦོམ་ཅིག་འབག་འོང་དོ། དེ་ཡང་མི་ཊར་ལྟེ་བའི་གི་ལམ་ལུགས་རྙིངམ་འདི་ནང་ལས་ཚོང་མགྲོན་ལྟེ་བའི་གི་ཐབས་ལམ་གསརཔ་འདི་ལུ་འགྱུར་བཅོས་འབད་དོ། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་ལམ་ལུགས་ལུ་འགྱུར་བཅོས་ག་ཅི་སྦེ་འབདཝ་ཨིན་ན། ད་ལྟོ་གློག་མེ་གི་མི་ཊར་ཚུ་ཁྱིམ་གྱི་ཇོ་བདག་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་ཡོད་རུང་གློག་མེ་འདི་ཁང་གླ་སྡོད་མི་ཚུ་གིས་སྤྱོད་དོ་ཡོདཔ་ཨིན། དེ་གིས་སྦེ་མགུ་འཐོམ་སི་སི་གི་གནས་སྟངས་ཐོན་དོ་ཡོད་པའི་ཁར་གློག་མེ་སྤྱོད་མི་ཚུ་གིས་གློག་ཁྲལ་མ་བཏབ་པར་བཞགཔ་ད་འབྲུག་གློག་མེ་ལས་འཛིན་གྱིས་ཐད་ཀར་གློག་མེ་སྤྱོད་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན། དེ་མ་ཚད་ཁང་གླ་ཁར་སྡོད་མི་ཚུ་གིས་ཁྱིམ་སྤོ་འགྱོ་བའི་སྐབས་གློག་ཁྲལ་མ་བཏབ་པར་བཞག་པའི་གནས་སྟངས་ནང་ཤུལ་ལས་ཁྱིམ་འདི་ནང་སྤོ་མི་མི་ངོམ་ཚུ་ལུ་ཧེ་མའི་གློག་ཁྲལ་སྤྲོད་ཆད་ཡོད་མི་ལུ་བརྟེན་ང་བཅས་འབྲུག་གློག་མེ་ལས་འཛིན་གྱི་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནི་ལུ་བར་ཆད་རྐྱབ་སྟེ་ཞབས་ཏོག་ཕུལ་མི་དང་སྤྱོད་མི་གཉིས་ཆ་ར་ལུ་གདོང་ལེན་སྦོམ་འབྱུང་ནིའི་ཉེན་ཁ་ཡོད་ཟེར་ཞུ་ནི་ཨིན། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་ཅིག་འགོ་བཙུགས་དོ། ལམ་ལུགས་གསརཔ་འདི་གིས་ཁྱིམ་གྱི་ཇོ་བདག་ཨིན་རུང་ཁང་གླར་སྡོད་མི་ཨིན་རུང་གློག་མེ་ལག་ལེན་འཐབ་མི་ངོ་མ་འདི་ལུ་གཙོ་བོ་སྟོནམ་ཨིན། ཐབས་ལམ་འདི་གིས་གློག་མེ་ལག་ལེན་འཐབ་མི་ཚོང་མགྲོན་པ་གཅིག་གསལ་རི་རི་སྦེ་ངོས་འཛིན་འབད་དེ་གློག་མེ་ལག་ལེན་འཐབ་པའི་འགན་ཁུར་འདི་མི་ངོམ་འདི་ལུ་བཀལཝ་ཨིན། དེ་མ་ཚད་ཁྱིམ་སྤོ་བཤུད་འབད་བའི་སྐབས་དང་ཁྱིམ་དང་རྒྱུ་དངོས་ཀྱི་བདག་དབང་སྤོ་སོར་དང་འབྲེལ་བའི་འཛིན་སྐྱོང་གི་ལཱ་ཚུ་འཇམ་ཏོང་ཏོ་བཟོ། དེ་གིས་མ་ཚད་ཚོང་མགྲོན་པ་ཚུ་གིས་གློག་ཁྲལ་ཚུ་ཏན་ཏན་དང་ཞབས་ཏོག་ཚུ་ཡང་ག་དེ་མགྱོགས་མགྱོགས་ཐོབ་ཚུགས་པའི་ཁེ་ཕན་ཡོད། ཚོང་མགྲོན་པ་ག་ར་ལུ་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་འདི་ནང་ལུ་ཐོ་བཀོད་ག་དེ་མགྱོགས་མགྱོགས་མཛད་གནང་དགོ་པའི་གསོལ་འདེབས་ཕུལཝ་ཨིན། ཚོང་མགྲོན་ལྟེ་བའི་རིམ་ལུགས་གསརཔ་ནང་ཐོ་བཀོད་འདི་ངེས་པར་དུ་འབད་དགོཔ་ད་ཐོ་བཀོད་འདི་ག་དེ་མགྱོགས་མགྱོགས་འབད་བ་ཅིན་ང་བཅས་ཀྱི་ཞབས་ཏོག་གསརཔ་ཚུ་དེ་འཕྲོ་ལས་སྤྱོད་ཚུགས་པའི་ཁེ་ཕན་ཡོདཔ་ཨིན། སྒུག་མ་བཞུགས། ཁྱོད་རའི་དབང་ཚད་བཟུང་སྟེ་མི་ཁྲལ་དང་ཞབས་ཏོག་ཚུ་དཀའ་ངལ་དང་ཐོགས་ཆག་ག་ནི་ཡང་མེད་པར་སྤྱོད་ནི་གི་དོན་ལུ་ད་རིས་ཐོ་བཀོད་མཛད་གནང་། ཁྱོད་ལུ་རྒྱབ་སྐྱོར་དགོ་པ་ཅིན་ང་བཅས་ལུ་125ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་། ཡང་ཅིན་ཁྱོད་ཀྱི་སྦོ་ལོགས་ཁར་ཡོད་པའི་ང་བཅས་རའི་གློག་མེ་ལས་འཛིན་གྱི་ཡིག་ཚང་ནང་བྱོན་གནང་། ང་བཅས་ཀྱིས་བཟོ་སྟེ་ཡོད་པའི་ཚོང་མགྲོན་ལྟེ་བའི་ལམ་ལུགས་གསརཔ་ནང་ཐོ་བཀོད་འབད་ཐངས་ཀྱི་ལམ་སྟོན་འགྲེལ་བཤད་བརྙན་འཕྲིན་ཚུ་གཟིགས་གནང་། འགྲེལ་བཤད་བརྙན་འཕྲིན་ཚུ་ཡང་ཨིང་ལིཤ་དང་རྫོང་ཁ་གཉིས་ཆ་རའི་ཐོག་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་འགྲེམ་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉི་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ལགས་སྐུ་གཟུགས་བཟང་པོ་ལགས། ད་ན་ཧིང་གི་ལོ་2024གི་ནང་ལུ་གསར་བཏོན་འབད་ཡོད་མི་རྒྱལ་ཡོངས་ཞ་རྩི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འབྲུག་པའི་གི་ཨ་ལུ་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་ལས་འབདན་76གི་ནང་ལུ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པའི་བཀོད་དེ་འདུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཞ་རྩི་འདི་གཟུགས་ཁར་ཡོད་པ་ཅིན་དུམ་གྲ་ཅིག་ར་ཡོད་དེ་ར་འབད་རུང་ཏེ་ཨ་ལུ་གི་རིག་པ་ལུ་ཨ་ལུ་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག་ཟེར་ཞུ་ནི། ཏེ་ཞ་རྩི་ཐོན་ས་གི་ས་གོ་འདི་འབད་བ་ཅིན་བཟོ་གྲྭ་འཕྲུལ་ཁང་ནང་ལས་ཕར་ཡང་ན་སྣུམ་འཁོར་བཅོ་ཁ་རྐྱབ་ས་གི་ས་གོ་ནང་ལས་ཕར་ཡང་མེན་པར་སྦེ་ཏེ་ང་བཅས་ར་ཨ་རྟག་ར་སྡོད་ས་གི་ས་གོ་ནང་ལུ་ང་བཅས་ར་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་དཔྱེ་འབད་བ་ཅིན་རང་གི་ཁྱིམ་ནང་ལུ་ཐབ་ཚང་ནང་གི་ཅ་ཆས་ཚུ་ཏེ་དེ་ལས་སློབ་གྲྭ་ནང་ལས་ཕར་ཁང་མིག་ནང་ལས་ཕར་ཨ་ལུ་ཚུ་གིས་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་ཏེ་དེ་གིས་མ་ཚད་པར་སྦེ་ཨ་ལུ་གི་རྩེདམོ་ཚུ་ནང་ལས་ཕར་ཡང་ཏེ་ཞ་རྩི་འདི་ཡོདཔ་ཨིན་པའི་བདག་འཛིན་འདི་འདུག་ཟེར་ཞུ་ནི། ད་སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཀྱི་ས་གོ་ཐེམ་ཐད་ཀར་ལས་ཕར་གོ་བའི་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་འདུག་ཟེར་ཞུ་ནི། ད་ད་རེས་ང་བཅས་ཀྱིས་ནཱ་ལས་ཏེ་གནད་དོན་དེ་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་ར་དང་ཕྱག་ནང་མགྱོནམ་སྦེ་དང་པ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ ཨ་ལུ་གི་གསོ་བའི་མཁས་མཆོག་དྲུང་འཚོ་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་ཏེ་ད་ཆ་གསོ་བའི་ལྷན་ཁག་ནང་ལས་ལས་རིམ་གྱི་འགོ་དཔོན་ཅིག་ཨིན་མི་སློབ་དཔོན་ཀརྨ་དབང་འདུས་ནཱ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གཉིས་ལུ་ནཱ་བྱོན་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ཞ་ཚི་དང་འབྲེལ་བའི་གི་ཉེན་ཁ་ཞ་ཚི་དང་འབྲེལ་བའི་གི་སྟབས་མ་བདེཝ་ཟེརཝ་ད་ག་ཅི་བཟུམ་ཅིག་ལུ་ཧ་གོ་ནི་ཨིན་ན། ནཱ་གིས་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཚུགས་པ་ཅིན། ལགས་སོ། བཀའ་དྲིན་ཆེ། ད་ཞ་ཚི་ལེཌ་ཟེར་མི་འདི་ཨ་ནི་འདི་མ་པ་དུག་བཟུམ་ཅིག་ཨིན་ལགས། དུག་ར་ཨིན་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཞ་ཚི་འདི་ང་བཅས་མ་པ་སྨན་འདི་ད་ལྟོ་གཙོ་བོ་འདི་ཨ་ལུ་འདི་ཚུ་གི་གཟུགས་ཁ་ལུ་འཛུལ་དཝ་ཅིག་འབད་བ་ཅིན་ཨ་ནི་གི་ནུས་པ་ཡོད་ལགས། ནུས་པ་ཡང་མགུ་ཏོ་ལས་འགོ་བཟུང་ད་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཐོ་ཕོགཔ་ཨིན། ད་ལེཌ་ཟེར་མི་འདི་ད་ང་བཅས་ཀྱི་རང་སྡོད་ས་གི་ས་གོ་གནས་སྟངས་ཨིན་ཝའི་རོན་མེནཊ་ཟེར་སླབ་མས་ལགས། ཨ་ནི་འདི་གཟུགས་ཁར་འཛུལ་སྦེ་དེ་ལས་ཨ་ནི་གིས་སྦེ་ནུས་འོང་ལགས། ཨ་ལུ་ལུ་ཨ་ལུ་གི་ཡར་འཕར་གྱི་དོན་ལུ་ཨ་ནི་ཞ་ཚི་ཟེར་མི་འདི། ད་ཞ་ཚི་འདི་གཟུགས་ཁར་འཛུལ་ཟེརཝ་ད་ལུ་ག་དེ་སྦེ་འཛུལ་ན་ཅིག་ལགས། ད་རང་གི་ཁ་ནང་ལས་འཛུལ་སྐྱེ་མ་ལས་ར་འཛུལ་ཏེ་འཛུལ་དགོཔ་ཨིན་ན་ཡང་ཅིན་ཞ་ཚི་ཡོད་མི་གི་ཅ་ཆས་འདི་བརྡོག་ད་པ་ཅིན་དེ་ལས་ཉེན་ཁ་ཐོནམ་ཨིན་ན། ཨ་ནི་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ཚུགས་པ་ཅིན། ལགས་སོ། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། མ་པ་ང་བཅས་ཀྱི་ཨ་ལུ་གི་ལོ་སླབ་ད་ལུ་མི་སྦོམ་དང་ཕྱདཔ་ད་ལུ་ཨ་ལུ་འདི་ཨ་ཙི་ཅིག་མི་འདྲ་ལགས། ད་དཔེ་འབད་དཝ་ཅིག་འབད་བ་ཅིན་ད་ང་བཅས་ཀྱིས་བུ་ལེནམ་ད་ཡང་ཨ་ལུ་གིས་ཨ་ཙི་མགྱོགས་སུ་ཙམ་ཅིག་སྦེ་བུ་ལེན་དགོ་ལགས། ཁོ་ར་ལུ་ནང་ན་དགོ་མི་གི་རླུང་མ་ཨོག་སི་ཇེན་འདི་ང་བཅས་དང་ཕྱདཔ་ད་ལུ་ཨ་ཙི་མངམ་སྦེ་དགོ་པས་ལགས། ཁོང་ལུ་ཨ་ནི་འབདཝ་ད་ལུ་ཁོང་གིས་གཅིག་འདི་རླུང་མ་རང་རང་སོ་གི་བུ་ལེནམ་ད་ལུ་ད་ཞ་ཚི་གི་ཐལཝ་ཌསཊ་ང་བཅས་ཀྱི་ཨིན་ཝའི་རོན་མེནཊ་ལས་ཕར་ཡོད་པ་ཅིན་ཁོ་ར་གི་རླུང་མ་འདི་བུ་ལེནམ་ད་ལུ་རང་གི་གློ་ནང་ལས་ཕར་འཛུལ་ཏེ་གི་སྦེ་ཨ་ནི་གིས་གཟུགས་ཁར་འཛུལ་འོང་གཅིག་འདི། སོ་སོ་འདི་ཏེ་ཨ་ལུ་ཆུང་ཀུ་གིས་མ་པ་ཁོ་ར་གི་ཡར་རྒྱས་དང་ཡར་འཕར་གྱི་འཁྲིལ་ཏེ་གི་སྦེ་ལ་ལུ་ཅིག་ས་གོ་ལས་ཕར་བཙེམ་ཅིག་མང་ཤོས་ཅིག་ར་ཅ་ལ་འདི་ཚུ་ཁ་ནང་ལས་ཕར་བཙུགས་འབདཝ་ད་ལུ་ཁོ་ར་གི་ཅ་ལ་འདི་ཚུ་ནང་ལུ་ཞ་ཚི་འདི་ལ་ཤས་འདི་ཀོན་ཊེ་མི་ནེ་ཊེཌ་ཡོད་པ་ཅིན་ཁོ་ར་གི་ཁ་ནང་བཙུགས་ད་ལུ་དེ་ལས་ཁ་གི་ནང་ན་ལས་འཛུལ་འོང་། ཨ་ནི་འདི་བཞེས་སྒོ་ནང་ལས་ཕར་བཞེས་སྒོ་འདི་ཚུ་ལེགས་ཤོམ་མ་བཙུགས། བཞེས་སྒོ་བཟོ་མི་གི་ཅ་ཆས་ང་བཅས་ཀྱི་ཨ་ནི་འདི་ཚུ་ནང་ཞ་ཚི་གི་ཚད་འདི་ཨ་ཙི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁ་ནང་ལས་འཛུལ་འོང་ལགས། སོ་སོ་འདི་ང་བཅས་ཀྱི་ཨ་ལུ་རྩེདམོ་རྩེ་ས་གི་ས་གོ་ལས་ཕར་ང་བཅས་ཀྱི་སི་ཀིན་ནང་ལས་ཕར་ཀོན་ཊེཀ་ཡོད་འབད་བ་ཅིན་ཁོ་ར་གི་སི་ཀིན་ལས་ནང་ན་ལུ་འཛུལ་ནི་གི་འཇམ་ལགས་ཨ་ལུ་ལུ། ཅིག་ཨ་ནི་སོ་སོ་འདི་ད་ཨ་ལུ་ཕོཝ་ནང་ཆགསཔ་ད་ལུ་ཨའི་གི་གཟུགས་ཁ་ལུ་ཞ་ཚི་གི་ཕོ་ཚད་འདི་ཨ་ཙི་ཧའི་ཨའི་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨ་ལུ་ནང་ན་ཕོཝ་ནང་ཡོད་མི་གི་ཨ་ལུ་ལུ་འཛུལ་སྦེ་ཨ་ནི་གིས་ནད་ནི་གི་ཉེན་ཁ་ཡོད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་འདི་ཏེ་ད་ཅི་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་ཏེ་ནཱ་ཡང་སྡེ་ཚན་ནང་ལས་ཕར་བཅའ་མར་གཏོགས་ཏེ་སྦེ་བྱོན་གནང་མི་ཅིག་ནཱ་ཨིན་མས། ད་ཨ་ནི་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ས་གོ་ག་ཏེ་ལས་ཕར་ར་བྱོན་ཡི་ག་ག་ཅི་ར་མཛད་ཅི་ག། ལགས་སོ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཞ་ཚི་གི་གོ་བརྡ་འདི་ད་ལྟོ་ང་བཅས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཞ་ཚི་གི་སྐོར་ལས་ད་ལྟོ་ང་བཅས་ནཱ་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་མི་མང་ཤོས་ཅིག་གིས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གསརཔ་ཨིན་པས་ལགས། ད་ཨ་ནི་འབད་ནི་མང་ཤོས་ཅིག་གིས་ར་ཧ་མ་གོ་ཡི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ལས་རིམ་འགོ་དང་པ་ར་ང་བཅས་ག་ཅི་ལོ་ད་ལྟོ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལས་ཏེ་ང་བཅས་ཀྱི་རྫོང་ཁག་ག་འབད་བ་ཅིན་ད་ལྟོ་རྫོང་ཁག་དགུ་དེ་ཅིག་ཚུན་ཚོད་ང་བཅས་ཀྱིས་འགྱོ་ཡི་ཟེར་ཞུ་ནི་ལགས། ལགས་སོ། ད་མང་ཤོས་ར་དེ་སྐབས་ལུ་ཏེ་ང་བཅས་ཀྱིས་ཞ་ཚི་གི་ཞིབ་འཚོལ་འབདཝ་དང་གཅིག་ཁར་ལུ་ང་བཅས་ཀྱི་ཚོང་དཔོན་འདི་ཚུ་ལུ་ང་བཅས་ད་ལྟོ་འདི་ཚོང་དཔོན་འདི་ཚུ་ལུ་རང་རང་སོ་སོ་གི་ཨ་ནི་ཚོང་ཨ་ནི་ཁྲོམ་ནང་ལུ་སྦེ་ང་བཅས་ཚོང་དཔོན་འདི་ཚུ་ཞུ། དེ་ལས་ང་བཅས་ཀྱི་ཞ་ཚི་གི་སྐོར་ལས་ཏེ་ཨ་ནི་ནད་པ་ག་དེ་སྦེ་ཡོདཔ་ཨིན་ན། ཕན་པ་ག་དེ་སྦེ་ཡོདཔ་ཨིན་ན། ཉེན་ཁ་ག་ཅི་ཡོདཔ་ཨིན་ན། ཏེ་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་ཤུལ་ལས་འབད་བ་ཅིན་ག་དེ་སྦེ་རྒྱབ་སྐྱོར་དགོཔ་ཨིན་ན་གི་སྐོར་ལས་ང་བཅས་ཀྱིས་ད་ལྟོ་རྫོང་ཁག་དགུ་གི་ཁྲོམ་སྡེ་ནང་ལུ་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ན་ཧིང་ང་བཅས་ཀྱི་ཞ་ཚི་གི་ཞིབ་འཚོལ་གྱི་སྙན་ཞུ་ཐོན་ཞིནམ་ལས་ཚུར་ཏེ་ང་བཅས་གསོ་བའི་ལྷན་ཁག་གིས་ཏེ་མ་པ་ལྷམ་པ་ལེ་ཤ་ཅིག་ར་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་བ་ཅིན་དང་པ་ར་ང་བཅས་ཀྱིས་ཏེ་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱི་གོ་བརྡ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་གོ་བརྡ་སྤྲོད། དེ་དང་འདྲཝ་སྦེ་ང་བཅས་ཀྱི་ཨ་ལོ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ཡང་ཏེ་སྦྱོང་བརྡར་རེ་རྐྱབ། དེ་དང་འདྲཝ་སྦེ་ང་བཅས་ཀྱི་ཆོས་སྡེ་ལྷན་ཚོགས་ཀྱི་རོགས་བླམ་སློབ་དཔོན་འདི་ཚུ་བཞུགས་ས་ལུ་ཡང་ཏེ་ང་བཅས་ཀྱི་ཞ་ཚི་གི་སྐོར་ལས་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་འབད་བ་ཅིན་ལས་སྡེ་སྤྱི་འདོམས་ཚོགས་པ་ཟེར་MSTF་དང་CBBS་གི་ཨ་ནི་མེམ་བར་སེཀ་རི་ཊ་རི་དང་ཨ་ནི་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་གི་ཁྲི་འཛིན་དང་ ཏེ་རྒེད་འོག་ཡར་རྒྱས་ཀྱི་ཁྲི་འཛིན་འདི་ཚུ་ལུ་ང་བཅས་ཀྱིས་ཨ་ནི་ཅིག་ཡང་འབད་ཡི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ནཱ་ལས་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་སྙན་ཞུ་ཟེར་ནོ་ཊི་ཕའི་ཟེར་ཞུ་ནི་འདུག་སྨོ་ལགས། ཏེ་ང་བཅས་ཀྱི་ཤེས་རིག་ལྷན་ཁག་དང་ཏེ་ཆེད་དོན་ལྷན་ཚོགས་ཏེ་ང་བཅས་གསོ་བའི་ལྷན་ཁག་གསོ་བའི་སྨན་པ་ཨ་ནི་ཧེལཐ་ཕེ་སི་ལི་ཊིས་ལུ་ང་བཅས་ཀྱིས་ནོ་ཊི་ཕའི་འབད་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་གི་སྐོར་ལས་འབད་ཡི་ཟེར་བ་ཅིན་ད་ཞ་རྩི་གི་འདི་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་ལྟོ་ཚ་གྱང་ཅན་ཅིག་ཨིན་པས་ཟེར། ད་ཐབས་ཤེས་ད་རང་རང་སོ་སོ་གི་ས་གནས་ནང་ལུ་ཐབས་ཤེས་འབད་དགོ་ནི་འབད་བ་ཅིན་ད་ང་བཅས་ཀྱི་གསོ་བའི་སྨན་པ་འདི་ཚུ་གི་བསླབ་བྱ་ང་བཅས་མི་མང་མི་སྡེ་ནང་ལུ་ད་ཨ་ནི་ཞ་རྩི་གི་སྐོར་ལས་གོ་བརྡ་སྤྲོད་ག་ཏེ་དྲག་དྲག་ཏེ་ཁོང་ཚུ་གིས་གོ་བརྡ་སྤྲོད་དགོ་པས། ནམ་ར་གོ་སྐབས་ཐོབ་ཅི་ག་ཏེ་མི་དཔུང་འཛོམས་འབདཝ་ཅིག་ཞ་རྩི་གི་སྐོར་ལས་ད་ཨ་ནི་གོ་བརྡ་སྤྲོད་གནང་ཟེར། ད་ནཱ་དྲུང་འཚོ་ལུ་འབད་བ་ཅིན་ད་ན་ཧིང་གི་ཞིབ་འཚོལ་འདི་ནང་ལུ་ལགས་སྐྱེས་ལོ་1ལས་6ཚུན་ཚོད་འབད་མི་གི་ནང་འབད་མི་གི་ཨ་ལུ་2000དེ་ཅིག་ཏེ་བརྟག་དཔྱད་འབད་དེ་མས། ཏེ་དེ་ནང་ལས་འབད་བ་ཅིན་76%དེ་ཅིག་ནང་ལུ་ཞ་རྩི་གི་ཚད་གཞི་འདི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག། དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་དེ་ལས་ཨ་ལུ་ཨོམ་བྱིན་མི་ཨའི་ཚུ་120དེ་ཅིག་བརྟག་དཔྱད་འབདཝ་ད་ལུ་60%དེ་ཅིག་ནང་ལུ་ཚད་གཞི་མཐོ་དྲགས་སྦེ་ཐོན་ཏེ་འདུག། དེ་ལས་ལྷ་ཁང་དགོན་སྡེ་བཤད་གྲྭ་ནང་ལས་ཕར་ཡང་ཏེ་ཨ་ལུ་200དེ་ཅིག་བརྟག་དཔྱད་འབདཝ་ད་ལུ་86%དེ་ཅིག་ནང་ལུ་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག་ལགས། ད་གནས་ཚུལ་འདི་གཟིགསཔ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་པའི་གི་ཨ་ལུ་གི་འཕྲོད་བསྟེན་གྱི་ཐད་ཁར་ལུ་གནས་སྟངས་འདི་ད་རེས་བཟུམ་ཅིག་འབད་རུང་མ་འོངས་པའི་ནང་ལུ་འབད་རུང་ག་དེ་སྦེ་གཟིགསཔ་མས་ག་ལགས། ཚ་གྱང་ལང་དགོཔ་ཅིག་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་ཞིབ་འཚོལ་དང་ཐོན་མི་གི་ཨ་ནཱ་ཞ་རྩི་གི་གནས་སྟངས་འདི་ང་བཅས་ཀྱིས་འགོ་ཅིག་ར་ང་བཅས་གནམ་མེད་ས་མེད་གཟུགས་ཁ་ལུ་སེམས་ཁ་ལུ་ཝའི་ད་འབདན་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ཅིག་དང་ཉེན་ཁ་ཅན་ཅིག་གི་གནས་སྟངས་གུ་ཨིན་མས་ཟེར་ད་ང་བཅས་ཀྱིས་ཨ་ནི་ཨ་ནི་བཟུམ་ཚོར་ཡི་ལགས། ད་མ་པ་སྒེར་ཨ་ལུ་44འབད་བ་ཅིན་གསུམ་ལུ་ཐོབ་དོ་བཟུམ་ཅིག་སྨོ། འབད་བ་ཅིན་ཡར་རྒྱལ་ཡོངས་44འབདཝ་ད་ལུ་ཁོང་མི་10ཡོད་པ་ཅིན་དགུ་དེ་ཅིག་ལུ་ཐོབ་དོ་བཟུམ་ཅིག། དེ་ལས་ཨའི་འདི་ཚུ་ལུ་ཧ་ལམ་ཅིག་སྨོ། ཨ་ནི་འབདཝ་ད་ལུ་མི་མང་སྒེར་ར་ལུ་ཧ་ལམ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ར་ཡོད་པའི་ཨ་ནི་ཨིན་ལགས། གཅིག་འདི་ནད་གཞི་ཅིག། ད་ཨ་ནི་གིས་ག་དེ་སྦེ་ཐོ་ཕོག་སྨོ་ཟེར་བ་ཅིན་ད་ཅིག་དཔེ་འབད་བ་ཅིན་ཨའི་གི་གཟུགས་ཁ་ལུ་ད་ཨ་ལུ་ཕོཝ་ནང་ཡོད་མི་ཨམ་སྲུ་འདི་ཚུ་དང་དེ་ལས་ཨ་ལུ་ལུ་ཨོམ་བྱིན་མི་གི་ཨའི་འདི་ཚུ་གི་གནས་སྟངས་ཨ་ནི་བཟུམ་ཡོད་པ་ཅིན་ད་ཕོཝ་ནང་ཡོད་མི་གི་ཨ་ལུ་ལུ་ད་ཅི་ང་བཅས་ཞུ་དོ་བཟུམ་སྦེ་ད་ཨའི་གི་ནང་ལས་ད་ཨ་ལུ་ལུ་འཛུལ་འོང་། ཏེ་ཨོམ་བྱིནམ་ད་ཨོམ་ནང་ལས་ཨ་ནི་ཞ་རྩི་འདི་ཨ་ལུ་ལུ་འཛུལ་ཨིན་པས། ཏེ་ཨ་ལུ་ལུ་ཉེན་ཁ་ཅིག། སོ་སོ་ཨ་ལུ་ཆུང་ཀུ་འདི་ཚུ་གི་ད་གནས་སྟངས་ཁོ་ར་གི་ཁྲག་ནང་ར་ཞ་རྩི་གི་གནས་སྟངས་ཨ་ནི་བཟུམ་མཐོ་སོ་སྦེ་ཡོད་པ་ཅིན་ད་ཁོང་འདི་ཚུ་ཡར་དྲག་དང་ཡར་འཕེལ་འགྱོ་ནི་ལུ་གནམ་མེད་ས་མེད་ཐོ་ཕོག་ལགས། གཞན་དང་གཞན་ཁོ་ར་གི་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཧ་ལམ་ཅིག་ནད་འོང་། དེ་ལས་ཤུལ་ལས་སྦེ་ཨ་ནི་གིས་སྦེ་ནད་གཞི་གཞན་དང་གཞན་ཐོབ་ནི་གི་ཉེན་ཁ་གནམ་མེད་ས་མེད། ད་གནས་སྟངས་འདི་བཅུད་བསྡུས་ཏེ་སླབ་པ་ཅིན་གནམ་མེད་ས་མེད་འདྲོག་སི་སི་གི་གནས་སྟངས་ཅིག་ཨིན་ལགས། ཨ་ནི་ཧ་གོ་དགོ་ལགས་ང་བཅས། ལགས་སོ་ལགས། དེ་ལས་ད་རུང་དྲུང་འཚོ་ལུ་དྲི་བ་ཅིག་འདི་ལགས། ད་ནཱ་ཨ་རྟག་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་བཞུགས་མི་ཅིག་མས་ལགས། ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཐོན་སྦེ་འོང་མི་གི་ཨ་ལུ་རེ་ཐོན་ཡི་ག་ལགས། དེ་བཟུམ་གྱི་གནས་སྟངས་རེ་བྱུང་ཡི་ག་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ང་བཅས་ཀྱི་ཞ་རྩི་གི་གནས་སྟངས་འདི་ཧེ་མ་གི་ང་བཅས་ཀྱིས་མནོ་དོ་བཟུམ་ཅིག་དང་ད་ལྟོ་གི་ང་བཅས་ཀྱི་ངོ་མ་ཞིབ་དཔྱད་འབདཝ་ད་ལུ་ཐོན་མི་གི་འདི་ཨ་ཙི་སྟབས་མ་ཐོན་ལགས། ལགས། ང་བཅས་ཀྱིས་འདི་ཡ་གནས་ཚུལ་ཅིག་ཉེན་ཁ་འདི་མི་འོང་ཟེར་མནོ་དོ་བཟུམ་ཅིག་སྦེ་ཧེ་མ་འབད་བ་ཅིན་ད་གནས་སྟངས་འདི་འབདན་ཧ་ལམ་ཅིག་སྨོ། ལགས། ཞ་རྩི་འདི་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ལུ་འདི་ཚུ་ལུ་ཞ་རྩི་གི་གནས་སྟངས་བླཌ་ལེཌ་ལེ་ཝེལ་ཧའི་ཡོད་པ་ཅིན་ད་ཨ་ནི་གི་ནད་གཞི་འདི་ཚུ་གི་རྟགས་མཚན་འདི་ཚུ་འོང་དགོ་པ་ལགས། དེ་འབདཝ་ད་ལུ་ད་ཨའི་འདི་ཚུ་གིས་ད་ཨོ་ཀེ་མགུ་ཏོ་ན་ཡི་ལོ་ཡ་ཚ་དྲོད་ཐོབ་དོ་ལོ་ཨ་ནི་བཟུམ་ཅིག་མེན་ལགས། མང་ཤོས་ཅིག་གིས་ར་ཁོ་ར་གི་གཟུགས་ཁར་ལུ་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སོ་སྦེ་ཡོད་དེ་འབད་ས་ཅིག་རུང་མི་ཤེས་ལགས། ཁོང་གིས་རྟགས་མཚན་མི་སྟོན། ལགས། ད་ང་བཅས་ཀྱིས་དོགས་པ་གི་ཐོག་ལས་སྦེ་ག་ཏེ་སྡོདཔ་ཨིན་ན་ཁོ་ར་གིས་སོ་སོ་ཨ་ནི་ཡང་ཅིན་འབདན་གཞན་དང་འདྲན་འདྲ་སྦེ་དཔེ་ས་ནང་ལུ་མཐར་སྐྱེལ་མི་ཚུགས། ལགས། ཡང་ཅིན་འབདན་རོགས་དང་གཞན་འདྲན་འདྲ་སྦེ་རྩེདམོ་རྩེདཔ་ད་ལུ་ལྷོད་མི་ཚུགས་སྨོ། ཁོ་ར་གི་ནད་གཞི་ཨ་ཙི་ཨ་ཙི་འབདཝ་ཅིག་ར་གནམ་མེད་ས་མེད་ཙིགཔ་ཟ་ནི་གི་ཅིག་ཁོ་ར་གི་འབད་བཞག་བྱ་བཞག་གཞན་དང་མ་འདྲཝ་ཨ་ཙི་ཅིག་སྨོ། ཨ་ནི་བཟུམ་སྟོན་པ་ཅིན་ད་ང་བཅས་ཀྱིས་དོགས་པ་གི་ཐོག་ལས་དེ་ལས་ང་བཅས་ཀྱི་ཨིན་ཝའི་རོན་མེན་ཊལ་ཁོ་ར་གི་གནས་སྟངས་ཀྱི་ཞིབ་འཚོལ་གྱི་ཧིསི་ཊོ་རི་ཨིན་ཝའི་རོན་མེནཊ་པི་ཌི་ཡ་ཊིག་ཨིན་ཝའི་རོན་མེནཊ་ཧིསི་ཊོ་རི་འདི་ལེགས་ཤོམ་སྦེ་འདྲི་ཁོ་ལུ། དེ་ལས་ཨ་ནི་གི་ཤུལ་ལས་ང་བཅས་ཀྱིས་རྟགས་མཚན་འདི་ཚུ་ཨ་ལོ་ལུ་བལྟ་དགོ་ལགས། ང་བཅས་ཀྱིས་འབད་བ་ཅིན་ཨ་ནི་ ཞ་རྩི་གིས་སྦེ་ཁོང་ལུ་ཐོ་ཕོགཔ་ཡོད་ག་མིན་འདུག་ག་ཨ་ནི་བཟུམ་འབདཝ་ད་ཐད་རི་བ་རི་ང་བཅས་ཀྱིས་ཨ་ནི་བཟུམ་ཅིག་གི་ནད་གཞི་གི་རྟགས་མཚན་འདི་ཞ་རྩི་གིས་སྦེ་ཨིན་ཟེར་འོངམ་འདི་མེད་ལགས། ད་ལྟོ་ད་འབདན་ད་ལས་ཕར་འབདན་ང་བཅས་ཀྱིས་གསོ་བའི་ལས་རོགསཔ་འདི་ཚུ་ལུ་ང་བཅས་གོ་བརྡ་སྤྲོད་འབད། ང་བཅས་ར་ནཱ་དོ་ཡང་ད་གཙོ་བོ་སྨན་ཁང་ནང་ང་བཅས་གཙོ་བསྟེན་སྨན་ཁང་ནང་ང་བཅས་ཀྱིས་ད་སྦྱོང་བརྡར་འདི་ཚུ་འབད། ད་ང་བཅས་ཀྱིས་སྒེར་ར་གིས་ཤེས་ལགས་ག། ད་ཨ་ལོ་ཨ་ཙི་ཅིག་ཨ་ནེམ་རྟགས་མཚན་མ་འདྲཝ་སྦེ་འོང་པ་ཅིན་ད་ཞ་རྩི་གིས་སྦེ་ཨིན་ན་ཨིནམ་འོང་མས་ཟེར་ཨ་ནི་བཟུམ་ང་བཅས་ཀྱིས་མནོ་བསམ་བཏང་དགོ་ལགས། ཨ་ནི་གནས་སྟངས་ད་ལྟོ་ཨ་ནི་སྦེ་ཨིན་ལགས་ང་བཅས་ཀྱི་ནང་། ལགས་ལགས། ཏེ་སྨན་ཁང་ནང་ལས་ཕར་འབད་བ་ཅིན་ག་དེ་སྦེ་ཡོད་ལགས། ད་ཅ་ཆས་འདི་ཚུ་ཡོད་ག་ལགས། བརྟག་དཔྱད་འབད་ནི་གི་སྨན་བཅོས་ཀྱི་ཐད་ཁར་ག་དེ་སྦེ་ཡོད་ག། ང་བཅས་ར་སྨན་ཁང་ནང་ལུ་ད་ལྟོ་ག་ཅི་ཡོད་ལགས། ད་སྨན་ཁང་ནང་ཡོད་དོ་ད་ལྟོ་ང་བཅས་ཀྱིས་འགོ་དང་པ་ཨིན་མས་ལགས། ད་ཞ་རྩི་གི་གནས་སྟངས་འདི་ང་བཅས་ཀྱིས་ཞིབ་འཚོལ་མི་མང་གི་དོན་ལུ་འདི་ཞིབ་འཚོལ་འབད་ཡོད་པ་ལགས། ལགས། ད་ང་བཅས་ཀྱིས་ད་ལྟོ་འདི་ད་གསོ་བའི་ལྷན་ཁག་དང་Public Health, Department of Public Health ཁོང་འདི་ཚུ་ད་ཁོང་འདི་ཚུ་གིས་ད་ང་བཅས་ཀྱི་སི་ཊེ་ཊི་ཇི་པི་ལཱན་ཅིག་བཟོ་དོ་ལགས། ད་འབདན་ང་བཅས་ཀྱི་སྨན་ཁང་ཨ་ཙི་ཧ་ལམ་ཅིག་བཞི་ལྔ་དེ་ཅིག་ལས་ཕར་ཨ་ནི་བཟུམ་ཞིབ་འཚོལ་འབད་ནི་གི་ཅ་ཆས་འདི་ཚུ་ཡང་བཙུགས་དགོ་པས་ཟེར་ད་ལྟོ་ཨ་ནི་ང་བཅས་ཀྱིས་འཆར་གཞི་བཟོ་བའི་སྒང་ཨིན་ལགས། ད་ལྟོ་འདི་ཁོང་འདི་ཚུ་ལུ་ཨ་ལོ་འདི་ཚུ་ལུ་ལྷོདཔ་ད་ལུ་ད་ང་བཅས་ཀྱིས་བརྟག་དཔྱད་འབད་ཁྱོད་ཀྱི་ཞ་རྩི་གི་གནས་སྟངས་འདི་ཨ་ནི་བཟུམ་འདུག་ཟེར་ང་བཅས་སླབ་ནི་གི་ད་ལྟོ་ཡོད་པ་ད་ལྟོ་ཨ་ཙི་མེད། དེ་འབདཝ་ད་ཤུལ་ལས་ང་བཅས་ཀྱི་པི་ལཱན་ནང་ཡོད་ལགས། ད་ང་བཅས་མ་པ་ཨ་ནི་བ་ཁག་ཆེ་ཤོས་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ང་བཅས་ཨ་ལོ་འདི་ཚུ་ལུ་ཉེན་ཁ་ག་དེ་སྦེ་འདུག་ག། ཉེན་ཁ་ག་ཏེ་ལས་འདུག་ག། ཨ་ནི་ཉེན་ཁ་འདི་ཚུ་བཀག་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་འབད་དགོ་ག། ཨ་ནི་འདི་ཚུ་ཧ་གོ་དགོ་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ལགས། ད་ད་རེས་ནཱ་བུ་བཤད་སྦེ་བྱོནམ་ད་ལུ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་བཤད་སྦེ་བྱོནམ་ད་ལུ་ལགས། གོ་བ་བརྡ་སྤྲོད་འདི་རྐྱངམ་ཅིག་མེན་པར་སྦེ་བརྟག་དཔྱད་ཅིག་མཛད་པའི་སྒང་འདུག་པ་སྨོ་ཤིག་ལགས། ཞ་རྩི་འདི་ཅ་ཆས་ག་ཅི་ནང་ར་ཕར་ར་ཡོདཔ་ཨིན་ན། ཏེ་ཨ་ནི་འདི་ག་དེ་སྦེ་མཛད་དོ་ག་ཅིག་ད་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ན་ཧིང་གི་སྙན་ཞུ་དང་འཁྲིལ་བའི་ཤུལ་ལས་ལགས། ཏེ་ང་བཅས་ཀྱི་ཞ་རྩི་འདི་ག་ཏེ་ག་ཏེ་ལས་ཐོནམ་ཨིན་ན་ཟེར་ན་ཧིང་གི་སྙན་ཞུ་ནང་འདུག་པ་ལགས། དེ་དང་འདྲཝ་སྦེ་ད་དུས་ཅི་གི་ང་བཅས་གཏན་འཁེལ་བཟོ་ནི་གི་དོན་ལས་ཏེ་ང་བཅས་ཀྱིས་ད་རེས་ནངས་པ་ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་འཆར་གཞི་བརྩམས། དེ་ལས་ང་བཅས་སྡེ་ཚན་གཉིས་འདི་ཅིག་བཟོ་སྦེ་ཏེ་སྡེ་ཚན་གཉིས་བཟོ་དགོ་མི་འདི་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཅ་ཆས་གཉིས་བ་ལྷགཔ་མེད་ལགས། ཏེ་ཨ་ནི་XRF མེ་ཤིན་ཟེར་སླབ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཅ་ཆས་འདི་གིས་སྦེ་ཕར་ཞ་རྩི་འདི་ཡོད་ག་མེད་ག་ཞིབ་འཚོལ་འབད་ནི་གི་དོན་ལས་ཨ་ནི་འབད་ནི་འདི་གིས་ང་བཅས་ད་ཨ་ནི་སྡེ་ཚན་གཉིས་སྦེ་བཟོ་སྦེ་ཏེ་ང་བཅས་ཀྱི་རྫོང་ཁག་ཡང་རང་རང་སོ་སོའི་གོ་ཨ་ནི་རང་རང་སོ་སོའི་ཁག་བཅད་དེ་སྦེ་དེ་ལས་ང་བཅས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལུ་ད་གཙོ་བོ་འདི་ར་ཏེ་ན་ཧིང་གི་ཨ་ནི་སྙན་ཞུ་དང་འཁྲིལཝ་ད་ལུ་ད་ཞ་རྩི་འདི་ག་ཏེ་ལས་ཐོནམ་ཨིན་ན་ཟེར་མི་འདི་ཐོན་ནུག་པ། དཔེ་འབད་བ་ཅིན་ལམ་ཕར་ལས་ནང་ལས་འདུག་ལགས། དཔེ་འབད་བ་ཅིན་ཅ་ཆས་ནང་ལས་བཞེས་སྒོ་ནང་ལས་ཐབ་ཚང་གི་རིགས་ནང་ལས་ཐོན་ནི་སྨོ་ལགས། དུས་ཅི་ཨ་ནི་བཟུམ་སྦེ་ག་དེ་སྦེ་འདུག་ག་ཟེར་ཞིབ་འཚོལ་ཅིག་ལེགས་ཤོམ་ཅིག་བཟོ། ཏེ་ཤུལ་ལས་ང་བཅས་ཀྱི་ད་ང་བཅས་རྒྱལ་ཁབ་ཀྱི་ག་ཅི་ར་འཆར་གཞི་བརྩམ་རུང་སྨོ་ལགས། ག་ཅི་ར་ལམ་དཔེ་འབད་བ་ཅིན་བཅའ་ཁྲིམས་ཅིག་བརྩམ་རུང་ར་ཏེ་ཨ་ནི་གི་ཐོག་ཁ་ལས་འབད་ནི་གི་སྦེ་ཏེ་ང་བཅས་ཀྱི་རྫོང་ཁག་འབད་བ་ཅིན་ད་ལྟོ་ཁྲོམ་སྡེ་དགུ་ཚུན་ཚོད་དགུ་དེ་ཅིག་ང་བཅས་ཀྱིས་འབད་ཡི་ལགས། ད་ཨ་ནི་ག་ཅི་འབད་ག་ཏེ་ག་ཏེ་ར་འབད་ཡི་ཟེར་བ་ཅིན་ན་ཧིང་གི་སྙན་ཞུ་ལུ་འཁྲིལཝ་ད་ལུ་རྫོང་ཁག་ལ་ལུ་མཐོ་ཤོས་ཐོན་མི་འདུག་པ་ལགས། ཞ་རྩི་ག་ཏེ་རྫོང་ཁག་ལས་མཐོ་ཤོས་ཐོན་མི་དང་དེ་ལས་ལ་ལུ་རྫོང་ཁག་ཉུང་ཤོས་ཐོན་མི་འདི་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་འདི་ག་ར་ལུ་ཁྱབ་ཨ་ནི་ཞ་རྩི་འདི་ག་ར་ལུ་ཁྱབ་ཚུགས་ནི་པ་ལགས། ཨ་ནི་ཨ་ལོ་ག་ར་ལུ་དཔེ་འབད་བ་ཅིན་སྨོ་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་མཐོ་ཤོས་རྫོང་ཁག་དཔེ་འབད་བ་ཅིན་ན་ཧིང་གི་གྲུབ་འབྲས་དང་ཨ་ནི་ཞིབ་འཚོལ་དང་འཐདཔ་འབད་བ་ཅིན་ཏེ་སྤ་རོ་དང་ཧཱ་བཟུམ་ཅིག་ཨིན་པས་སྨོ་ལགས། འདི་དང་འདྲཝ་སྦེ་མར་གསར་སྤང་རྫོང་ཁག་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱིས་ག་ར་ད་མཐོ་ས་ལུ་རྐྱངམ་ཅིག་མེན་པར་ང་བཅས་རྫོང་ཁག་ཨ་ནི་ཆུང་དམའ་ས་དང་མཐོ་ས་ག་ར་ལུ་འབད་སྦེ་ང་བཅས་ཀྱིས་རྫོང་ཁག་དགུ་དེ་ཅིག་ང་བཅས་ཀྱིས་ཨ་ནི་ག་ཁྲོམ་སྡེ་དགུ་དེ་ཅིག་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནཱ་གིས་བརྟག་དཔྱད་རེ་གཟིགས་འབདཝ་ད་ལུ་ཞ་རྩི་འདི་ཡོདཔ་སྦེ་ཐོན་སོང་པ་ཅིན་ཕམ་ཚུ་ལུ་ནཱ་གི་ཁ་ཐུག་ལས་བསླབ་བྱ་རེ་ག་དེ་སྦེ་བྱིན་དོ་ཟེར་ཅིག་ལགས། འབད་ཐབས་ག་དེ་སྦེ་ཡོད་ག་ག་ཅི་འབདཝ་དྲག་ག་ཟེར་ཨ་ནི་བཟུམ་གྱི་བསླབ་བྱ་རེ་བྱིན་ཡོད་ག་ལགས། ལགས་སོ་ལགས། ཏེ་ང་བཅས་ཀྱིས་བརྟག་དཔྱད་ཨ་ནི་བརྟག་ཞིབ་འབདཝ་ད་ལུ་ཏེ་ཞ་རྩི་གི་ཅ་ཆས་ནང་ལས་ཞ་རྩི་རེ་ཐོན་པ་ཅིན་ལགས། ཏེ་ང་བཅས་ཀྱིས་དཔེ་འབད་བ་ཅིན་ཁོང་ར་ཚུ་ལུ་མ་པ་ཨིན་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་བཞག་དགོཔ་ཨིན་ལགས། ད་ཨ་ནི་སྨོ་ལགས། ད་གསང་བ་གི་ཐོག་ལས་ད་ཨ་ནི་ཞ་རྩི་འདི་ཨ་ནི་ནང་འདུག་ཟེར་སླབ་ནི་གི་འདི་ང་བཅས་ལུ་ཨ་ནི་མིན་འདུག་པ་ལགས། ད་གསང་བ་གི་ཐོག་ལས་ཨིན། དེ་འབདཝ་ད་ལ་ལུ་གིས་འདི་ཨ་ནི་ང་གིས་ཅིག་བརྟག་འཚོལ་འབད་མི་ནང་ལས་ག་ཏེ་ནང་ཞ་རྩི་ཐོན་མས་ག་ཟེར་དྲི་ནི་འདུག་ལགས། ད་ཨ་ནི་སྐབས་ལུ་སྦེ་ང་བཅས་ཀྱིས་ཨ་ནི་ནང་ལས་ཐོན་ནི་འདུག། ཁྱོད་ར་གིས་ཤེས་དགོ་མནོ་ནི་འདི་གིས་ང་བཅས་ཀྱིས་སླབ་བྱིན་པས། དེ་འབདཝ་ད་ལུ་ད་ག་ཅི་ཁྱེད་ཚུ་གི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་སྦེ་ཞ་རྩི་དང་ཞ་རྩི་ཐོན་མི་གི་ཅ་ཆས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ཁྱོད་ར་ཚུ་གིས་བཀག་ཐབས་འབད་བ་ཅིན་ལགཔ་འཁྱུ་འཁྱུ་དགོ་ཟེར། ཡང་ཅིན་ཨ་ནི་བཟུམ་སྦེ་ཤུལ་ལས་ད་ཁྱེད་ཚུ་གིས་ཨ་ནི་བཟུམ་སྦེ་ ཚོང་འབྲེལ་འབད་རུང་ར་ཨ་ནི་བཟུམ་སྦེ་ཤུལ་ལས་འདི་ཏེ་ཨ་ནི་བཟུམ་སྦེ་ང་བཅས་མཁོ་སྒྲུབ་མ་འབད་བར་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་མེདཔ་ཅིག་ན་བུ་གིས་ཤུལ་ལས་འདི་ཨ་ནི་སྦེ་མཛད་དགོ། ད་ལྟོ་འདི་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་དཔྱད་འབད་བའི་སྒང་ཨིན་ཟེར་ཞུ་དོ་ལགས། དེ་ལས་ཁོ་ར་ཚུ་ཨ་ནི་གི་འདི་དང་འདྲཝ་སྦེ་ཏེ་ཞ་རྩི་གི་ཁེ་ཕན་སྨོ་ལགས། ང་བཅས་ད་ཅི་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཞ་རྩི་གི་གནོད་སྐྱོན་ག་ཅི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཁོ་ར་ཚུ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ངོས་ལེན་འབདཝ་མས་ཟེར་ཞུ་ནི་ལགས། ལགས་ལགས་ལགས། ད་ཅི་འདི་ལགས། ད་རེས་མཛད་མི་གི་གོ་བ་བརྡ་སྤྲོད་ཀྱི་ལས་རིམ་དེ་ལས་ཏེ་བརྟག་དཔྱད་འདི་ཚུ་ཞིབ་འཚོལ་འདི་ཚུ་མཛད་དེ་དེ་གིས་མ་ཚད་པར་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་དོ་རུང་གཞན་མཛད་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་ར་མཛད་ནི་ཨིན་ན་ག་ཅི་ར་མཛད་དོ་ག་ཨ་ནི་ཅིག། ལགས་སོ་ལགས། ད་ལྟོ་ང་བཅས་ཀྱིས་ད་ལྟོ་ཚུན་ཚོད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་སྙན་ཞུ་འཐེན་ཞིནམ་ལས་ར་དེ་འཕྲོ་ལས་ང་བཅས་གཞུང་ལུ་སྙན་ཞུ་འབད་སྨོ། འབད་སྦེ་གཞུང་ལས་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་ཡར་ལས་ཡང་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། གཞུང་གིས་ར་ད་ང་བཅས་གསོ་བའི་ལྷན་ཁག་ལུ་ཡང་བཀའ་རྒྱ་གནང་། ད་ཨ་ནི་འདི་ནང་ཚ་གྱང་ཆེ་ཤོས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ལས་རིམ་ལེ་ཤ་ཅིག་ཨ་ནི་སྦེ་འབད་དགོཔ་འདུག་ཟེར་བཀའ་གནང་ཞིནམ་ལས་དེ་ལས་ང་བཅས་ཀྱིས་ད་ལྟོ་འབད་མི་འདི་ང་བཅས་གནམ་མེད་ས་མེད་ཟད་འགྲོ་མང་ཤོས་མ་འགྱོ་མི་གི་ལགས། ད་ལྟོ་རྐྱངམ་ཅིག་ང་བཅས་ལག་ལེན་འཐབ་ཅི་པ་ལགས། ཟད་འགྲོ་གནམ་མེད་ས་མེད་འགྱོ་དགོཔ་མིན་འདུག་པ་ལགས། དཔེ་འབད་བ་ཅིན་ད་ལྟོ་གོ་བརྡ་སྤྲོད་མི་འདི་ལུ་ཨ་ནི་འདི་ཚུ་འདི་གནམ་མེད་ས་མེད་སྨོ་ལགས། ཡ་དེ་སྦེ་ཟད་འགྲོ་གནམ་མེད་ས་མེད་བཏང་དགོཔ་མིན་འདུག་པ། ཨ་ནི་འབད་ཡི་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ད་འབདན་ཨ་ནི་ག་ཅི་ལོ་ལགས། ཟད་འགྲོ་ཨ་ཙི་མང་སུ་འགྱོ་དགོ་མི་དཔེ་འབད་བ་ཅིན་ང་བཅས་ཀྱིས་ད་ཁྲིམས་ལུགས་ཨ་ནི་བཅའ་ཁྲིམས་འདི་ཚུ་བརྩམ་དགོ་པས་སྨོ་ལགས། ད་ཨ་ནི་སྐབས་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཞ་རྩི་གི་བཅའ་ཁྲིམས་ཅིག་བརྩམ་དགོ་པས་ལགས། དེ་དང་འདྲཝ་སྦེ་ང་བཅས་ཀྱིས་ནེ་ཤ་ནཱལ་སི་ཊེ་ཊི་ཇི་ཨེཀ་ཤཱན་པི་ལཱན་ཟེར་སྨོ། ད་ཅི་ཞུ་དོ་བཟུམ་སྦེ་ད་ད་ལས་ཕར་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་སྦེ་ནེ་ཤ་ནཱལ་སི་ཊེ་ཊི་ཇི་པི་ལཱན་ཨ་ནི་ཞ་རྩི་གི་དོན་ལས་དེ་བརྩམ་དགོ་པས་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ལེབ་ནང་ལུ་ཨ་ནི་བརྟག་སྨོ་ལགས་ཞིབ་འཚོལ་འབད་ནི་གི་བརྟག་དཔྱད་ཁང་འདི་ཚུ་ཡང་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ལྟོ་ན་ཧིང་འདི་ང་བཅས་ཨ་ནི་ཞིབ་འཚོལ་འབདཝ་ད་ལུ་མི་མང་ལུ་རྐྱངམ་ཅིག་ནདཔ་མེད་མི་ཨ་ནི་མ་ན་མི་འདི་ལུ་ཞིབ་འཚོལ་འབད་ཡི་པ་ལགས། འདི་ནེ་ཤ་ནཱལ་སར་ཝེ་འདི་ལགས། ད་འདི་ད་ལས་ཕར་འདི་ང་བཅས་ཀྱིས་ད་ནདཔ་ཡོད་མི་འདི་ཚུ་ཡང་ད་འོང་པ་ཅིན་ག་དེ་སྦེ་ཞིབ་འཚོལ་འབད་ནི་ཨིན་ན་གི་ཨ་ནི་འདི་ཚུ་ཡང་འཕྲུལ་ཆས་འདི་ཚུ་ཡང་ད་ཨ་ནི་གི་མཁོ་སྒྲུབ་ག་དེ་སྦེ་འབད་དགོ་པས། སྨན་འབད་བ་ཅིན་ག་དེ་འབད་དགོ་པས། ཨ་ནི་འདི་ཚུ་གི་ག་ར་ནངས་པ་གནངས་ཚེ་ནེ་ཤ་ནཱལ་ཨ་ནི་འཆར་གཞི་ནང་ལུ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ནཱ་ནི་གི་ཁ་ཐུག་ལས་ཐེབས་རེ་གསུང་ནི་ཡོད་པ་ཅིན་ལགས། ཐེབས་རེ་གསུང་ནི་ཡོད་པ་ཅིན་ལགས། ཏེ་བསླབ་བྱ་རེ་བྱིན་ནི་ཡོད་རུང་དྲུང་འཚོ་ཁ་ཐུག་ལས། ལགས། ད་ཅི་ང་བཅས་ཀྱིས་ཨ་ནི་ཞུ་མི་བརྗེད་སོ་ནུག། ད་ཨ་ལོ་འདི་ཚུ་ལུ་ཨ་ནི་ཞ་རྩི་གི་གནས་སྟངས་འདི་མཐོ་སུ་སྦེ་ཡོདཔ་འབད་བ་ཅིན་སྨོ། ཁོ་ར་ལུ་ད་ག་བཟུམ་ཅིག་རྟགས་མཚན་སྟོན་འོང་ག་ཅི་འདི་ག་བཟུམ་ནད་འོང་ག་ཟེར་སྨོ། ཅིག་འབད་བ་ཅིན་ཁོ་ར་གི་བྲེན་ནང་ལུ་ཡང་ཀླདཔ་ནང་ལུ་ཁོ་ར་གི་རིག་པ་དང་རིག་རྩལ་ལུ་ཐོ་ཕོག། ཁོ་ར་གི་ཡར་རྒྱས་དང་ཡར་ཕར་འགྱོ་ནི་ལུ་ཌི་ཝེ་ལོབ་མེནཊ་ནང་ལུ་གཞན་དང་འགྲན་ཟླ་འབད་མི་ཚུགས། དེ་ལས་ཕར་ནད་བཟུམ་ཅིག་ཨེ་པི་ལེབ་སི་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད། ཁོ་ར་གི་ཁྲག་འབད་བ་ཅིན་ཁྲག་མངམ་སྟེ་ཁྲག་གི་གནས་སྟངས་འདི་ཉུང་སུ་ཅིག་སྦེ་འགྱོ་ཨེ་ནི་མི་ཡ། དེ་ལས་མཁལ་རྡོག་འདི་ཚུ་ལུ་ཐོ་ཕོག། མཁལ་རྡོག་གིས་ལཱ་འབད་མ་བཏུབ། ཀིཌ་ནི་ཕེ་ལི་ཡར་སྨོ། ཨ་ནི་བཟུམ་གཞན་དང་གཞན་ཧ་ལམ་ཅིག་ཡོད་ལགས་ཨ་ལོ་འདི་ཚུ་ལུ་གནོད་ནི་གི། དེ་ལས་ཁོ་ར་གི་འབད་བཞག་ཙ་ཙ་ཨ་ཙི་ཅིག་ས་ཁྲ་བཟུམ་ཅིག་སྦེ་སྨོ། རང་གི་མི་སྡེ་ནང་ལུ་ཨ་ཙི་ཉེན་ཁ་ཅན་ཅིག་གི་འབད་བཞག་འདི་ཚུ་ཡང་ཐོན་ནི་གི་ཉེན་ཁ་ཡོད། དེ་ལས་ད་ང་བཅས་ཀྱིས་གཙོ་བོ་ར་ཨ་ནི་ཕབ་ནི་གི་ཐབས་ལམ་ད་ཞ་རྩི་པོའི་ཛི་ནིང་ལས་ད་པི་རི་ཝེན་ཊིབ་ཨེཀ་ཤཱན་འབད་བ་ཅིན་ང་བཅས་ཅིག་འདི་ཨེགསི་པོ་ཞར། ང་བཅས་ཨ་ལོ་འདི་ཚུ་རྩེདམོ་རྩེ་ས་གི་ས་གོ་ག་ཏེ་འགྱོ་སྦེ་རྩེདམོ་རྩེཝ་ཨིན་ག། དཔེ་འབད་བ་ཅིན་སྣུམ་འཁོར་བཅོ་ཁ་རྐྱབ་ས་ལས་ཕར་འགྱོ་ཨ་ནི་བེ་ཊི་རི་དང་གཅིག་ཁར་ཁོང་འདི་ཚུ་འབྲེལ་བ་འཐབ། ཨ་ནི་འབད་བ་ཅིན་ཁོ་ལུ་ཨ་ནི་ཞ་རྩི་ཐོབ་ནི་གི་ཨ་ནི་པོའི་ཛིན་འགྱོ་ནི་གི་ཉེན་ཁ་འདི་ཆེ་བས་ལགས། ཨ་ནི་འབད་ནི་འདི་གིས་ཅིག་རང་གི་ཨ་ལོ་འདི་རྩེདམོ་རྩེ་བར་ག་ཏེ་འགྱོ་དོ་ག་ཨ་ནི་ཅིག་ང་བཅས་ཀྱིས་བལྟ་དགོ་ལགས། ཨོ་ཀེ་ས་གོ་ལེགས་ཤོམ་ཅིག་ནང་འགྱོ་དོ་ག་སྨོ། སོ་སོ་འདི་ང་བཅས་ཀྱིས་ད་ཨ་ལོ་འདི་ཚུ་ལུ་མང་ཤོས་ཅིག་ར་ད་ཁོ་ར་གི་བཞེས་སྒོ་དང་ལགཔ་དང་འདྲིས་ཏེ་གིས་སྦེ་མཇུག་ཁ་ལུ་འཛུལ་ནི་འདི་གིས་ད་ལགཔ་འདི་ག་དེ་དྲག་དྲག་ཁྲེ་ཁྲེ་འཁྱུ་དགོ། དེ་མ་གཏོགས་ད་བཞེས་སྒོ་མ་ཟ་བའི་སྔོན་མ་དེ་ལས་ཕྱི་རུ་མལ་ས་ནང་ལ་ལུ་ཅིག་གིས་ཉལཝ་ད་ལུ་ཁ་འདི་ཁ་ནང་བཙུགས་མས་པ་ལགས་ལགཔ་འདི། ཨ་ནི་འབདཝ་ད་ལུ་མལ་ས་ནང་ཁོ་མ་ཉལཝ་ཅིག་ཁར་ད་རུང་ལགཔ་འཁྱུ་བ་ཅིན་ཨ་ནི་ཞ་རྩི་གི་རྩི་འདི་ཕབ་ནི་གི་གནས་སྐབས་ཨ་ནི་སྦེ། སོ་སོ་འདི་ཨ་ནི་ཞ་རྩི་ཟེརཝ་ད་ལུ་ད་ང་བཅས་ཀྱི་བཞེས་སྒོ་བཅུད་ཅན་ཀེལ་སི་ཡམ་ལོ་ཨ་ཡོན་ལོ་བི་ཊ་མིན་སི་ལོ་ཨ་ནི་བཞེས་སྒོ་ལེགས་ཤོམ་བྱིན་པ་ཅིན་དཔེ་འབད་བ་ཅིན་ཞ་རྩི་ནང་ན་འཛུལ། ཨ་ནི་བཞེས་སྒོ་བཅུད་ཅན་ནང་ན་འཛུལ་འགྱོ་ཁར་ལུ་དེ་ལས་ནང་ན་ཁྲག་ནང་འཛུལ་ནི་གི་གནས་སྟངས་ལུ་ཨ་ནི་བཞེས་སྒོ་བཅུད་ཅན་འདི་ཚུ་གིས་ཁོ་ལུ་བཀག་མས་པ་ལགས། ཨ་ནི་གི་ཅིག་ཐབས་ལམ། དེ་ལས་ད་རུང་རང་གི་ཁྱིམ་ནང་ན་གི་གནས་སྟངས་དང་ཨ་ནི་ཐལཝ་ནང་ལས་ཕར་ཞ་རྩི་གི་ཐལཝ་རེ་ཡོད་སྨོ། ས་གུ་ལས་ཕར་ཡོད་པ་ཅིན་ང་བཅས་ཀྱིས་འཕྲལ་འཕྲལ་མོ་པིང་འདི་ཚུ་འབད་ཁོ་ར་རྩེདམོ་རྩེ་ནི་རྩ་ཚིག་འདི་ཚུ་ལེགས་ཤོམ་སྦེ་ཚར། ཨ་ནི་བཟུམ་འབད་བ་ཅིན་ཉེན་ཁ་ཕབ་ལགས། ས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཧ་གོ་སྦེ་ལག་ལེན་འཐབ་རོགས་ཅིག་འབད་བ་ཅིན་ད་ང་བཅས་ཀྱི་ཨ་ལུ་འདི་ཚུ་ལུ་ཉེན་ཁ་ཨ་ཙི་ཉུང་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ལགས་སོ། སློབ་དཔོན་ཀརྨའི་ཁ་ཐུག་ལས་གསུང་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ར་ད་ལྟོ་ནཱ་དྲུང་འཚོ་གིས་ཞུ་ལགས། ཨིན་རུང་ར་ང་གིས་ཁ་སྐད་བཟུམ་ཅིག་ལོག་སྟེ་ར་ཨ་ཙི་ཅིག་ཞུ་བ་ཅིན་ལགས། མ་པ་ཞ་རྩི་ཟེར་མི་འདི་དུག་ཨིན་ཟེར་མི་ག་ར་གིས་ང་བཅས་མི་མང་ག་ར་གིས་ད་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ལགས། ཏེ་ད་འདྲཝ་སྦེ་ཏེ་ཞ་རྩི་འདི་ང་བཅས་གཟུགས་ནང་ལུ་ཨ་ཙི་ཅིག་གིས་འབད་རུང་ར་ཏེ་ང་བཅས་ལུ་གནོདཔ་ཨིན་ཟེར་མི་འདི་ང་བཅས་ག་ར་མཁྱེན། ཏེ་ད་འདྲཝ་སྦེ་ཏེ་གསོ་བའི་གི་ཨ་ནི་ག་ར་ཐོབ་ནི་ཨིན་ན་གི་ང་བཅས་ག་ར་ཉེན་ཁ་ཆེ་ག་ར་ཆེ་བས་པ་སྨོ་ཐོབ་ནི་གི། ཨ་ནི་འབད་ནི་འདི་གིས་ད་གཙོ་བོ་གཙོ་བོ་ར་ཞ་རྩི་འདི་ང་བཅས་ཀྱི་ནད་གཞི་འདི་ཚུ་ལྷམ་པ་ལེ་ཤ་ཐོབ་ནི་མས། དེ་ལས་འབད་ནི་འདི་གིས་ད་ང་གཙོ་བོ་ར་ཏེ་ཞ་རྩི་ལས་བཀག་ཐབས་འབད་དགོ། ང་བཅས་བཀག་ཐབས་འབད་དགོཔ་འདི་གནམ་མེད་ས་མེད་ཁག་ཆེ། པི་རི་ཝེན་ཤཱན་ཟེར་མི་འདི་སྨོ་ལགས། ད་ཨ་ནི་འདི་སྨན་བཅོས་བ་ལྷགཔ་སྦེ་ཏེ་ང་བཅས་ཀྱིས་བཀག་ཐབས་འབད་དགོཔ་འདི་ད་བཀག་ཐབས་འབད་ཐངས་འདི་ལྷམ་པ་འབད་བ་ཅིན་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ལགཔ་འདི་ཚུ་ཧིང་སངས་ས་འཁྱུ་འཁྱུ་སྨོ་ལགས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་ཧིང་སངས་ས་བཞག། བཞེས་སྒོ་འདི་ཚུ་ཡང་ཏེ་བཞེས་བཅུག་ཅིག་ཉན་མི་འདི་ཚུ་བཟའ་བཟའ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཅིག་ད་ལྟོ་ཨ་ནི་ཞ་རྩི་ད་ལྟོ་ཨ་ནི་གི་ནང་ལུ་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱིས་བཀག་ཐབས་རེ་ཨ་ནི་བཟུམ་སྦེ་མ་འབད་བ་ཅིན་ཤུལ་ལས་རྒྱལ་ཁབ་འདི་ག་ཏེ་གོང་ལུ་འགྱོ་ནི་ཨིན་ན་ང་བཅས་ད་ལྟོ་ཉེན་ཁ་འདི་ད་ལྟོ་ལས་མཐོངམ་མས་སྨོ་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ང་བཅས་གསོ་བ་ལྷན་ཁག་གིས་རྐྱངམ་ཅིག་ཨ་ནི་ལུ་གདོང་ལེན་འབདཝ་ད་ལུ་ང་བཅས་གསོ་བ་ལྷན་ཁག་གིས་རྐྱངམ་ཅིག་མེན་པས་ལགས། ཨ་ནི་འབད་མི་ཚུགས་ནི་ཨིན་པས་ལགས། ད་དེ་དང་འདྲཝ་སྦེ་འབྲེལ་བ་ཡོད་མི་ལྷན་ཁག་ད་དེ་ལས་ཡང་ཅིན་འབད་སྨོ་ལགས། ཨ་ནི་བཟུམ་སྦེ་འབད་བ་ཅིན་ཏེ་བཟོ་གྲྭ་ལྷན་ཁག་དང་སྨོ་ལགས། ཏེ་ཚོང་འབྲེལ་སྡེ་ཚན་མཐའ་འཁོར་གནས་སྟངས་ཀྱི་བཟུམ་སྦེ་དེ་ལས་ཆོས་སྡེ་ལྷན་ཚོགས་ཏེ་ཤེས་རིག་ལྷན་ཁག་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྨོ་ལགས། ཏེ་ང་བཅས་ག་ར་གིས་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ཞ་རྩི་ལས་བརྟེན་པའི་གི་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་ལས་ཚ་གྱང་ཅིག་སྨོ་ལགས་བརྩོན་ཤུགས་བསྐྱེད། དེ་ལས་ང་བཅས་འབྲུག་རྒྱལ་ཁབ་འདི་ཤུལ་ལས་ཞ་རྩི་མེད་པའི་ཉེན་སྲུང་དང་ལྡན་པའི་འབྲུག་རྒྱལ་ཁབ་ཞ་རྩི་མེད་པའི་བཟོ་ནི་ལུ་ཏེ་ང་ར་ག་ར་གིས་ཏེ་ཨ་ནི་ནང་ལུ་རྩ་ཨ་ནི་ག་ཅི་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ང་བཅས་ཀྱི་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ནཱ་བྱོན་གནང་མི་མགྱོནམ་གཉིས་ཆ་ར་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་འགྱུར་བ་སྦོམ་ཅིག་འབག་འོང་དོ། དེ་ཡང་མི་དྲག་ལྟེ་བའི་གི་ལམ་ལུགས་རྙིངམ་འདི་ནང་ལས་ཚོང་འདྲེན་ལྟེ་བའི་གི་ཐབས་ལམ་གསརཔ་འདི་ལུ་འགྱུར་བཅོས་འབད་དོ། འབྲུག་གློག་མེ་ལས་འཛིན་གྱིས་ཚོང་འདྲེན་ལྟེ་བའི་ལམ་ལུགས་ལུ་འགྱུར་བཅོས་ག་ཅི་སྦེ་འབདཝ་ཨིན་ན། ད་ལྟོ་གློག་མེ་གི་མི་ཊར་ཚུ་ཁྱིམ་གྱི་ཇོ་བདག་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་ཡོད་རུང་གློག་མེ་འདི་ཁང་གླ་སྡོད་མི་ཚུ་གིས་སྤྱོད་དོ་ཡོདཔ་ཨིན། དེ་གིས་སྦེ་མགུ་འཐོམ་སི་སི་གི་གནས་སྟངས་ཐོན་དོ་ཡོད་པའི་ཁར་གློག་མེ་སྤྱོད་མི་ཚུ་གིས་གློག་ཁྲལ་མ་བཏབ་པར་བཞགཔ་ད་འབྲུག་གློག་མེ་ལས་འཛིན་གྱིས་ཐད་ཀར་གློག་མེ་སྤྱོད་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན། དེ་མ་ཚད་ཁང་གླ་ཁར་སྡོད་མི་ཚུ་གིས་ཁྱིམ་སྤོ་འགྱོ་བའི་སྐབས་གློག་ཁྲལ་མ་བཏབ་པར་བཞག་པའི་གནས་སྟངས་ནང་ཤུལ་ལས་ཁྱིམ་འདི་ནང་སྤོ་མི་མི་ངོམ་ཚུ་ལུ་ཧེ་མའི་གློག་ཁྲལ་སྤྲོད་ཆད་ཡོད་མི་ལུ་བརྟེན་ང་བཅས་འབྲུག་གློག་མེ་ལས་འཛིན་གྱི་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནི་ལུ་བར་ཆད་རྐྱབ་སྟེ་ཞབས་ཏོག་ཕུལ་མི་དང་སྤྱོད་མི་གཉིས་ཆ་ར་ལུ་གདོང་ལེན་སྦོམ་འབྱུང་ནིའི་ཉེན་ཁ་ཡོད་ཟེར་ཞུ་ནི་ཨིན། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གློག་མེ་ལས་འཛིན་གྱིས་ཚོང་འདྲེན་ལྟེ་བའི་གི་རིམ་ལུགས་གསརཔ་ཅིག་འགོ་བཙུགས་དོ། ལམ་ལུགས་གསརཔ་འདི་གིས་ཁྱིམ་གྱི་ཇོ་བདག་ཨིན་རུང་ཁང་གླར་སྡོད་མི་ཨིན་རུང་གློག་མེ་ལག་ལེན་འཐབ་མི་ངོ་མ་འདི་ལུ་གཙོ་བོ་བཏོནམ་ཨིན། ཐབས་ལམ་འདི་གིས་གློག་མེ་ལག་ལེན་འཐབ་མི་ཚོང་མགྲོན་པ་གཅིག་གསལ་རི་རི་སྦེ་ངོས་འཛིན་འབད་དེ་གློག་མེ་ལག་ལེན་འཐབ་པའི་འགན་ཁུར་འདི་མི་ངོམ་འདི་ལུ་བཀལཝ་ཨིན། དེ་མ་ཚད་ཁྱིམ་སྤོ་བཤུད་འབད་བའི་སྐབས་དང་ཁྱིམ་དང་རྒྱུ་དངོས་ཀྱི་བདག་དབང་སྤོ་སོར་དང་འབྲེལ་བའི་འཛིན་སྐྱོང་གི་ལཱ་ཚུ་འཇམ་ཏོང་ཏོ་བཟོ། དེ་གིས་མ་ཚད་ཚོང་མགྲོན་པ་ཚུ་གིས་གློག་ཁྲལ་ཚུ་ཏན་ཏན་དང་ཞབས་ཏོག་ཚུ་ཡང་ག་དེ་མགྱོགས་མགྱོགས་ཐོབ་ཚུགས་པའི་ཁེ་ཕན་ཡོད། ཚོང་མགྲོན་པ་ག་ར་ལུ་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་འདི་ནང་ལུ་ཐོ་བཀོད་ག་དེ་མགྱོགས་མགྱོགས་མཛད་གནང་དགོ་པའི་གསོལ་འདེབས་ཕུལཝ་ཨིན། ཚོང་མགྲོན་ལྟེ་བའི་རིམ་ལུགས་གསརཔ་ནང་ཐོ་བཀོད་འདི་ངེས་པར་དུ་འབད་དགོཔ་དང་ཐོ་བཀོད་འདི་ག་དེ་མགྱོགས་མགྱོགས་འབད་བ་ཅིན་ང་བཅས་ཀྱི་ཞབས་ཏོག་གསརཔ་ཚུ་དེ་འཕྲོ་ལས་སྤྱོད་ཚུགས་པའི་ཁེ་ཕན་ཡོདཔ་ཨིན། སྒུག་མ་བཞུགས། ཁྱོད་རའི་དབང་ཚད་བཟུང་སྟེ་མི་ཁྲལ་དང་ཞབས་ཏོག་ཚུ་དཀའ་ངལ་དང་ཐོགས་ཆགས་ག་ནི་ཡང་མེད་པར་སྤྱོད་ནི་གི་དོན་ལུ་ད་རིས་ཐོ་བཀོད་མཛད་གནང་། ཁྱོད་ལུ་རྒྱབ་སྐྱོར་དགོ་པ་ཅིན་ང་བཅས་ལུ་125ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་། ཡང་ཅིན་ཁྱོད་ཀྱི་སྦོ་ལོགས་ཁར་ཡོད་པའི་ང་བཅས་རའི་གློག་མེ་ལས་འཛིན་གྱི་ཡིག་ཚང་ནང་བྱོན་གནང་། ང་བཅས་ཀྱིས་བཟོ་སྟེ་ཡོད་པའི་ཚོང་འབྲེལ་ལྟེ་བའི་ལམ་ལུགས་གསརཔ་ནང་ཐོ་བཀོད་འབད་ཐངས་ཀྱི་ལམ་སྟོན་འགྲེལ་བཤད་བརྙན་འཕྲིན་ཚུ་གཟིགས་གནང་། འགྲེལ་བཤད་བརྙན་འཕྲིན་ཚུ་ཡང་ཨིང་ལིཤ་དང་རྫོང་ཁ་གཉིས་ཆ་རའི་ཐོག་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161 དང་323487 དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་རྒྱལ་མཚན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉི་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785 དང་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo and a very warm welcome to BBS News with me, Tanden Phuntsho. In the headlines, Bhutan partners with the Massachusetts Institute of Technology to launch a robotic construction program. Voluntary National Review lauds progress in poverty and climate, but flags challenges in jobs, gender and finance. And Dechen Dorji advances to semi-finals at Asian Under-22 Boxing Championship. The Druk Holding and Investments has signed an agreement with the Massachusetts Institute of Technology to start a robotic construction program. It will explore advanced robotics and construction technology, supporting the country's economic development through science and technology and the development of Gelephu Mindfulness City. Under the project, mobile robots will autonomously assemble building elements from walls to entire buildings using locally sourced and recyclable materials. In the first year, research will take place at the institute, with the second year focused on on-site testing and development in Bhutan. A new national social protection strategy is set to roll out as part of the 13th Five-Year Plan. Once approved, the initiative, with a budget of 2 billion ngultrum, aims to provide support to all citizens, starting from early childhood and working years to old age and even end-of-life care. The main goal is to support everyone, particularly the most vulnerable. The Prime Minister at the Meet the Press session on Friday said Bhutan already has a social protection system in place. He said that people have access to various support services ranging from free healthcare and education to community-based support. These services, along with strong traditional community and family values, show that social protection is embedded in Bhutanese society. དབུལ་ཕོངས་ཀྱི་དཀའ་ངལ་ཕོག་མི་ཆ་ཁྱབ་ཏེ་གང་གིས། When individuals face poverty or challenges in old age, His Majesty the King continues to provide སྐྱིད་སྡུག on a daily basis, which is a fundamental pillar of Bhutan's social protection system. Additionally, Her Majesty the Gyaltsuen offers continued སྐྱིད་སྡུག support to persons living with disabilities and those facing mental health issues. If I were to list all the forms of support, I would not be able to finish. ག་ར་ཞུ་དགོ་པ་ཅིན་ཞུ་ཡང་མི་ཚར། The newly drafted National Social Protection System Strategy aims to build on the existing སྐྱིད་སྡུག system by introducing targeted interventions across three key areas: social insurance, social assistance, and active labour market interventions. Under social insurance, the strategy proposes changes to improve the pension system, expand rural life insurance, and introduce maternity and paternity benefits. Under social assistance, the government plans to provide three meals a day to students from low-income families, enhance care for the elderly, and extend support for persons with disabilities. ལ་ལུ་ཅིག་ཏེ་ལཱ་གཡོག་ནང་ལུ་འཛུལ་ཚུགས་མ་ཚུགས་ཀྱི་བར་ན་ཨ་ཙི་ཅིག་ཏེ་འཚོ་སྐྱོང་གི་དཀའ་ངལ་ལས་ཐོན་པ་ཅིན་ཨིན་ཊརན་ཤིབ་ཟེར། If individuals require training to secure employment, it will be provided. For those facing financial challenges while unemployed, paid internships will be offered to help guide them toward employment. Additionally, recognizing the difficulties faced by persons with disabilities, dedicated job opportunities will be created to support them. ཏེ་དབང་པོ་སྐྱོན་ཅན་འདི་ཚུ་ལུ་ཡང་ཏེ་ལཱ་གཡོག་གི་གོ་སྐབས་སོ་སོ་སྦེ་ར་བཟོ་སྟེ་ལས་འགུལ་འདི་ཚུ་བརྩམས་ཏེ་གི་སྦེ། The National Social Protection System Strategy Framework is expected to be submitted to the Cabinet within the next 2 months. Once implemented, it will strengthen Bhutan's existing social support systems, ensuring more inclusive, targeted, and sustainable protection for all citizens. Kinzang Lhaden, BBS News. Emerging disease outbreaks often expose the vulnerabilities in health system, particularly the lack of research to guide swift and effective responses. The newly established Health Research Centre in Mongar aims to address this gap by using data to improve healthcare and tackle health challenges. The Mongar Regional Referral Hospital treats hundreds of patients every day from over seven districts. The health workers see a range of diseases, some recurring, other unfamiliar. Due to lack of research infrastructure, inadequate financial supports, and a lack of incentives, many who are willing to carry out research are unable to do so. The Mongar Hospital, in the last 5 years, published only 15 research papers. Khesar Gyalpo University of Medical Sciences of Bhutan, KGUMS, inaugurated a research center at the hospital on Saturday. The center will help health workers carry out research in local communities to improve healthcare, solve local health problems, and strengthen public health in rural areas. So actually, initially, we had a very small research room manned by only one person with just basic IT facilities and all. But we had done so far around 15 papers published in last 5 years la. And some of the few papers are published at renowned international journals. And we also had an opportunity to present our papers at the national level at national symposium at Thimphu. We want to make the medicine evidence-based la. Secondly, I think the research has been thus far neglected. I think in order to improve on that, I think this research center has been set up. Thirdly, in order to progress in career, I think research papers are very, very important. The center is also expected to enhance academic learning and clinical practice. It is established through a collaborative effort between Khesar Gyalpo University of Medical Sciences and the University of Colombo in Sri Lanka. For Namgay Wangchuk in Mongar, this is Sangay Dema for BBS News. The third Voluntary National Review 2025 paints a mixed picture of the country's development journey. There's a significant gains in poverty reduction, health and climate action, but persistent challenges in employment, gender equality and financing. The report, prepared ahead of the UN High-Level Political Forum, comes as Bhutan navigates its post-LDC status with the ambitious goal of achieving the 2030 Sustainable Development Goals. The report, which reviews Bhutan's progress on all 17 Sustainable Development Goals, highlights remarkable achievements since 2015. According to the review, Bhutan's poverty rate has fallen from 28% in 2017 to about 12% in 2022, with extreme poverty nearly eradicated. Further, deaths among mothers and young children have dropped, access to safe drinking water is almost universal, and forest cover remains above 69%, reaffirming Bhutan's status as the world's only carbon-negative country. The report also commended Bhutan's progress in digital transformation, including the introduction of the National Digital Identity and online government services. Small business owners in the capital acknowledged that Bhutan's digital landscape is indeed progressing, benefiting the citizens. Every apps that's been developed by the concerned agencies are helping us a lot. For example, if you do a renewal of a driving license, also we can do it from our smartphone to reservation of air tickets. Despite these achievements, the report warns of slow progress in decent work and economic growth, SDG 8, because of rising youth unemployment and migration. As of December 2024, an estimated 64,000 Bhutanese were reported to be residing in 111 countries, excluding the unregistered Bhutanese living abroad. It's good to see Bhutan recognized for its environment and happiness. But for youth like us, unemployment is still a big issue. Many of my friends are going to Australia just because job opportunity here is limited. རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་ཨ་ནི་ཡང་འཚོ་བའི་གནས་གོང་ཡང་ཡར། Our country is developing, but at the same time, the cost of living has gone up compared to before. For example, earlier we could buy 10 pieces of doma for 20 ngultrum, but now even 50 ngultrum can't buy six pieces of doma. ཡར་སོང་སྟེ་གནམ་མེད་ས་མེད་ལོག་ལྟབ་ལས་ཡར་ལྷག་སྟེ་ཡར་སོང་ཟེར། Additionally, gender disparities in the employment and STEM education remain significant. In 2024, women constituted only 4% of the total members of parliament. According to the report, Bhutan's graduation from the least developed country category in 2023 has also reduced foreign grants by approximately 26%, affecting developmental activities. To address these gaps, the report calls for urgent action to accelerate the 13th Five-Year Plan and the 21st Century Economic Roadmap and scale up innovative financing such as green bond, whereby public and private institutions issue security debt to finance projects that contribute positively to the environment and climate. The report also recommends fostering inclusive partnerships with civil society and the private sector. This is Kinley Bidha for BBS News. In Chhukha's Bongo Gewog, a quiet revolution is unfolding beneath the surface of the mountain waters. Geduchu trout farming, founded by a young entrepreneur, is not only boosting domestic fish production but also helping meet the nation's rising demand for high-value fish. Geduchu Trout Farm, also known as Yunya Trout Farm, specializes in cultivating rainbow trout. Nestled within the forest, it spans over 3.5 acres, roughly the size of two football fields. With a production capacity of up to 8 metric tons annually, the farm currently supplies trout to local residents and hotels in Paro and Thimphu. However, the farm continues to face challenges, including limited equipment and the absence of post-harvest processing facilities. यतिसम्म त राम्रै भइदिएको छ। Everything went well until now, and we hope it will fare even better. We have rainbow trout here, and currently there are over 6,000 fingerlings. We feed them and raise them well. There are also over 1,000 that are ready for harvest. माछाहरू 6,000 प्लस छ। The farm plans to introduce flavored smoked trout for export and eventually convert the site into an ecotourism destination. I think they're facing the issue of farm threats from wild animals as the fishery is located away from settlements. Therefore, we are planning to help them with fencing on a cost-sharing basis. Also, trout farming in the south is rare, so we'll later expand and use this as a source to distribute and establish other fishery farms here. The owner assessed the stream's water temperature and flow, which are crucial for trout cultivation, and identified the site ideal for fish farming. Although construction of the farm began before the pandemic, operations could not commence until last year. The district administration and relevant agencies provided initial support. Later, the project secured over 6 million ngultrum in funding from the National Research Centre for Riverine and Lake Fisheries. For Kinley Dem in Chhukha, this is Sangay Chezom for BBS News. Ginger farmers in Samrup Jongkhar may finally see some relief as the Food Corporation Bhutan has started auctioning ginger in the district's auction yard for the first time. For years, growers relied on middlemen to sell their produce, often at a lower price. With farmers struggling to find buyers and prices dropping this season, the auction is expected to ease the challenges. The Food Corporation of Bhutan in Samdrup Jongkhar began auctioning ginger this week. Sonam Tenzin, a local trader who buys ginger from farmers and exports it to India, was the first one to sell his 500 kilograms of ginger. Sonam says in the past, without the auction, he could barely get 30 ngultrum per kilogram. But through auction, he was able to fetch 38 ngultrum per kilogram. Auctioning will benefit both the villagers and the government. Earlier, when we sold across the border directly, sometimes the Indian traders do not pay us on time. There have been many such cases. But now, with auction system, bidders from both India and Bhutan participate, so the price is likely to go up. The price of ginger this season has been low, but I felt that through auction, the price has gone up. During the auction, bidders keep increasing the price, and the highest bidders buy the produce. For us, getting even 1 ngultrum more per kilogram makes a big difference. The auction will be conducted three times a day, morning, afternoon, and in the evening, to ensure smooth flow and better participation from both sellers and buyers. We call the buyer to the auction, and naturally there will be space for their market for whatever produce they bring to the auction. Those who quote the highest rate will get the bidding, and directly the farmer are benefited as they get the competitive price during the auction. So far, more than 1,500 kilograms of ginger have been auctioned. Samdrup Jongkhar produces over 630 metric tons or 63 truckloads of ginger annually. For Kinley Wangchuk in Samdrup Jongkhar, this is Samten Dolkar, BBS News. And Bhutan's hope is still alive at the Asian Under-19 and Under-22 Boxing Championship in Bangkok. 19-year-old Dechen Dorji punches his way into the semi-finals today. Meanwhile, five other Bhutanese boxers have bowed out after giving their all in the ring. The championship features nearly 400 top young fighters and continues through next Monday. Representing Bhutan, Dechen Dorji. In a closely contested quarter-final bout this afternoon, Dechen Dorji secured a split decision victory over his opponent from Chinese Taipei. Dechen had received a bye in the opening round and made the most of his opportunity in the quarter-finals. ད་རེས་ཅའི་ནིས་ཏའི་པེ་ཅིག་ཁར་ལུ་མེཆ་རྩེ་སྦེ་རྒྱལ་ཟེར་ཞུ་ནི་སྦེ་ཨིན། ད་དང་པ་འཛོལཝ་ད་ལུ། I won against Chinese Taipei today, and I believe it is first and foremost due to the blessings of His Majesty and the protective deities of our country. Secondly, I am deeply grateful for the prayers and support of the Bhutanese people. I will continue to work hard and give my best in future tournaments. I sincerely thank the Bhutan Olympic Committee and the Royal Bhutan Army for giving me this opportunity. བཀའ་དྲིན་ཙམ་ཟེར་རུང་བི་ཨོ་སི་དང་བསྟན་སྲུང་དམག་སྡེ་ལུ་བཀའ་དྲིན་ཆེ་ཞུ་ནི། Dechen is now set to face a tough challenge in the semi-finals on Wednesday, where he will go up against a boxer from Kazakhstan. There are 14 contenders in the men's under-22 lightweight 60 kilogram category. Representing Bhutan, Dechen Dorji. Meanwhile, Bhutan's youngest competitor, 18-year-old Jampel Choedup, was eliminated yesterday following a narrow split decision loss to his Mongolian opponent. He competed in the under-19 bantamweight 55 kilogram division, which featured 17 boxers. The boxer in the red corner, representing Bhutan, Kinley Phuntsho. In the under-22 flyweight 50 kilogram category, 20-year-old Kinley Phuntsho exited the competition this morning after a tightly contested quarterfinal against a boxer from Nepal. A total of 13 athletes are contesting in the 65 kilogram division. Later in the evening, 21-year-old Kinley was eliminated from the competition in the quarterfinals of the men's under-22 welterweight 65 kilogram category. The referee disqualified Kinley in the third round, awarding the win to his opponent from the Philippines. 13 boxers are competing in this weight division. With this, five of Bhutan's six boxers have now exited the championship. Although their journeys were cut short, all fighters showed grit and determination, going toe-to-toe with some of the best emerging talents from across Asia. The 11-day championship, which began last Friday, features close to 400 boxers from over 25 countries competing across 48 to 55 kilogram weight categories. The event is being held at the indoor stadium Huamark and will conclude next week. For Bhutan, the spotlight now shifts to Dechen Dorji, whose semi-final bout presents an opportunity to bring home a historic medal, an achievement that would mark a major milestone for Bhutanese boxing on the continental stage. For Karma Wangdi, Sonam Pem for BBS News. A recap of our main stories. Bhutan partners with the Massachusetts Institute of Technology to launch a robotic construction program. Voluntary National Review lauds progress in poverty and climate, but flags challenges in jobs, gender, and finance. And Dechen Dorji advances to semi-finals at Asian Under-22 Boxing Championship. And the weather forecast: mostly cloudy to cloudy weather with light to moderate rainfall is expected across the country during the next 3 days. A few places in the country are likely to experience thunderstorms during the same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. Your Highnesses, Excellencies, Honorable Chief Justice, Your Eminence Kalu Rinpoche, Dashams, Ambassadors, Ons, distinguished guests, and friends of Drukyul's Literature and Arts Festival. On behalf of the festival, I extend a warm Druk Zangkhola. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors, and culture. Craving spice, savor authentic Indian food. Love shopping? Find unique lifestyle goods, fashion, and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02 321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Thus, Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead as such is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child in gist. Yes. Yes, can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So, by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Yes. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So, when the child crawls around in the room and if the floor has particles containing lead, then by virtue, like many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? Kuzu Zangpo, and thank you, PBS, for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's National Blood Lead Survey, I think we had traced different, found different types of sources of lead exposure in the communities. So based on that, then we now, the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So far we have went to nine towns la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like, mostly the spices, then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the national blood lead survey also. So we are using that XRF machine and we went to districts to do the lead source tracing la. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, doctor, looking at these numbers, what do they mean for children's health and development in the country la, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Last, doctor, now I want to ask you la, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral like attention deficit hyperactivity disorders. We do have children with sign and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it, but lead can lead to that one, all these causes. So, it can cause all this problem in the child, and for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, you know. He is not able to do well in school. He is not going to achieve his potential. So there is academic loss, and he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become an intellectual society where it can have a lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No? The symptoms may be, like, quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can move the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like, when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now I think at the community level, I think most of the communities are not much aware on this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, la, you are telling us about the trace testings that are also being done besides, along with the awareness activities, la. So if or when you detect lead, do you also offer advices or guidance to the parents, to the families, la? While conducting the lead source tracing and based on our finding, actually we keep the confidentiality, la. We maintain the confidentialities, and I think to the shopkeepers and everything, but we just say that if this, some items have the lead content in your exposure, in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contain lead items, so I think, you know, at the one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasize on bringing the lead-free items to in the market, la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals, la? I mean, in terms of medical treatment or even testing equipment, what do we have, la, right now? Like I was telling just in my previous thing, lead is a new thing to us, though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants, who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And other, the most important thing is whatever impact the lead has had already during the development phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think, to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent the lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And other thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, I think even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the global, international global days, where we wanted to advocate in terms of lead poisonings and preventions and ལགས་ལགས། Thank you ལགས། Mister Karma. Now one last opportunity for both the guests ལགས. Maybe any advice that you'd like to give to the parents who are watching, anyone ལགས? Doctor. Thank you once again. So what we should know as parents, there is environment intoxicants like, toxicants like lead. It's prevalent, it's indirectly shown by the blood lead level. So what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure And if you have any children having signs and symptoms that we discussed earlier, you can approach our outpatient department or the hospital so that we'll be of some help. Thank you. Yes, thank you, Doctor. Mister Karma la. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. Yes, yes, thank you la. And with that, we come to the end of today's program. I would like to thank both our guests for your valuable time and your valuable insights la. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. Serene Highnesses, Excellencies, Honorable Chief Justice, Your Eminence Kalu Rinpoche, Dashens, Ambassadors, Ams, distinguished guests, and friends of Druk Yul's Literature and Arts Festival. On behalf of the festival, I extend a warm Druk Zangpo la. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors, and culture. Craving spice, savor authentic Indian food. Love shopping? Find unique lifestyle goods, fashion, and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02 321161 or 323487 or extension number 363. For our little ones, the world is full of discovery and wonder. but hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo and a very warm welcome to BBS News with me, Tanden Phuntsho. In the headlines, Bhutan partners with the Massachusetts Institute of Technology to launch a robotic construction program. Voluntary National Review lauds progress in poverty and climate, but flags challenges in jobs, gender, and finance. And Dechen Dorji advances to semi-finals at Asian Under-22 Boxing Championship. The Druk Holding and Investments has signed an agreement with the Massachusetts Institute of Technology to start a robotic construction program. It will explore advanced robotics and construction technology, supporting the country's economic development through science and technology and the development of Gelephu Mindfulness City. Under the project, mobile robots will autonomously assemble building elements from walls to entire buildings using locally sourced and recyclable materials. In the first year, research will take place at the institute, with the second year focused on on-site testing and development in Bhutan. A new national social protection strategy is set to roll out as part of the 13th Five-Year Plan. Once approved, the initiative, with a budget of 2 billion ngultrum, aims to provide support to all citizens, starting from early childhood and working years to old age and even end-of-life care. The main goal is to support everyone, particularly the most vulnerable. The Prime Minister at the Meet the Press session on Friday said Bhutan already has a social protection system in place. He said that people have access to various support services ranging from free healthcare and education to community-based support. These services, along with strong traditional community and family values, show that social protection is embedded in Bhutanese society. དབུལ་ཕོངས་ཀྱི་དཀའ་ངལ་ཕོག་མི་ཆ་ཁྱབ་ཏེ་གང་གི When individuals face poverty or challenges in old age, His Majesty the King continues to provide kidu on a daily basis, which is a fundamental pillar of Bhutan's social protection system. Additionally, Her Majesty the Gyaltsuen offers continued kidu support to persons living with disabilities and those facing mental health issues. If I were to list all the forms of support, I would not be able to finish. ག་ར་ཞུ་དགོ་པ་ཅིན་ཞུ་ཡང་མི་ཚར། The newly drafted National Social Protection System Strategy aims to build on the existing Kidu system by introducing targeted interventions across three key areas: social insurance, social assistance, and active labour market interventions. Under social insurance, the strategy proposes changes to improve the pension system, expand rural life insurance, and introduce maternity and paternity benefits. Under social assistance, the government plans to provide three meals a day to students from low-income families, enhance care for the elderly, and extend support for persons with disabilities. ལ་ལུ་ཅིག་ཏེ་ལཱ་གཡོག་ནང་ལུ་འཛུལ་ཚུགས་མ་ཚུགས་ཀྱི་བར་ན་ཨ་ཙི་ཙི་ཏེ་འཚོ་སྐྱོང་གི་དཀའ་ངལ་ལས་ཐོན་པ་ཅིན་ཨིན་ཊརན་ཤིབ་ཟེར། If individuals require training to secure employment, it will be provided. For those facing financial challenges while unemployed, paid internships will be offered to help guide them toward employment. Additionally, Recognizing the difficulties faced by persons with disabilities, dedicated job opportunities will be created to support them. ཏེ་འདི་ཏེ་དབང་པོ་སྐྱོན་ཅན་འདི་ཚུ་ལུ་ཡང་ཏེ་ལཱ་གཡོག་གི་གོ་སྐབས་སོ་སོ་སྦེ་ར་བཟོ་སྟེ་ལས་འགུལ་འདི་ཚུ་བརྩམས་ཏེ་གི་སྦེ། The National Social Protection System Strategy Framework is expected to be submitted to the cabinet within the next 2 months. Once implemented, it will strengthen Bhutan's existing social support systems, ensuring more inclusive, targeted, and sustainable protection for all citizens. Kinzang Lhaden, BBS News. Emerging disease outbreaks often expose the vulnerabilities in health system, particularly the lack of research to guide swift and effective responses. The newly established Health Research Centre in Mongar aims to address this gap by using data to improve healthcare and tackle health challenges. The Mongar Regional Referral Hospital treats hundreds of patients every day from over seven districts. The health workers see a range of diseases, some recurring, other unfamiliar. Due to lack of research infrastructure, inadequate financial supports, and a lack of incentives, many who are willing to carry out research are unable to do so. The Mongar Hospital, in the last 5 years, published only 15 research papers. Khesar Gyalpo University of Medical Sciences of Bhutan, KGUMS, inaugurated a research center at the hospital on Saturday. The center will help health workers carry out research in local communities to improve healthcare, solve local health problems, and strengthen public health in rural areas. So actually, initially, we had a very small research room manned by only one person with just basic IT facilities and all. But we had done so far around 15 papers published in last 5 years la. And some of the few papers are published at renowned international journals. And we also had an opportunity to present our papers at the national level at national symposium at Thimphu. We want to make the medicine evidence-based la. Secondly, I think the research has been thus far neglected. I think in order to improve on that, I think this research center has been set up. Thirdly, in order to progress in career, I think research papers are very, very important. The center is also expected to enhance academic learning and clinical practice. It is established through a collaborative effort between Khesar Gyalpo University of Medical Sciences and the University of Colombo in Sri Lanka. For Namgay Wangchuk in Mongar, this is Singye Dema for BBS News. The third Voluntary National Review 2025 paints a mixed picture of the country's development journey. There's a significant gains in poverty reduction, health and climate action, but persistent challenges in employment, gender equality and financing. The report, prepared ahead of the UN High-Level Political Forum, comes as Bhutan navigates its post-LDC status with the ambitious goal of achieving the 2030 Sustainable Development Goals. The report, which reviews Bhutan's progress on all 17 Sustainable Development Goals, highlights remarkable achievements since 2015. According to the review, Bhutan's poverty rate has fallen from 28% in 2017 to about 12% in 2022, with extreme poverty nearly eradicated. Further, deaths among mothers and young children have dropped, access to safe drinking water is almost universal, and forest cover remains above 69%, reaffirming Bhutan's status as the world's only carbon-negative country. The report also commended Bhutan's progress in digital transformation, including the introduction of the National Digital Identity and online government services. Small business owners in the capital acknowledged that Bhutan's digital landscape is indeed progressing, benefiting the citizens. Every apps that's been developed by the concerned agencies are helping us a lot. For example, if you do a renewal of a driving license, also we can do it from our smartphone. To reservation of air tickets. Despite these achievements, the report warns of slow progress in Decent Work and Economic Growth SDG 8 because of rising youth unemployment and migration. As of December 2024, an estimated 64,000 Bhutanese were reported to be residing in 111 countries, excluding the unregistered Bhutanese living abroad. It's good to see Bhutan recognized for its environment and happiness. But for youth like us, unemployment is still a big issue. Many of my friends are going to Australia just because job opportunity here is limited. རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་ཨ་ནི་ཡང་འཚོ་བའི་གནས་གོང་ཡང་ཡར། Our country is developing, but at the same time, the cost of living has gone up compared to before. For example, earlier we could buy 10 pieces of doma for 20 ngultrum, but now even 50 ngultrum can't buy six pieces of doma. ཡར་སོང་སྟེ་གནམ་མེད་ས་མེད་ལོག་ཐབས་ལས་ཡར་ལྷག་སྟེ་ཡར་སོང་ཟེར། Additionally, gender disparities in the employment and STEM education remain significant. In 2024, women constituted only 4% of the total members of parliament. According to the report, Bhutan's graduation from the least developed country category in 2023 has also reduced foreign grants by approximately 26%, affecting developmental activities. To address these gaps, the report calls for urgent action to accelerate the 13th Five-Year Plan and the 21st Century Economic Roadmap and scale up innovative financing such as green bond, whereby public and private institutions issue security debt to finance projects that contribute positively to the environment and climate. The report also recommends fostering inclusive partnerships with civil society and the private sector. This is Kinley Bidha for BBS News. In Chhukha's Bongo Gewog, a quiet revolution is unfolding beneath the surface of the mountain waters. Geduchu trout farming, founded by a young entrepreneur, is not only boosting domestic fish production but also helping meet the nation's rising demand for high-value fish. Geduchu Trout Farm, also known as Yunya Trout Farm, specializes in cultivating rainbow trout. Nestled within the forest, it spans over 3.5 acres, roughly the size of two football fields. With a production capacity of up to 8 metric tons annually, the farm currently supplies trout to local residents and hotels in Paro and Thimphu. However, the farm continues to face challenges, including limited equipment and the absence of post-harvest processing facilities. यतिसम्म त राम्रै भइदिएको छ। Everything went well until now, and we hope it will fare even better. We have rainbow trout here, and currently there are over 6,000 fingerlings. We feed them and raise them well. There are also over 1,000 that are ready for harvest. माछाहरू 6,000 plus छ। The farm plans to introduce flavored smoked trout for export and eventually convert the site into an ecotourism destination. I think they're facing the issue of farm threats from wild animals as the fishery is located away from settlements. Therefore, we are planning to help them with fencing on a cost-sharing basis. Also, trout farming in the south is rare, so we'll later expand and use this as a source to distribute and establish other fishery farms here. The owner assessed the stream's water temperature and flow, which are crucial for trout cultivation, and identified the site ideal for fish farming. Although construction of the farm began before the pandemic, operations could not commence until last year. The district administration and relevant agencies provided initial support. Later, the project secured over 6 million ngultrum in funding from the National Research Centre for Riverine and Lake Fisheries. For Kinley Bidha in Chhukha, this is Sangay Chezom for BBS News. Ginger farmers in Samdrupjongkhar may finally see some relief as the Food Corporation Bhutan has started auctioning ginger in the district's auction yard for the first time. For years, growers relied on middlemen to sell their produce, often at a lower price. With farmers struggling to find buyers and prices dropping this season, the auction is expected to ease the challenges. The Food Corporation of Bhutan in Samdrupjongkhar began auctioning ginger this week. Sonam Tenzin, a local trader who buys ginger from farmers and exports it to India, was the first one to sell his 500 kilograms of ginger. Sonam says in the past, without the auction, he could barely get 30 ngultrum per kilogram. But through auction, he was able to fetch 38 ngultrum per kilogram. Auctioning will benefit both the villagers and the government. Earlier, when we sold across the border directly, sometimes the Indian traders do not pay us on time. There have been many such cases. But now with auction system, bidders from both India and Bhutan participate, so the price is likely to go up. The price of ginger this season has been low, but I felt that through auction, the price has gone up. During the auction, bidders keep increasing the price, and the highest bidders buy the produce. For us, getting even 1 ngultrum more per kilogram makes a big difference. The auction will be conducted three times a day, morning, afternoon, and in the evening, to ensure smooth flow and better participation from both sellers and buyers. We call the buyer to the auction, and naturally there will be space for their market for whatever produce they bring to the auction. Those who quote the highest rate will get the bidding, and directly the farmer are benefited as they get the competitive price during the auction. So far, more than 1,500 kilograms of ginger have been auctioned. Samdrup Jongkhar produces over 630 metric tons or 63 truckloads of ginger annually. For Kiloncho in Samdrup Jongkhar, this is Samten Dolkar, BBS News. And Bhutan's hope is still alive at the Asian Under-19 and Under-22 Boxing Championship in Bangkok. 19-year-old Dechen Dorji punches his way into the semi-finals today. Meanwhile, five other Bhutanese boxers have bowed out after giving their all in the ring. The championship features nearly 400 top young fighters and continues through next Monday. Representing Bhutan, Dechen Dorji. In a closely contested quarter-final bout this afternoon, Dechen Dorji secured a split decision victory over his opponent from Chinese Taipei. Dechen had received a bye in the opening round and made the most of his opportunity in the quarter-finals. ད་རེས་ཅའི་ནིས་ཏའི་པེ་ཅིག་ཁར་ལུ་མེཆ་རྩེ་སྦེ་རྒྱལ་སྲིད་ཞུ་ནི་སྦེ་ཨིན། དང་པ་འཛོལ་ད་ལུ། I won against Chinese Taipei today, and I believe it is first and foremost due to the blessings of His Majesty and the protective deities of our country. Secondly, I am deeply grateful for the prayers and support of the Bhutanese people. I will continue to work hard and give my best in future tournaments. I sincerely thank the Bhutan Olympic Committee and the Royal Bhutan Army for giving me this opportunity. བཀའ་དྲིན་ཙམ་ཟེར་རུང་བི་ཨོ་སི་དང་བསྟན་སྲུང་དམག་སྡེ་ལུ་བཀའ་དྲིན་ཆེ་ཞུ་ནི། Dechen is now set to face a tough challenge in the semi-finals on Wednesday, where he will go up against a boxer from Kazakhstan. There are 14 contenders in the men's under-22 lightweight 60 kilogram category. Representing Bhutan, Dechen Dorji. Meanwhile, Bhutan's youngest competitor, 18-year-old Jampel Choedup, was eliminated yesterday following a narrow split decision loss to his Mongolian opponent. He competed in the under-19 bantamweight 55 kilogram division, which featured 17 boxers. The boxer in the red corner, representing Bhutan, Kinley Phuntsho. In the under 22 flyweight 50 kilogram category, 20-year-old Kinley Phuntsho exited the competition this morning after a tightly contested quarterfinal against a boxer from Nepal. A total of 13 athletes are contesting in the 65 kilogram division. Later in the evening, 21-year-old Kinley was eliminated from the competition in the quarterfinals of the men's under 22 welterweight 65 kilogram category. The referee disqualified Kinley in the third round, awarding the win to his opponent from the Philippines. 13 boxers are competing in this weight division. With this, five of Bhutan's six boxers have now exited the championship. Although their journeys were cut short, all fighters showed grit and determination, going toe-to-toe with some of the best emerging talents from across Asia. The 11-day championship, which began last Friday, features close to 400 boxers from over 25 countries competing across 48 to 55 kilogram weight categories. The event is being held at the indoor stadium Huamark and will conclude next week. For Bhutan, the spotlight now shifts to Dechen Dorji, whose semi-final bout presents an opportunity to bring home a historic medal, an achievement that would mark a major milestone for Bhutanese boxing on the continental stage. For Karma Wangdi, Sonam Pem for BBS News. A recap of our main stories. Bhutan partners with the Massachusetts Institute of Technology to launch a robotic construction program. Voluntary National Review lauds progress in poverty and climate, but flags challenges in jobs, gender, and finance. And Dechen Dorji advances to semi-finals at Asian Under-22 Boxing Championship. And the weather forecast: mostly cloudy to cloudy weather with light to moderate rainfall is expected across the country during the next 3 days. A few places in the country are likely to experience thunderstorms during the same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. Serene Highnesses, Excellencies, Honorable Chief Justice, Your Eminence Kalu Rinpoche, Dashens, Ambassadors, Ams, distinguished guests, and friends of Drukyul's Literature and Arts Festival. On behalf of the festival, I extend a warm Kusi Kongpala. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors and culture. Craving spice, savor authentic Indian food. Love shopping, find unique lifestyle goods, fashion and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child in gist. Yes. Can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So, by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Okay. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So, when the child crawls around in the room and if the floor has particles containing lead, then by virtue, like many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ and thank you PBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's national blood lead survey, I think we had found different types of sources of lead exposure in the communities. So based on that, then we know the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So far we have went to nine town la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like, mostly the spices, then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the national blood lead survey also. So we are using that XRF machine and we went to districts to do the lead source tracing la. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, doctor, looking at these numbers, what do they mean for children's health and development in the country la, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Thus, doctor, now I want to ask you, like, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with sign and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it. But lead can lead to that one, all these causes. So it can cause all this problem in the child. And for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society, where it can have lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No, the symptoms may be like quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can mop the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might now suspect, and then they have to bring. So these are the things that parents should know actually. And then even in the hospital, like when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, Doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, like, you are telling us about the trace testings that are also being done besides, along with the awareness activities la. So if or when you detect lead, do you also offer advices or guidance to the parents, to the families la? While conducting the lead source tracing and based on our finding, actually we keep the confidentiality la. We maintain the confidentialities, and I think to the shopkeepers and everything, but we just say that if this some items have the lead content in your exposure in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contain lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasis on bringing the lead-free items to in the market la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals la? I mean, in terms of medical treatment or even testing equipment, what do we have la right now? Like I was telling just in my previous thing, lead is a new thing to us, though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants, who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And other, the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, we will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Thank you, Doctor. Mr. Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think, to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent the lead exposure. That was one. And other thing was that we have initiated, since they are the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And another thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, I think even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the global, international global days, where we wanted to advocate in terms of lead poisonings and preventions and Last, last. Thank you la, Mister Karma. Now, one last opportunity for both the guests la. Maybe any advice that you'd like to give to the parents who are watching, anyone la? Doctor. Thank you once again. So, what we should know as parents, there is environment intoxicants like toxicants like lead. It's prevalent. It's indirectly shown by the blood lead level. So what we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure. And if you have any children having signs and symptoms that we discussed earlier, you can approach our outpatient department or the hospital so that we will be of some help. Thank you. Yes, thank you, Doctor. Mister Karma la. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. Yes, yes, thank you la. And with that, we come to the end of today's program. I would like to thank both our guests for your valuable time and your valuable insights la. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. Serene Highnesses, Excellencies, Honorable Chief Justice, Your Eminence Kalu Rinpoche, Marshals, Ambassadors, Ons, distinguished guests, and friends of Druk Youth Literature and Arts Festival. On behalf of the festival, I extend a warm Tutu Zangpo la. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors, and culture. Craving spice? Savor authentic Indian food. Love shopping? Find unique lifestyle goods, fashion, and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit and corporate office at 02321161 or 323487 or extension number 363.